པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་འདི་ཁ་ཙ་ཆུ་ཚོད་6་ལུ་ཐིམ་ཕུག་དབྱངས་ཅན་ཕུག་གི་སྒྲུབ་ཁང་ནང་སྦེ་དགོངས་པ་རྫོགས་སོཔ་ཨིན་མས། དགུང་ལོ་86་བཞེས་མི་ཞིང་གཤེགས་མཚན་ཉིད་སློབ་དཔོན་སྐུ་བགྲེས་འདི་དགུང་ལོ་4་ལས་དགེ་སློང་དང་རྩོད་ཞིང་ནང་པའི་ཤེས་ཡོན་དང་སྒོམ་ཉམས་ལེན་ཚུ་གནང་སྟེ་སྦེ་མཆོད་དཔོན་དང་དབུ་འཛིན་དེ་ལས་བླམ་གཉེར་གཏད་ཀྱི་གོ་གནས་ཚུ་ཡང་བཞེས་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་1991་ལས་གཞུང་གྲྭ་ཚང་གི་མཚན་ཉིད་སློབ་དཔོན་དང་སྤྱི་ལོ་1999་ལས་ལོ་7་གྱི་རིང་དབྱངས་པའི་སློབ་དཔོན་སྦེ་ཕྱག་ཞུ་སྟེ་ད་རེས་དགོངསམ་མ་རྫོགས་ཚུན་ཚོད་ཁ་འདོན་གནང་སྟེ་སྦེ་བཞུགས་ནུག། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་གི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་འདི་ནང་ས་མཚམས་བརྒྱུད་དེ་སྦེ་ལྟ་རྟོག་དང་མཉམ་འབྲེལ་ཚུ་ཡར་དྲག་གཏང་ནི་དང་གོ་བརྡ་སྤེལ་ནི་དེ་ལས་གཞན་མི་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་920་ཐོ་བཀོད་འབད་ཡོད་ས་ལས་བརྒྱ་ཆ་65་འདི་འབུ་ངན་ཡོད་པའི་བད་ཀན་གྱི་ནད་གཞི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་བད་ཀན་གྱི་ནད་གཞི་ཐོབ་མི་མང་ཤོས་ཅིག་ར་ལཱ་འབད་དེ་འོང་འབབ་བཟོ་མི་ལོ་གྲངས་ནང་ཚུད་མི་ཚུ་ཨིནམ་སྦེ་བཀོད་དེ་འདུག། གསོ་བའི་ལྷན་ཁག་གིས་འགོ་འདྲེན་འཐབ་དོ་ཡོད་མི་རྒྱལ་ཡོངས་བད་ཀན་ཚད་འཛིན་ལས་རིམ་འདི་གིས་རྒྱལ་ཁབ་ནང་བད་ཀན་གྱི་ནད་གཞི་མར་ཕབ་འབད་ནིའི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལས་རིམ་དེ་གིས་བད་ཀན་བཀག་ཐབས་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ལས་རིམ་ཚུ་ཚད་གཞི་གཅིག་སྦེ་བཟོ་ནི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྤྱི་ལོ་2030་ལས་བད་ཀན་གྱི་ནད་གཞི་རྩ་མེད་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དེ་བཟུམ་སྦེ་ན་ཧིང་རྐྱངམ་ཅིག་ར་རྒྱལ་ཁབ་ནང་HIV་ཨེཌསི་ཐོབ་མི་85་ཐོ་བཀོད་འབད་ཡོདཔ་ད་མི་ངོམ་21་ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་1993་ལས་ད་ལྟོ་ཚུན་རྒྱལ་ཁབ་ནང་HIV་ཨེཌསི་ཐོབ་མི་1000་ལྷགཔ་ཅིག་ཐོ་བཀོད་འབད་ཡོདཔ་ད་ད་རེས་ནད་གཞི་དེ་ཡོད་མི་800་མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱིས་ཤུལ་མའི་ལོ་5་གི་ནང་འཁོད་HIV་ཨེཌསི་རྩ་མེད་བཏང་ནིའི་དམིགས་ཡུལ་བསྐྱེད་མི་དང་བསྟུན་གསོ་བའི་ལྷན་ཁག་གིས་HIV་མེད་མི་ཚུ་ལུ་ནད་གཞི་དེ་མ་ཐོབ་ནིའི་དོན་ལས་སྨན་ཅིག་ཡོད་མི་དེ་བགོ་བཀྲམ་འབད་དོ་ཡོདཔ་ཨིན་མས། དེ་ལས་ཚད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་གནད་དོན་114་ཐོ་བཀོད་འབད་ཡོད་མི་དེ་གཞེས་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་ཨིནམ་སྦེ་བཀོད་ནུག། དེ་ཡང་ནད་གཞི་ཐོབ་མི་ཚུ་ཐོ་བཀོད་འབད་ཡོད་མི་གི་གྲས་ལས་གནད་དོན་70་ལྷགཔ་ཅིག་རྒྱ་གར་གྱི་མི་ངོམ་ཚུ་འབྲུག་ལུ་སྨན་བཅོས་འབད་བར་འོང་མི་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་དེ་ཡང་ནད་གཞི་དེ་རྒྱ་གར་གྱི་ས་མཚམས་ནང་ལས་ཕར་ཐོན་དོ་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་ལྟ་རྟོག་དང་གདོང་ལེན་ཚུ་འབད་མི་ལུ་བརྟེན་ནད་གཞི་དེ་བཀག་ཚུགས་ཏེ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་ཚད་པའི་ནད་གཞི་དེ་རྩ་མེད་བཏང་ནིའི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་ཞིང་ཆུ་བཏོན་མི་དེ་ལེགས་ཤོམ་སོང་སྟེ་ཡོདཔ་ལས་ཧུང་རལ་རྒེད་འོག་གི་ལྕང་སྲིབ་མ་གཡུས་ཚན་ནང་ལུ་ཡང་ཐབས་ལམ་འདི་བཏོན་ཏེ་སྦེ་ཞིང་ཆུ་གསརཔ་ཅིག་བཏོན་དོ་ཡོདཔ་ཨིན་མས། དེ་ཡང་ད་ལྟོ་ཚུན་ཚོད་གཡུས་ཚན་འདི་ནང་ཞིང་ཆུ་བརྟན་ཏོག་ཏོ་ཅིག་མེད་པར་ལྕང་ལཱ་རྐྱབ་ནི་ལུ་དཀའ་ངལ་བྱུང་སྟེ་ཡོད་རུང་སང་ཕོད་ལས་ལྕང་ལཱ་ཚུ་དཀའ་ངལ་མེད་པར་རྐྱབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ལྕང་སྲིབ་མ་གཡུས་ཁའི་བྱ་ཚུ་ཧོ་རུ་རུ་མཐོང་དོ་ཡོད་རུང་མི་ཚུ་ཞིང་ཆུ་ལངམ་སྦེ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གཡུས་ཚན་དེ་གི་མི་སེར་ཚུ་ད་ལྟོ་ཚུན་ཚོད་ཞིང་ཆུ་འདི་རྡོབ་ཤ་རི་རྒེད་འོག་ནང་ལས་བཏོན་ཡོད་མི་ལག་ལེན་འཐབ་སྟེ་ལོ་ལས་བཅད་དེ་སོང་ནུག། ཨིན་རུང་ལམ་ཐག་རིང་མི་ལུ་བརྟེན་དམིགས་བསལ་གྱིས་ས་དམའ་ས་ལས་མར་སྡོད་མི་ཚུ་གིས་བྱ་ཞིང་ཚུ་ནང་ཞིང་ཆུ་འདི་ཆུང་ཀུ་ཅིག་ལས་བརྒལ་ལྷོད་མི་ཚུགས་པས་ཟེར་ཨིན་མས། ད་རུང་མི་ཚུ་གིས་ཞིང་ཆུ་གི་དོན་ལས་པམ་ཚུ་བཙུགས་ནི་གི་དཔའ་བཅམ་ཡོད་རུང་ཟད་འགྲོ་ལྕི་བས་ཟེར་བཤད་ཅི། ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ལགས། ཏེ་འདི་ནང་ལུ་ཆུ་གི་རྐ་འདི་ཏེ་ད་ཐག་རིང་ས་ཅིག་ཁ་ལས་སྦེ་ཀི་ལོ་མི་ཊར་7་དེ་ཅིག་གི་ས་ཁ་ལས་ལྷོདཔ་ག་ལགས། ཨ་ནི་སྦེ་འབདཝ་ད་ལུ་ཏེ་ཆུ་གི་རྒྱུག་འདི་ནཱ་ང་བཅས་ཧུན་རེ་རྒེད་འོག་གི་ས་གོ་ནང་ཚུད་འབདཝ་ད་འདི་ནང་ལུ་ཡང་ཏེ་ད་ཆུ་མ་ལྷོད་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཏེ་ད་ཡུདཔ་ཅིག་ནཱ་ལས་ཕར་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ལགས། ནཱ་གི་ཆུ་འདི་ད་གནམ་མེད་ས་མེད་དཀའ་ངལ་འདུག་པ་ལགས། ཆུ་གི་གཡུར་བ་འདི་ཐག་རིངམ་ཡར་ཡར་རྒེད་འོག་གཉིས་ང་བཅས་རྒེད་འོག་ཅིག་དང་ནཱ་ཤོང་ར་རྒེད་འོག་ཅིག་རྒེད་འོག་གསུམ་གྱི་ཧང་ཏུ་ལས་འགྱོ་འོང་གོ་ལགས། ཡུདཔ་ཅིག་ཀི་ལོ་མི་ཊར་10་དེ་ཅིག་ས་ཁར་ཡར་ལས་མར་འགོ་བཙུགས་དགོ་པ་བཀག་དགོ་ཟེར། ཏེ་ཨ་ནི་འབདཝ་ད་ནཱ་ཏེ་ཨ་ནི་ལྕང་ལཱ་གི་དུས་ཚོད་ནང་ལུ་ཆུ་མང་པོ་ལས་ཐོབ་མ་ཚུགས་པས་ལགས། ཆུ་ནཱ་ལྷོདཔ་ད་ཏེ་ཆུ་འདི་ཆུང་ཀུ་ཆུང་ཀུ་འགྱོ་བའི་ཆུ་དག་ནི་ཟེར་མས། ཏེ་ཞིང་ཆུའི་དཀའ་ངལ་འདི་སེལ་ནི་གི་དོན་ལུ་ཧུན་རེ་རྒེད་འོག་གིས་ཉིན་རེ་ལས་བཏོན་པའི་ཞིང་ཆུ་བཏོན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། དེ་དང་གཅིག་ཁར་དངུལ་ཀྲམ་ས་ཡ་8་ལྷགཔ་ཅིག་གནས་པའི་ལས་འགུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་གྱི་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག། ཏེ་ཁོང་ར་ལུ་ཐེམ་ཤུལ་ལས་འབད་རུང་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་ཐོན་ཏེ་གིས་སྦེ་ཏེ་སོ་ནམ་གྱི་ལཱ་འབད་ནི་འདི་ལུ་ཏེ་ཤུགས་ཐེབས་སྦེ་ར་གེ་སོ་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་གྱི་ཞིང་ཆུ་འདི་འགོ་དང་པ་ཤར་པ་རྒེད་འོག་གི་གངས་རི་གཡུས་ཚན་ནང་ལུ་བཏོན་ནུག། དེ་ཡང་གཡུས་ཚན་འདི་ནང་ཞིང་ཆུའི་དཀའ་ངལ་སྦོམ་སྦེ་ར་ཡོདཔ་ལས་སྤྱི་ལོ་2022་ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མ་དངུལ་རྒྱབ་སྐྱོར་འབད་དེ་ཉིན་རེ་ལས་བཏོན་པའི་ཞིང་ཆུ་འདི་བཏོན་ཡོདཔ་ཨིན་མས། དེ་གིས་སྦེ་ད་རེས་གཡུས་ཚན་འདི་ནང་གི་ཁྱིམ་གུང་པ་35་གིས་ལྕང་ལཱ་ཚུ་མ་ཆད་པར་རྐྱབ་དོ་ཡོདཔ་ཨིན་མས། ད་རུང་ཉིན་རེ་གློག་མེ་ནང་ལས་གློག་ཤུགས་ཐེབས་འཐེན་དོ་ཡོདཔ་ལས་མི་ཚུ་གིས་གློག་ཤུགས་ཐེབས་འཐེན་མི་ཚུ་འབྲུག་གློག་མེ་ལས་འཛིན་ལུ་བཙོང་ནི་གི་འཆར་གཞི་ཡོད་ཟེར་བཤད་ཅི། དགུན་གྱི་རིང་ཅིག་འདི་ཨ་ཙི་ཙི་སྐམ་པོ་སྦེ་ཏེ་ལྟ་བུ་ན་བུ་འབག་སྡོད་མ་དགོ་པར་འབད་ནི་འདི་གིས་ཏེ་ལྷག་ཐོནམ་མས་ལགས། ཏེ་སོ་ལར་ལྕགས་ཤེལ་ལྷག་ཐོནམ་མས། ལྕགས་ཤེལ་ལྷག་ཐོན་མི་འདི་ད་ལྟོ་རོགས་པ་བི་པི་སི་ནང་འགྱོ་དོ་ལགས། ཏེ་བྱཱར་གྱི་རིང་ཅིག་འདི་ལྷག་ཐོནམ་མས་ཟེར་བས་ལགས། པུ་ར་ཆུ་ཞིང་གི་ལཱ་འབད་དགོ་མི་འབད་དགོ་ལས་ཏེ་ཆུ་ལྷག་སྟེ་མི་ཐོན། ཏེ་མ་ཐོན་རུང་ང་བཅས་ར་གིས་སྒྲིག་གཞི་བཟོ་སྟེ་བཀོད་ཁྱབ་བཟོ་སྟེ་ཉིནམ་རེ་ཉིནམ་རེ་ས་མང་ཉུང་དང་འཁྲིལ་ཏེ་ཉིནམ་རེ་ཉིནམ་རེ་ཉིནམ་རེ་སྦེ་བཙུགས་ཞིནམ་ད་ཏེ་ཨ་ནི་སྦེ་ཉིནམ་གདོང་ཁ་གདོང་ཁ་གདོང་ཁ་སྦེ་ར་སྤར་དོ་ལགས། ཏེ་གཞུང་གི་ལས་འགུལ་འདི་རྫོང་ཁག་གཞན་ཁ་ལས་ཕར་ཡང་བཙུགས་ནི་གི་འཆར་གཞི་བརྩམ་དོ་ཡོདཔ་ད་དེ་ཡང་མཐའ་འཁོར་ལུ་གནོད་པ་མེད་པའི་ཁར་ས་སྣུམ་དང་གློག་མེ་དང་ཕྱདཔ་ད་ཟད་འགྲོ་དེ་ཅིག་ར་མི་གནས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་གནམ་གཤིས་འགྱུར་བ་དང་བསྟུན་ཉིན་རེ་གི་གློག་མེ་འདི་ཁག་ཆེ་ཤོས་ཅིག་ཨིན་པའི་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བི་མ་ག་སེལ་ནང་ལུང་གཞི་རྟེན་གསོ་བའི་སྨན་ཁང་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ཐོན་ཏེ་ཡོད་པའི་ཁར་འཕྲལ་ཁམས་ཅིག་ཁར་ཡང་གསོ་བའི་ལཱ་འབད་མི་ཅིག་དགོངསམ་ཞུ་འགྱོ་བའི་ཤུལ་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཁོང་གི་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཟེར་བཤད་ཅི། ནང་ལུང་གཞི་རྟེན་གསོ་བའི་སྨན་ཁང་འདི་ཟླཝ་རེ་ནང་ཉིནམ་དག་པ་ཅིག་སྒོ་བསྡམ་བཞག་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་སྨན་ཁང་འདི་ནང་གསོ་བའི་ལཱ་འབད་མི་གཅིག་ལས་བརྒལ་མེད་མི་འདི་ས་གནས་ཁག་གི་གྲོང་ཡུལ་སྨན་ཁང་ཚུ་ནང་གསོ་བའི་བརྟག་དཔྱད་འབད་བར་འགྱོ་དགོཔ་ཐོན་ནི་འདི་གིས་ཨིན་མས། དེ་གིས་སྦེ་དམིགས་བསལ་གྱི་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ས་གནས་ཀྱི་མི་ཚུ་དུས་ཡུན་ཆུ་ཚོད་ལས་བཅད་དེ་ཉེ་འདབས་ཀྱི་གསོ་བའི་སྨན་ཁང་དང་རྫོང་ཁག་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་སྨན་པ་འདི་འོང་ཅི་ལུ་གྲོང་ཡུལ་སྨན་ཁང་ནང་དུས་རྒྱུན་གྱི་སྨན་ཁབ་རྐྱབ་པར་ཡར་སོ་ཡི། ཏེ་གསོ་བའི་ལཱ་འབད་མི་འདི་གཡུས་ཚན་ཚུ་ནང་ལས་ཕར་འགྱོ་བའི་སྒང་ལས་སྟབས་མ་བདེཝ་རེ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ག་དེམ་ཅིག་སྦེ་གསོ་བའི་ལཱ་འབད་མི་གཉིས་ཡོད་པ་ཅིན་གཅིག་གིས་སྨན་ཁང་ནང་ར་སྡོད་དེ་ཞབས་ཏོག་ཚུ་བྱིན་ཚུགས་ནི་ཨིནམ་ལས་ང་བཅས་ཀྱི་དཀའ་ངལ་ཡང་སེལ་ཚུགས་ནི་མས། ནཱ་ལུ་མི་རློབས་ལེ་ཤ་ཡོདཔ་ལས་གསོ་བའི་ཞབས་ཏོག་འདི་ཁག་ཆེཝ་སྦེ་ར་ཡོད། ཨིན་རུང་གསོ་བའི་སྨན་གཡོགམ་གཅིག་ལས་བརྒལ་མེདཔ་ལས་མོ་ཕར་ཚུར་འགྱོ་བའི་སྐབས་གསོ་བའི་ཞབས་ཏོག་ཚུ་ཐོབ་མི་ཚུགས་པས། གསོ་བའི་ལཱ་འབད་མི་གཅིག་ལས་བརྒལ་མེདཔ་ལས་ང་བཅས་ཁག་ཆེ་བའི་སྐབས་ལུ་མོ་བདའ་མི་ཟུན་པས། མོ་ཡང་ཞབས་ཏོག་གི་དོན་ལས་ཕར་ཚུར་འགྱོ་དགོཔ་ཐོནམ་མས། ཨིན་རུང་རྒྱལ་ཡོངས་གསོ་བའི་ཞབས་ཏོག་ལུ་གསོ་བའི་ལཱ་འབད་མི་དགོངསམ་ཞུ་འགྱོ་མི་ཚུ་གི་ཚབ་དགོཔ་སྦེ་ཞུ་བ་འབད་ནུག། ཏེ་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་རྫོང་ཁག་ནང་གསོ་བའི་ལཱ་འབད་མི་བརྒྱད་མ་ལང་པར་ཡོདཔ་ལས་དེ་ཚུ་བཙུགས་ནི་གི་དོན་ལུ་ལཱ་འབད་དེ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ནང་ལུང་གཞི་རྟེན་གསོ་བའི་སྨན་ཁང་གིས་སྤྱི་འོག་གི་ས་གནས་ཁག་བཞི་དང་ བཟོ་སྦིལ་རྒེད་འོག་གི་གཡུས་ཚན་གཅིག་ལུ་ད་རིམ་གྱི་གསོ་བའི་ཞབས་ཏོག་བྱིན་དོ་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དོ་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འབོ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་སངས་རྒྱས་ཀྱི་བདེན་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གཉེན་སྟོན་བཅུ་དྲུག་དང་རྣམ་རྒྱལ་སྟོང་མཆོད་བཏང་ནི་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་གྲུབ་ཆ་འཛིན་དགོཔ་ཁག་ཆེ་ནི་ཨིན་མས། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དགའ་སྟོན་བརྩི་སྲུང་འབད་ནི་དང་རླུང་རྟ་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ལས་ཞ་རྩི་ཡོད་མི་གི་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུ་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་ ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8་པའི་ཕྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་མཐུན་སྦེ་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་མཐུན་སྦེ་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7་པའི་ཕྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གིས་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་བཟུམ་སྦེ་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་8པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3ཨིས་ཊར་དང་4ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་འབྲུག་གི་ཁྲིམས་སྤྱི་བློན་པོ་དང་སྐུ་ཚབ་གཉིས་ལུ་བདག་འཁྱེར་གནང་ཡི། ད་རེས་ཀྱི་གཟའ་སྤེནམ་ལས་འགོ་བཙུགས་ཏེ་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། ལྕང་གླིང་མི་ཐང་ལུ་སྦེ་འབྲུག་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ནང་ད་རེས་མདའ་རྩེདཔ་རྒྱལ་ཤོས་སྡེ་ཚན་གཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་གཟའ་ཕུརཔ་གི་ཚེ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་འབྲུག་གི་ཁྲིམས་སྤྱི་བློན་པོ་དང་ཀུ་ཝེཊ་དང་ཇི་ནི་ཝ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་སྐུ་ཚབ་ཚུ་ལུ་བདག་འཁྱེར་གནང་ཡི། འབྲུག་གི་ཁྲིམས་སྤྱི་བློན་པོ་གསརཔ་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་ནོར་བུ་ཚེ་རིང་ཨིན་མས། ཏེ་ཁོ་གིས་སྤྱི་ལོ་1994ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ནི་འགོ་བཙུགས་པའི་ཤུལ་རྫོང་ཁག་སོ་སོ་ཚུ་ནང་དྲང་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཆེ་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་དང་དྲང་དཔོན་དེ་ལས་འབྲུག་ལུ་སཱརཀ་ཁྲིམས་ཀྱི་གཙོ་འཛིན་འོགམ་སྦེ་ཡང་ཕྱག་ཞུ་ནུག། དེ་ལས་ཀུ་ཝེཊ་ལུ་འབྲུག་གི་སྐུ་ཚབ་གསརཔ་འདི་ཐིམ་ཕུག་རྫོང་བདག་སྦེ་ཕྱག་ཞུ་མི་ཕུརབ་རྡོ་རྗེ་ཨིནམ་ད་ཁོ་གིས་ཧེ་མ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཇེ་ནེ་ཝ་ལུ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གནས་སྡོད་སྐུ་ཚབ་འདི་ཕྱི་འབྲེལ་དང་ཕྱི་ཚོང་ལྷན་ཁག་འོག་གི་ཕྱི་འབྲེལ་དཔལ་འབྱོར་དང་འཕྲུལ་རིག་འཐབ་ཇུས་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་མི་ཚེ་རིང་ལྷ་སྒྲོན་ཨིན་མས། ཏེ་མོ་གིས་སྤྱི་ལོ་1999ལུ་ཞི་གཡོག་ནང་འཛུལ་བའི་ཤུལ་ཕྱི་འབྲེལ་ལྷན་ཁག་འོག་གི་ལས་ཁུངས་ཁག་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཤེས་རིག་གྲོས་བསྟུན་ལས་སྡེ་ཚུ་ལུ་མི་ཚུ་ཁྲིམས་འགལ་གྱི་ཐོག་ལས་ཕྱི་རྒྱལ་ལས་ཕར་ལཱ་གཡོག་ནང་བཙུགས་མི་གི་ཐད་ཁར་ཉེན་བརྡ་འབད་དེ་འདུག། ཏེ་འབྲེལ་ཡོད་ལས་སྡེ་ཚུ་གིས་འབད་བ་ཅིན་གནད་དོན་འདི་ལས་བརྟེན་གཡོ་སྒྱུ་དང་ལོག་སྤྱོད་དེ་ལས་ཆོག་ཐམ་ལོག་སྤྱོད་འབད་མི་གི་བྱ་ངན་ཚུ་ཡར་སེང་འགྱོཝ་མས་ཟེར་བཤད་ཅི། དེ་གིས་སྦེ་དབང་འཛིན་འདི་གིས་དེ་བཟུམ་གྱི་བྱ་ངན་འབད་ཡོད་པའི་ཉོགས་བཤད་ཚུ་ལྷོད་པའི་ཤུལ་མ་ཤེས་རིག་གྲོས་བསྟུན་ལས་སྡེ་ཅིག་གནས་སྐབས་ཅིག་གི་དོན་ལས་ཆ་མེད་བཏང་ཡོདཔ་ཨིན་མས། ཤེས་རིག་གྲོས་བསྟུན་ལས་སྡེ་ཚུ་གིས་ཕྱི་རྒྱལ་ལུ་སྤུས་ཚད་དང་ལྡན་པའི་ཤེས་ཡོན་སྦྱང་པར་འགྱོ་མི་འབྲུག་པའི་སློབ་ཕྲུག་ཚུ་བྱ་སྒོའི་ལམ་ལུགས་དང་འཁྲིལ་ཏེ་ངོས་འཛིན་ཅན་གྱི་གཙུག་སྡེ་ཚུ་ནང་གཏང་དགོཔ་སྦེ་ཨིན་མས། ཏེ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་འབད་བ་ཅིན་ཤེས་རིག་གྲོས་བསྟུན་ལས་སྡེ་གཉིས་ཀྱིས་ཡིག་ཆ་རྫུན་མ་དང་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུའི་སྒོ་ལས་འབྲུག་མི་ཚུ་ཕྱིའི་རྒྱལ་ཁབ་ཚུ་ནང་གཏང་ནི་གི་དཔའ་བཅམ་ནུག་ཟེར་བཤད་ཅི། དེ་གིས་སྦེ་དབང་འཛིན་འདི་གིས་སྤྱི་ལོ་2017ལུ་ལས་སྡེ་གཅིག་དང་ཧེ་མའི་ཟླཝ་ནང་ལས་སྡེ་གཅིག་གི་ཆོག་ཐམ་འདི་གནས་སྐབས་ཅིག་གི་དོན་ལས་ཆ་མེད་བཏང་ནུག། ཨེ་ཇུ་ཀེ་ཤཱན་ཀོན་སལ་ཊེན་སི་པི་ལེ་སི་མེནཊ་ཕརམ་འདི་གིས་སྦེ་ཏེ་ཁོང་ཕར་ཡུ་ཀེ་ལུ་ལཱ་གཡོག་འབད་བར་བཏང་ནི་ཨིན་ཟེར། ཏེ་ཤུལ་ལས་ཡུ་ཀེ་ནང་ལས་ཡང་ཏེ་ལེགས་ཤོམ་ཅིག་འགྱོ་མ་བཏུབ་སྨོ་ཤིག་ལགས། ཏེ་དེ་ལས་ཀེ་ན་ཌ་ལུ་བཏང་ནི་ཟེར། ཏེ་ཀེ་ན་ཌ་ལུ་ཡང་ཏེ་ཕར་ལུ་བཏང་མ་ཚུགསཔ་སྦེ་འབད་ནི་འདི་གིས་ཏེ་ད་ཁོང་གི་ནང་ལས་ཏི་རུ་ཡང་འབོར་ཆེ་ཏོག་ཏོ་ཅིག་ལེན་འབག་ནུག་པ་ལགས། ཏེ་ཨ་ནི་འདི་ཚུ་ཏེ་ཁོང་ལུ་ཏི་རུ་ཡང་ལོག་མ་ཐོབ། ཏེ་ཁོང་ཕར་ས་ཁོངས་ནང་ཡང་ལྷོད་མ་ཚུགས། ཏེ་ནཱ་ཡོད་པའི་གི་རང་ལུ་ཡོད་པའི་གི་ལཱ་གཡོག་འདི་ཡང་མེདཔ་སྦེ་ཏེ་ལཱ་གཡོག་ནང་ལས་དགོངསམ་ཞུ་ནུག་ལ་ལུ་དག་པ་ཅིག། ཏེ་དབང་འཛིན་འདི་གིས་སྔོན་འགྲོའི་ཞིབ་དཔྱད་ཅིག་འབད་བའི་ཤུལ་མ་ཡ་རབས་རྒྱལ་སྤྱིའི་ཤེས་རིག་གྲོས་བསྟུན་ལས་སྡེ་འདི་ཧེ་མའི་ཟླཝ་ནང་གནས་སྐབས་ཅིག་གི་དོན་ལས་ཆ་མེད་བཏང་ནུག། དེ་ཡང་ལས་སྡེ་འདི་གིས་ཡིག་ཆ་དང་ཀེ་ན་ཌ་གི་བཅོས་ཐམ་ཚུ་རྫུན་མ་བཟོ་སྟེ་མི་ཚུ་ཕྱི་རྒྱལ་ལུ་ལཱ་འབད་བར་བཏང་ནི་གི་དཔའ་བཅམ་ཡོདཔ་སྦེ་མཐོང་ནུག། དེ་གིས་སྦེ་ཉམས་རྒུདཔ་བྱུང་མི་ཚུ་ལོ་ལྔ་གི་རིང་ཀེ་ན་ཌ་ལུ་འགྱོ་མི་ཆོག་ནི་ཨིནམ་ད་ད་རེས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་འདུག། ད་རེས་ཤེས་རིག་གྲོས་བསྟུན་ལས་སྡེ་གི་ལམ་སྟོན་2021ཅན་མ་འདི་བསྐྱར་ཞིབ་འབད་བའི་བསྒང་ཡོད་མི་དང་བསྟུན་དབང་འཛིན་འདི་གིས་སྤྱི་ལོ་2023སྤྱི་ཟླ་དྲུག་པའི་ནང་ལས་ལས་སྡེ་གསརཔ་གཞི་བཙུགས་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་འདུག། དབྱིན་ཟླ་དྲུག་པའི་གི་ཏ་རིག་གཅིག་གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་ཏེ་ཨ་ནི་ཤེས་ཡོན་དང་གནས་སྐལ་ལས་སྡེ་ཟེར་Education Consultancy and Placement Firm འདི་ཏེ་ཧ་ལམ་ཁོང་90ལྷག་ཙམ་ཅིག་སྡོད་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ཀྱི་མི་རློབས་དང་འཁྲིལ་ཏེ་འབད་སོ་ཅི་རུང་ཏེ་ཨ་ནི་ང་བཅས་ར་གི་ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ་ཏེ་ང་བཅས་དེ་ཡང་རོགས་ང་བཅས་ར་གི་ད་ལྟོ་ཡོད་པའི་གི་ད་རུང་ECPF ཚུ་དང་གཅིག་ཁར་ལུ་ཁོང་དང་གཅིག་ཁར་ལུ་བསྟུན་གྲོས་སྦེ་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཁོང་མཚམས་འཇོག་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་ལས་སྡེ་ཚུ་དགོཔ་ཡོད་ག་མེད་ཀྱི་ཐད་ཁར་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཡོདཔ་ལས་ངེས་བདེན་སྦེ་དགོཔ་ཡོད་པ་ཅིན་རྐྱངམ་ཅིག་བཀག་ཆ་འདི་ཡངས་ཆག་བཏང་འོང་ཟེར་ཨིན་མས། ཏེ་འབྲུག་གི་ཤེས་རིག་གྲོས་བསྟུན་ཚོགས་པའི་ཁྲི་འཛིན་དང་འཁྲིལཝ་ད་ཤེས་རིག་གྲོས་བསྟུན་ལས་སྡེ་གི་ལམ་སྟོན་བསྐྱར་ཞིབ་འདི་གིས་མི་ཚུ་ལུ་སྤུས་ཚད་དང་ལྡན་པའི་ཞབས་ཏོག་ཚུ་བྱིན་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་གྲོས་བསྟུན་ལས་སྡེ་ཚུ་གིས་ཕྱི་རྒྱལ་ལུ་ལཱ་འབད་བར་བཏང་ནི་དང་ཤེས་ཡོན་སྦྱང་པར་བཏང་མི་གཉིས་ཀྱི་བར་ན་ཁྱད་པར་ཡོདཔ་ཨིནམ་འདི་ཧ་གོ་དགོ་ཟེར་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་བརྡ་དོན་རྫུན་མ་ཚུ་བཀག་ནི་དང་འགན་དབང་ལུ་གནས་ནི་ཡོདཔ་འདི་ངེས་བདེན་བཟོ་ནི་གི་དོན་ལས་ད་རེས་ཡོད་པའི་ཤེས་རིག་གྲོས་བསྟུན་ལས་སྡེ་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་བཙུགས་མིའི་ནང་དོན་ཚུ་ལྟ་རྟོག་དམ་དམ་སྦེ་ར་འབད་དོ་ཟེར་བཤད་ཅི། ད་རེས་རྒྱལ་ཁབ་ནང་ཤེས་རིག་གྲོས་བསྟུན་ལས་སྡེ་71ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཚོགས་ཀྱིས་འབྲུག་གི་ནང་འཕྲོད་ཁྲལ་གྱི་དཔྱད་ཡིག་འདི་སང་ཕོད་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་ནི་སྦེ་ཆ་འཇོག་གནང་བའི་ཤུལ་མ་གཞུང་གིས་ད་རེས་གཟའ་སྤེནམ་ལས་འགོ་བཙུགས་ཏེ་ཆང་དང་པཱན་མ་ས་ལ་དེ་ལས་ཏམ་ཁུ་གི་རིགས་ཚུ་ལུ་གནས་སྐབས་ཀྱི་ཚད་འཛིན་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་ཡང་ཚོང་པ་ཚུ་གིས་ཁྲལ་གྱི་ལམ་ལུགས་གསརཔ་འདི་ལག་ལེན་མ་འཐབ་པའི་ཧེ་མ་ཐོན་སྐྱེད་འདི་ཚུ་མང་སུ་སྦེ་ནང་འདྲེན་འབད་དེ་བསགས་བཞག་ནི་ལས་བཀག་ནི་གི་དོན་ལུ་ཨིན་མས། འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ནང་འདྲེན་འབད་མི་ཚུ་གིས་ཐོན་སྐྱེད་འདི་ཚུ་མཁོ་སྒྲུབ་འབད་ནི་གི་དོན་ལས་ནང་འདྲེན་གྱི་ཆོག་ཐམ་ཚུ་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐོན་སྐྱེད་འདི་ཚུ་ཡང་དུས་ཅི་སྤྱི་ཟླ་11པ་ཚུན་ཚོད་ཚད་གཅིག་ལས་བརྒལ་ནང་འདྲེན་འབད་མི་ཆོག་ནི་ཨིནམ་ད་ལས་ཁུངས་འདི་གིས་སྤྱི་ཟླ་12པའི་ནང་ལས་ཐོན་སྐྱེད་འདི་ཚུ་མ་པ་ལས་ར་ནང་འདྲེན་འབད་མི་བཅུག་ནི་ཨིན་མས། དེ་གིས་སྦེ་ལས་ཁུངས་འདི་དང་འཁྲིལཝ་ད་སྤྱི་ཟླ་11པའི་ནང་ནང་འདྲེན་འབད་མི་ཐོན་སྐྱེད་ཚུ་གིས་སྤྱི་ཟླ་12པའི་དགོས་མཁོ་ཚུ་སྒྲུབ་དགོ་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་བཟོ་ཡོད་པའི་ཆང་གི་རིགས་ཚུ་ཡང་ཟླ་རིམ་གྱི་ཐོ་བཀོད་དང་འཁྲིལ་ཏེ་ངོས་འཛིན་འབད་དེ་ཡོད་པའི་སིལ་ཚོང་པ་ཚུ་ལུ་རྐྱངམ་ཅིག་བཙོང་བཅུག་ནི་ཨིན་མས། དེ་མ་ཚད་མི་ངོ་རྐྱང་ཚུ་ལུ་ཡང་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་ནི་སྦེ་འདུག། དེ་ཡང་དཔེ་འབད་བ་ཅིན་མི་ངོམ་རེ་གིས་རང་སྤྱོད་ནི་གི་དོན་ལུ་ཟླཝ་རེ་ནང་ཏམ་ཁུ་ཕུད་རྡོག་800ལས་བརྒལ་ནང་འདྲེན་འབད་མི་ཆོག་ནི་ཨིན་མས། ཚོང་པ་ཡོད་རིགས་ཡོད་ཚད་ཅིག་གིས་ཏེ་ནང་ཨ་ནི་ཅ་ནམ་གསུམ་འདི་ང་བཅས་ཀྱིས་ནང་འདྲེན་འབད་མི་བཅུག་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཁོང་ཚོང་པ་ག་དེམ་ཅིག་གིས་ནང་འདྲེན་འབད་དེ་འདུག་ག་ཁོང་ལུ་རྐྱངམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། ཏེ་འགོ་དཔོན་ཚུ་དང་འཁྲིལཝ་ད་ཚོང་པ་ཚུ་གིས་ཐོན་སྐྱེད་དེ་ཚུ་ཁྲལ་མ་བཀལ་བའི་ཧེ་མ་མང་སུ་སྦེ་ནང་འདྲེན་འབད་དེ་བསགས་བཞག་ཞིནམ་ལས་ཤུལ་ལས་གོང་མཐོ་སུ་སྦེ་བཙོང་ནི་གི་ཉེན་ཁ་འདུག་ཟེར་བཤད་ཅི། མི་སེར་མངམ་གིས་ར་རང་བཞིན་གྱིས་ག་ད་འདི་བཞེསཔ་མས་པ། ཏེ་ད་ལྟོ་གི་གོང་ཚད་འབད་བ་ཅིན་ད་དངུལ་ཀྲམ་70་80སྦེ་བཙོངམ་མས་ལགས། བཅའ་ཁྲིམས་འདི་གསརཔ་སྦེ་བཏོནམ་ད་ལུ་ཏེ་གོང་ཚད་འདི་110དེམ་ཅིག་ལུ་ཡར་སེང་འགྱོཝ་མས་ཟེར་ཞུ་ནི། ཏེ་ང་བཅས་ཚོང་པ་འདི་ཚུ་གིས་ནངས་པ་གནངས་ཚེ་གོང་ཚད་ཡར་སེང་སྦེ་འགྱོཝ་ད་ལུ་ཏེ་ཁེ་སང་གི་དོན་ལས་ད་ལྟོ་ལས་ར་སི་ཊོག་པའི་ལིང་སྦེ་བསགས་བཞག་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར། ཨིན་རུང་ཁོ་གིས་སླབ་མི་ནང་ཚད་འཛིན་གྱི་ཐབས་ལམ་བཏོན་མི་ཚུ་གིས་སྟབས་མ་བདེཝ་ཚུ་སེལ་ཚུགས་ཟེར་ཨིན་མས། ཏེ་དབང་འཛིན་ཚུ་གིས་ག་དེམ་ཅིག་སྦེ་དུས་ཚོད་འདི་ནང་ཐོན་སྐྱེད་ཚུ་བསགས་བཞག་མི་དང་ཡང་ཅིན་གོང་ཚད་ཡར་སེང་འབད་ས་བདའ་ཟུན་པ་ཅིན་ནང་འདྲེན་གྱི་ཆོག་ཐམ་ཆ་མེད་བཏང་ནི་ཨིནམ་མ་ཚད་ཉེས་བྱ་ཚུ་ཡང་བཀལ་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་ནང་འཕྲོད་ཁྲལ་གྱི་དཔྱད་ཡིག་འདི་ཧེ་མའི་ཟླཝ་ནང་ཆ་འཇོག་གནང་ཡོདཔ་ད་དེ་ཡང་གཟུགས་ཁམས་ལུ་གནོད་པའི་ཐོན་སྐྱེད་ཚུ་སྤྱོད་ནི་ལས་བཀག་སྟེ་ཡུན་བརྟན་གྱི་འཕྲོད་བསྟེན་འདི་ཡར་དྲག་བཏང་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་དང་འཁྲིལ་བ་ཅིན་འབྲུག་མི་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། དེ་ཡང་འབྲུགཔ་ཚུ་ཕར་ལུ་མ་འགྱོ་བའི་ཧེ་མ་ཕྱི་རྒྱལ་ཁབ་ཚུ་གི་ལཱ་གི་གནས་སྟངས་དང་ལམ་ལུགས་ཚུ་གི་སྐོར་ལས་ཤེས་བྱིན་ནི་དང་ལཱ་གཡོག་ལེགས་ཤོམ་མ་ཐོབ་མི་དེ་ལས་ལོག་འབྲུག་ལུ་ལྷོད་པའི་སྐབས་རྒྱབ་སྐྱོར་འབད་ནི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་བརྟག་ཞིབ་དེ་ནང་ཕྱི་རྒྱལ་ལུ་ལཱ་གཡོག་གི་ལས་འགུལ་ཚུ་ཡར་དྲག་གཏང་དགོཔ་སྦེ་རྒྱབ་སྣོན་འབདཝ་ཨིན་མས། བརྟག་ཞིབ་ཀྱི་གནད་དོན་ཚུ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་འབྲུགཔ་1050ལྷགཔ་ཅིག་ལས་བསྡུ་ཡོདཔ་ཨིན་མས། ཏེ་འབྲུགཔ་ལཱ་གཡོག་འཚོལ་མི་ཚུ་གིས་མི་ཌལ་ཨིསཊ་རྒྱལ་ཁབ་ཚུ་ལས་མང་ཤོས་ར་ཀ་ཊར་དང་ཀུ་ཝེཊ་ལུ་འགྱོ་དོ་ཡོདཔ་ཨིན་མས། བརྟག་ཞིབ་དང་འཁྲིལཝ་ད་འབྲུག་མི་ཚུ་ཕྱི་རྒྱལ་ལུ་ལཱ་འཚོལ་ཏེ་འགྱོ་མི་འདི་གཙོ་བོ་ར་འབྲུག་ལུ་གླ་ཆ་ཉུང་སུ་ཅིག་ལས་བརྒལ་མ་ཐོབ་མི་དང་དངུལ་འབྲེལ་གྱི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་བརྟག་ཞིབ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་དོ་ཡོད་རུང་འབྲུགཔ་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་སྦེ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ཕྱི་རྒྱལ་ལུ་མ་འགྱོ་བའི་ཧེ་མ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལས་སྡེ་ཚུ་གིས་ཕྱི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ཤེས་བྱིནམ་མས་ཟེར་ཨིན་རུང་ཁོང་དག་པ་ཅིག་གིས་ཕྱི་རྒྱལ་ཁབ་ཀྱི་ལས་མི་ལམ་ལུགས་དང་ལཱ་གི་གནས་སྟངས་ཚུ་གི་སྐོར་ལས་གོ་བ་ཧིང་སངས་ས་སྦེ་ཤེས་བྱིན་དགོཔ་འདུག་ཟེར་བཤད་ཅི། ད་རེས་ཕྱི་རྒྱལ་ལུ་ལཱ་འབད་མི་ཚུ་གིས་ལཱ་དུས་ཡུན་མང་སུ་ཅིག་སྦེ་འབད་དགོ་མི་དང་དངུལ་ཕོགས་ཡར་སེང་འདི་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་ལས་དུས་ཚོད་བྱིན་མི་ལས་ལྷག་སྟེ་ལཱ་འབད་བའི་སྐབས་གླ་ཆ་ཐོབ་ནི་མེད་མི་ཚུ་གི་སྐོར་ལས་སྙན་ཞུ་འབད་དོ་ཡོདཔ་ཨིན་མས། བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ལོག་འབྲུག་ལུ་འོང་སྟེ་ཚོང་ལཱ་ཅིག་འགོ་བཙུགས་ནི་དང་ཡང་ཅིན་གཞུང་གཡོག་འཚོལ་ནི་གི་རེ་བ་ཡོདཔ་སྦེ་བཤད་ཅི། ཏེ་བརྟག་ཞིབ་ནང་གྲལ་ཁར་གཏོགས་མི་བརྒྱ་ཆ་60ལྷགཔ་ཅིག་གིས་ར་ཕྱི་རྒྱལ་ལས་ལོག་རྒྱལ་ཁབ་ནང་འོང་མི་ཚུ་གི་དོན་ལུ་ལཱ་གཡོག་བྱིན་མི་ལས་འགུལ་ཅིག་ཡོད་མི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ཕྱི་རྒྱལ་ལུ་ལཱ་འབད་བར་མ་འགྱོ་བའི་ཧེ་མ་རྒྱལ་ཁབ་འདི་ནང་གི་ལས་མི་ལམ་ལུགས་དང་ལམ་སྲོལ་དེ་ལས་སྟབས་མ་བདེཝ་རེ་ཐོན་པའི་སྐབས་སྙན་ཞུ་འབད་སའི་ལམ་ལུགས་ཚུ་གི་སྐོར་ལས་ཕར་ལུ་མ་འགྱོ་བའི་ཧེ་མ་ལས་གོ་བ་ཤེས་བྱིན་དགོཔ་ཡོདཔ་སྦེ་རྒྱབ་སྣོན་འབདཝ་ཨིན་མས། དེ་བཟུམ་སྦེ་ལཱ་འབད་མི་ཚུ་ལུ་ཉེན་སྲུང་གི་ཁྲིམས་ལུགས་དགོཔ་དང་ལོག་རྒྱལ་ཁབ་ནང་འོང་བའི་སྐབས་ལཱ་གཡོག་བྱིན་ནི་གི་ལས་འགུལ་སྐོར་ལས་གོ་བརྡ་མང་སུ་སྤེལ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འདི་ནང་ཀུ་ཝེཊ་དང་ཀ་ཊར་དེ་ལས་བྷ་རེན་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་ནང་ལཱ་འབད་མི་འབྲུགཔ་ཚུ་གི་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཀྲོང་གསར་ནོར་བུའི་ཏང་སྲིདཔ་ཀྱི་འདེམས་ཁོངས་ཀྱི་འཐུས་མི་བཙག་འཐུ་འབད་ནི་གི་དོན་ལུ་དུས་མིན་བཙག་འཐུ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། དེ་ཡང་ཧེ་མའི་འཐུས་མི་བཀྲ་ཤིས་རྡོ་རྗེ་འདི་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་བཀལ་བའི་ཤུལ་མ་ཨིན་མས། བཙག་འཐུ་ལྷན་ཚོགས་ཀྱིས་ད་རིས་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཀྲོང་གསར་ནོར་བུའི་ཏང་སྲིདཔ་ཀྱི་འདེམས་ཁོངས་ཀྱི་ཕྱི་ལས་ཕར་སྡོད་མི་ཚུ་གིས་དུས་མིན་བཙག་འཐུ་འདི་གི་འགྲེམས་ཐོག་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་དགོཔ་སྦེ་ཨིན་མས། ད་རུང་ཚོགས་རྒྱན་བཙུགས་མི་ཚུ་གིས་ཐོ་བཀོད་འདི་བདུན་ཕྲག་གཅིག་གི་ནང་མཇུག་བསྡུ་ཚུགསཔ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་རྒྱན་བཙུགས་ནི་ནང་ཁྱད་ཚད་ཚང་མི་ཚུ་གིས་འགྲེམས་ཐོག་ཚོགས་རྒྱན་གྱི་ཐོ་བཀོད་འདི་ཁོང་རའི་རྒེད་འོག་ཡིག་ཚང་བརྒྱུད་དེ་འབད་ཚུགས་ཟེར་བཀོད་ནུག། དེ་དང་གཅིག་ཁར་དུས་མིན་བཙག་འཐུ་འདི་ཡང་འཐུས་མི་བཀྲ་ཤིས་རྡོ་རྗེ་འདི་དུས་ཅི་སྤྱི་ཟླ་6པའི་སྤྱི་ཚེས་30གི་ཚེ་འཐུས་མི་ནང་ལས་དགོངསམ་ཞུ་བའི་ཤུལ་ལུ་ཨིན་མས། ཏེ་ཧེ་མའི་ཟླཝ་ནང་ཆེ་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་འཐུས་མི་འདི་གིས་སྤྱི་ལོ་2022ལུ་སྐྱེས་ལོ་14ལང་མི་བུམོ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་3ལྷགཔ་ཅིག་བཀལ་ཡོདཔ་ཨིན། བྱ་ངན་འདི་ཡང་བཀྲ་ཤིས་རྡོ་རྗེ་ཁོ་ར་ཧེ་མ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་ལུ་འབད་ཡོདཔ་ཨིན་མས། ཏེ་ཧེ་མའི་འཐུས་མི་འདི་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་འདི་ལུ་བསམ་པ་མ་རྫོགས་པར་ད་རིས་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དུས་མིན་བཙག་འཐུ་འདི་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་2008ཅན་མའི་དོན་ཚན་577དང་579དང་འཁྲིལ་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལཝ་ད་སྤྱི་ཚོགས་དང་ས་གནས་གཞུང་གི་འཐུས་མི་ཚུ་ཤི་རྐྱེན་བྱུང་ནི་དང་དགོངསམ་ཞུ་ནི་ཡང་ན་བཙག་འཐུ་གྲུབ་པའི་ཤུལ་ལུ་ཆ་མེད་བཏང་སྟེ་འདེམས་ཁྲི་སྟོངམ་ལུས་པ་ཅིན་དུས་མིན་བཙག་འཐུ་འགོ་འདྲེན་འཐབ་དགོཔ་སྦེ་བཀོད་དེ་འདུག། ད་རུང་དོན་ཚན་579པ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་གིས་འདེམས་ཁྲི་སྟོངམ་ཐོན་པའི་ཉིནམ་ལས་ཉིན་གྲངས་90གི་ནང་འཁོད་དུས་མིན་བཙག་འཐུ་འདི་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་དང་འཁྲིལཝ་ད་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་ལག་ལེན་འཐབ་མ་ཚར་མི་འདི་བརྒྱ་ཆ་15ཨིནམ་མ་གཏོགས་ལྡོག་ཕྱོགས་ཚོགས་པ་གིས་བཀོད་དོ་བཟུམ་སྦེ་བརྒྱ་ཆ་40མེན་ཟེར་ཨིན་མས། དེ་ཡང་གནས་ཚུལ་གསར་བཏོན་ཅིག་བཏང་མི་ནང་ལྡོག་ཕྱོགས་ཚོགས་པ་གིས་བཀོད་མི་གནད་དོན་འདི་དེ་ཡང་མ་དངུལ་ཚུ་དུས་ཅི་སྤྱི་ཟླ་3པ་ཚུན་ཚོད་ལག་ལེན་འཐབ་ཚར་མི་ལུ་གཞི་བཞག་སྟེ་འདུག་ཟེར་བཀོད་དེ་འདུག། ལྡོག་ཕྱོགས་ཚོགས་པ་གིས་ད་རེས་ཀྱི་བདུན་ཕྲག་ནང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་38དང་ས་ཡ་200ལྷགཔ་ཅིག་བགོ་བཀྲམ་འབད་དེ་ཡོད་ས་ལས་བརྒྱ་ཆ་40དེ་ཅིག་ལག་ལེན་འཐབ་མ་ཚར་བར་འདུག་ཟེར་བཤད་དེ་ཡོདཔ་ཨིན། ཏེ་ཚོགས་པ་གིས་འབད་བ་ཅིན་དེ་སྦེ་ལུས་མི་དེ་ཡང་མི་སྟོབས་མ་ལང་པའི་དཀའ་ངལ་དང་མ་དངུལ་བགོ་བཀྲམ་གྱི་འཆར་གཞི་ཚུ་སྒྲིང་སྒྲིང་མེད་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། ཨིན་རུང་དངུལ་རྩིས་ལྷན་ཁག་གིས་འཕྲལ་ཁམས་ཀྱི་སྤྱི་ཚོགས་ནང་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་དེ་བརྒྱ་ཆ་80དེ་ཅིག་ལག་ལེན་འཐབ་ཚར་ཏེ་ཡོདཔ་སྦེ་གསལ་ཞུ་ཕུལ་ཡོདཔ་ཨིན། ཏེ་ལྷན་ཁག་གིས་བཀོད་མི་ནང་རྩིས་ལོ་འདི་ནང་འཆར་དངུལ་བརྒྱ་ཆ་85ལག་ལེན་འཐབ་ཚར་མི་དེ་ཧེ་མའི་ལོ་ལྔའི་འཆར་གཞི་ཚུ་གི་ལོ་ངོ་དང་པའི་སྲོལ་དང་གཅིག་ཁར་རྟགས་མཐུནམ་སྦེ་ར་ཡོད་ཟེར་ཨིན་མས། དེ་ཡང་ལྷན་ཁག་གིས་འབད་བ་ཅིན་རྩིས་ལོ་2008དང་2009ལུ་མ་དངུལ་བརྒྱ་ཆ་65དང་རྩིས་ལོ་2013དང་2014ལུ་བརྒྱ་ཆ་86 དེ་ལས་རྩིས་ལོ་2018དང་2019ལུ་བརྒྱ་ཆ་80ལག་ལེན་འཐབ་ཚར་ནུག་ཟེར་བཤད་ཅི། དེ་མ་ཚད་ལྷན་ཁག་གིས་བཀོད་མི་ནང་རྩིས་ལོ་2025དང་2026ལུ་གསར་སྒྲུབ་ཀྱི་མ་དངུལ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་གི་དོན་ལས་གཞུང་གིས་ཐབས་ལམ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཨིན་མས། དེ་ཡང་བཀོད་ཁྱབ་དང་ཁྱད་རིག་གི་གནས་རིམ་P1ཚུ་ལུ་མེགསི་གི་ལམ་ལུགས་ནང་དངུལ་འབྲེལ་གྱི་བརྡ་དོན་ཚུ་བཙུགས་ཏེ་ཡོདཔ་ལས་ལས་སྡེ་ཚུ་གིས་གསར་སྒྲུབ་ཀྱི་མ་དངུལ་ཚུ་ཉུང་ཤོས་ར་བརྒྱ་ཆ་90ལག་ལེན་འཐབ་ཚར་དགོ་པའི་བཀོད་དེ་ཡོད་མི་ཚུ་ཨིན་མས། ད་རུང་སྤྱི་ཚོགས་ཀྱིས་འཆར་དངུལ་ཚུ་གྲུབ་འབྲས་དང་འཁྲིལ་ཏེ་བགོ་བཀྲམ་འབད་དགོ་པའི་བཀོད་རྒྱ་གནང་མི་དང་བསྟུན་འཆར་དངུལ་ལས་སྡེ་ཚུ་གིས་རྩིས་ལོ་2025དང་2026ལོའི་རང་སོའི་ལོ་བསྟར་གྱི་ལས་འཆར་ཚུ་འཆར་དངུལ་བགོ་བཀྲམ་དང་འཁྲིལ་ཏེ་བསྐྱར་ཞིབ་འབད་ཞིནམ་ལས་མཐའ་དཔྱད་བཟོ་དགོ་ནི་ཨིན་མས། ཏེ་ལས་འཆར་འདི་ཚུ་ལས་བརྟེན་མ་དངུལ་དང་ལཱ་གི་གྲུབ་འབྲས་ཚུ་ལྟ་རྟོག་འབད་ཚུགས་ནི་ཨིནམ་ལས་མ་འོངས་པའི་འཆར་དངུལ་ཚུ་ཚད་གཞི་དང་འཁྲིལ་ཏེ་བགོ་བཀྲམ་འབད་ནི་ནང་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་བསྐྱར་ཞིབ་འབད་དེ་ཡོད་པའི་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་དང་གནས་ཚད་ཅན་གྱི་རིན་བསྡུར་ཡིག་ཆ་ཚུ་གིས་ཡང་མི་མང་གི་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་མཁོ་སྒྲུབ་ཀྱི་བྱ་རིམ་ནང་མ་དངུལ་ལོག་སྤྱོད་དང་ངན་ལྷད་མར་ཕབ་འབད་དེ་གསར་གཏོད་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་མཁོ་སྒྲུབ་ཀྱི་སྒྲིག་གཞི་དང་རིན་བསྡུར་ཡིག་ཆ་ཚུ་ཡང་ད་རེས་ཀྱི་ཟླཝ་ནང་ལས་བསྟར་སྤྱོད་འབད་ནི་འགོ་བཙུགས་ནུག། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་གིས་མི་སྟོབས་མ་ལང་པའི་དཀའ་ངལ་འདུག་ཟེར་མི་གི་ཐད་ཁར་དངུལ་རྩིས་ལྷན་ཁག་གིས་བཀོད་མི་ནང་ཉམས་མྱོང་ཡོད་པའི་ཁྱད་རིག་པ་ཚུ་དགོངསམ་ཞུ་འགྱོ་ཡི་ཟེར་ཨིན་མས། ཨིན་རུང་ལྷན་ཁག་གིས་བཤད་མི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་དང་འཁྲིལ་ཏེ་ལས་སྡེ་ཚུ་གིས་ལས་འགུལ་གྱི་ཞག་དུས་དང་འཁྲིལ་ཏེ་ལས་བྱེདཔ་ཚུ་བཙུགས་ཚུགས་དོ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་དེ་སྦེ་དོགས་སེལ་འབད་དགོ་མི་དེ་ཡང་མི་མང་གི་ཧོངས་ལས་འཆར་དངུལ་དང་འབྲེལ་བའི་བརྡ་དོན་ཚུ་གསལ་རི་རི་དང་ཁ་གསལ་སྦེ་ཧ་གོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་སྦོམ་ཤོས་ཅིག་ཨིན་མི་དབང་འདུས་ཕོ་བྲང་ལུ་ཡོད་པའི་གསེར་ཕུག་ཉིན་དྲོད་གློག་མེ་ལས་འགུལ་ནང་ལས་གློག་ཤུགས་གོ་རིམ་དང་པ་དེ་བཏོན་ནི་འགོ་བཙུགས་ནུག། ཏེ་གོ་རིམ་དང་པའི་ནང་ལས་གློག་ཤུགས་མེ་ག་ཝཊ་17ལྷགཔ་ཅིག་བཏོན་ཚུགས་པའི་ནུས་པ་ཡོདཔ་ཨིན་མས། དེ་བཟུམ་སྦེ་གོ་རིམ་གཉིས་པའི་ལས་འགུལ་དེ་དུས་ཅི་སྤྱི་ཟླ་དགུ་པའི་ནང་ལས་གཡོག་བཀོལ་ཚུགས་པའི་རེ་བ་འདུག། ཏེ་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་དེ་ཡང་རྒྱལ་ཁབ་ནང་གློག་ཤུགས་ཀྱི་དགོས་མཁོ་སྒྲུབ་ནི་དང་ཆར་ཆུ་དཀོན་པའི་དུས་ཚོད་ཁར་གློག་ཤུགས་ནང་འདྲེན་དེ་མར་ཕབ་འབད་ནི་གི་དོན་ལུ་རྐྱབ་དོ་ཡོདཔ་ཨིན་མས། ཉིན་དྲོད་ལས་བརྟེན་པའི་གློག་མེ་ལས་འགུལ་སྦོམ་ཤོས་དེ་ཡང་གསེར་ཕུག་རྒེད་འོག་ཡོངས་འབྲུག་གཡུས་ཚན་ནང་ས་ཆ་ཨེ་ཀར་44ནང་ཆགས་ཏེ་ཡོདཔ་ཨིན་མས། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ལས་འགུལ་གོ་རིམ་དང་པའི་ནང་ལས་གློག་ཤུགས་བཏོན་མི་དེ་གིས་གློག་ཤུགས་ཡུ་ནིཊ་ས་ཡ་25དེ་ཅིག་ནང་འདྲེན་འབད་ནི་ལས་མར་ཕབ་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་གནམ་དགུན་ལུ་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་ལས་འགུལ་ཚུ་གིས་གློག་ཤུགས་བཏོན་ནི་གི་ནུས་པ་དེ་མར་ཕབ་འགྱོ་བའི་སྐབས་གློག་ཤུགས་ཚུ་རྒྱ་གར་ལས་ནང་འདྲེན་འབད་དགོ་དོ་ཡོདཔ་ཨིན། དེ་ཡང་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་400གནས་པའི་གློག་ཤུགས་ཡུ་ནིཊ་ཐེར་འབུམ་མ་ལངམ་ཅིག་ནང་འདྲེན་འབད་ནུག། ཏེ་ས་ཆ་ཨེ་ཀར་19དེ་ཅིག་ནང་ཆགས་ཏེ་ཡོད་མི་གོ་རིམ་གཉིས་པའི་ལས་འགུལ་དེ་སྤྱི་ཟླ་དགུ་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་ནང་ལས་གློག་ཤུགས་མེ་ག་ཝཊ་5བཏོན་ཚུགས་ནི་ཨིན་མས། ལས་འགུལ་དེ་ཡང་གཞུང་གིས་སྤྱི་ལོ་2040ལས་ཉིན་དྲོད་དང་རླུང་ལས་བརྟེན་པའི་གློག་ཤུགས་མེ་ག་ཝཊ་5000བཏོན་ནི་གི་འཆར་གཞི་ཡོད་མི་དང་འཁྲིལ་ཏེ་ཨིན་མས། དང་པ་ལུ་ང་བཅས་ཀྱིས་ཕར་བྱམས་སྐྱིད་ཏེ་ཨ་ནི་ད་ང་བཅས་ར་དང་ཕུ་གི་མིང་སྦེ་སླབ་པ་ཅིན་རྩི་ཕུག་བསྟན་ཆེན་ཁ་ཐུག་ལུ་མས་ལགས། ཏེ་རྡོ་མཁར་རྒེད་འོག་ལུ་ལགས། ཨ་ནཱ་ལུ་མེ་ག་ཝཊ་120འབད་མི་ཅིག་ད་རིག་གསར་མཉམ་གཅིག་ས་ཡིག་རྐྱབ་ཚར་ཡི་ལགས། ཌི་ཇི་པི་སི། ད་དེ་ལས་ད་ག་ནཱ་ཨ་པ་མི་སྤང་ཟེར་མི་ཅིག་འདུག་ལགས། ཨ་ནཱ་ལུ་མེ་ག་ཝཊ་100ལྷགཔ་ཅིག་དེ་ནང་ཡོད་ལགས། དེ་ལས་བུམ་ཐང་སྟང་ལུ་ཏེ་མེ་ག་ཝཊ་སོ་ཨ་ནི་སྦེ་འབད་དེ་འབདཝ་ད་ང་བཅས་མེ་ག་ཝཊ་5000དེམ་ཅིག། ཏེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་པའི་གློག་མེ་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་དོ་ཡོདཔ་ཨིན་མས། དེ་ཡང་དངུལ་ཀྲམ་ས་ཡ་685ལྷགཔ་ཅིག་དེ་སྐྱིན་འགྲུལ་དང་ས་ཡ་830དེ་ཅིག་གནང་སྦྱིན་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ལམ་འགྲུལ་ཉེན་སྲུང་གི་གནས་ཚད་མཐོ་ཤོས་ཅིག་སྦེ་བཞག་ཚུགས་པའི་རེ་བ་ཡོད་དེ་འབད་རུང་ཧེ་མའི་ལོ་ལྔ་གི་རིང་འབྲུག་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་ཉེས་བྱ་20000ལྷགཔ་ཅིག་བཏབ་ཡོདཔ་ཨིན་མས། དེ་ཡང་དུས་ཅི་གི་ལོ་གཅིག་ལུ་ར་རྒྱལ་ཁབ་ནང་འཁོད་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ཁྲིམས་ལས་འགལ་བའི་བྱ་ངན་3000ལྷགཔ་ཅིག་འབད་ཡོདཔ་སྦེ་ཐོ་བཀོད་འབད་ས་ལས་1300ལྷགཔ་ཅིག་གླ་འཁོར་དེད་གཡོགཔ་ཚུ་གིས་འབད་ཡོདཔ་སྦེ་སྙན་ཞུ་འབད་ནུག། ཁྱད་རིག་གི་ཆོག་ཐམ་འཆང་མི་དེད་གཡོགཔ་ཚུ་འཕྲལ་འཕྲལ་ར་སྣུམ་འཁོར་ཤུགས་ཚད་ལས་བརྒལ་མི་དང་ཉེན་ཁ་ཡོད་པའི་ས་གོ་ཚུ་ནང་ལས་གདོང་ཁར་འཐོན་འགྱོ་ནི་དེ་ལས་རྡོ་ཚད་ལས་བརྒལ་འབག་མི་དང་ཆང་འཐུང་སྟེ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་སྣུམ་འཁོར་བཏང་མི་ཚུ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་གླ་འཁོར་གྱི་ཆོག་ཐམ་འཆང་མི་རྐྱངམ་གཅིག་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1300ལྷགཔ་ཅིག་ཐོན་ནུག། དེ་ཚུ་གི་གྲས་ལས་ཁྲིམས་འགལ་གྱི་གནད་དོན་མཐོ་ཤོས་ར་ཐིམ་ཕུག་ལུ་སྙན་ཞུ་520འབད་མི་དེ་ཨིན་མས། དེ་ལས་བཱསི་དང་གཞུང་གི་སྣུམ་འཁོར་བཏང་མི་ཚུ་རྩིས་ཏེ་གཞན་མི་ཁྱད་རིག་ཅན་གྱི་ཆོག་ཐམ་འཆང་མི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1900དེ་ཅིག་ཉེས་བྱ་ཚུ་བཀལ་ནུག། ཏེ་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་དང་འཁྲིལ་བ་ཅིན་ན་ཧིང་ཁྱད་རིག་ཅན་གྱི་ཆོག་ཐམ་འཆང་མི་དེད་གཡོགཔ་ཚུ་གིས་ཁྲིམས་འགལ་གྱི་བྱ་ངན་5000ལྷགཔ་ཅིག་འབད་མི་དེ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ཆོག་ཐམ་འཆང་མི་ཚུ་གིས་ཁྲིམས་འགལ་ཡོདཔ་སྦེ་བདའ་ཟུན་པ་ཅིན་ཉེས་བྱ་གི་ཐད་ཁར་ཡངས་ཆག་བཏང་ནི་མེད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ཁོང་ཁྱད་རིག་ཅན་གྱི་ཆོག་ཐམ་ཆགས་མི་ཚུ་ལུ་གོ་བརྡ་ཚུ་སྤེལ་སྤེལ་ས་ཡོད་ཟེར་ཨིནམ་ད་གོ་བརྡའི་ལས་རིམ་མཇུག་འདི་ར་ཧེ་མའི་ཟླཝ་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་དྲི་བ་མང་ཤོས་ཅིག་ལུ་སྦྱང་ཡོན་གྱི་གྱངས་ཁ་ཡར་སེང་འགྱོ་མི་འདི་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་བློ་གཏད་ཚུགས་པའི་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ར་ཁྲིམས་ལུགས་ལུ་མ་གནས་པ་ཅིན་འགྲོ་འགྲུལ་འབད་བའི་སྐབས་ལུ་ཉེན་སྲུང་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྕང་གླིང་མའི་ཐང་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025འི་འབྲུག་རྒྱལ་ཡོངས་མདའ་རྩེད་འགྲན་བསྡུར་དེ་ནང་ད་རེས་མདའ་རྩེདཔ་རྒན་ཤོས་སྡེ་ཚན་ཅིག་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྡེ་ཚན་དེ་ནང་དེ་སྒང་གི་མདའ་རྩེདཔ་དྲག་ཤོས་ད་རེས་སྐྱེས་ལོ་60བརྒལ་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དེ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་དེ་རྒྱལ་ཡོངས་ཀྱི་རྩེདམོ་དེ་ལུ་སྤྲོ་བ་དང་དང་འདོད་སྦོམ་ཡོད་པའི་བརྡ་མཚོན་སྟོནམ་ཨིན་མས། སྡེ་ཚན་འདི་ནང་མདའ་རྩེདཔ་ལྔ་ཡོད་ས་ལས་འགོ་ཁྲིདཔ་འདི་ཀྲོང་གསར་ལས་སྐྱེས་ལོ་69ལང་མི་ཨུ་རྒྱན་དཔལ་འབྱོར་ཨིན་མས། ཏེ་ཨུ་རྒྱན་གྱིས་སྡེ་ཚན་འདི་བཟོ་ཞིནམ་ལས་མདའ་རྩེདཔ་རྒན་ཤོས་ཚུ་ལུ་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་ཡོདཔ་ཨིན་མས། སྡེ་ཚན་འདི་གིས་ད་རེས་མདའ་རྩེད་འགྲན་བསྡུར་ནང་གྲལ་ཁར་གཏོགས་མི་འདི་མཇུག་ཨིནམ་ད་ཁོང་མདའ་རྩེདཔ་མང་ཤོས་ཅིག་གིས་ར་དེ་བཟུམ་མའི་འགྲན་བསྡུར་ལས་རིམ་ནང་དོ་འགྲན་མ་འབད་བར་ལོ་ཁལ་ཀ་ཀོ་ཅིག་ལང་ཡོདཔ་སྦེ་བཤད་ཅི། ཏེ་ད་ང་བཅས་ག་ར་སོ་སོ་ཙམ་ཅིག་འགྱོ་སྟེ་ད་བཅའ་མ་ཚུགས་ཟེར་ཞུ་ནི་ལགས། ཏེ་ད་རེས་ཨ་ནི་ཊུར་ན་མེནཊ་འདི་ཏེ་འགོ་བཙུགས་པའི་གི་ནམ་དུས་འདི་ནང་ལུ་དེ་འཕྲོ་ལས་ཏེ་ང་ར་ཆ་རོགས་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁོང་གིས་ཏེ་བཏུབ་ཟེར་སླབ་སྟེ་ཨ་རྟག་དཀར་གཙང་འདི་ཏེ་ཁོ་ཕར་ཏེ་བཀང་ལུང་ལུ་སྡོད་མི་ཏེ་ཁོ་ཕར་ལས་ནཱ་ད་གནམ་གྲུ་ནང་ལུ་སྦེ་ནཱ་གདན་འདྲེན་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ནངས་པ་ལས་ཊུར་ན་མེནཊ་བན་ཡར་སོ་ཡི་ཟེར་རུང་མཇུག་བསྡུ་ཡི་ཟེར་རུང་ད་ང་བཅས་ས་མ་རྫོགས་པས་ལགས། ད་ང་བཅས་ཀྱི་དམིགས་ཡུལ་འདི་འགྲུབ་ཚར་ཡི་ཟེར་ཞུ་ནི་ལགས། སྡེ་ཚན་འདི་ནང་མདའ་རྩེདཔ་རྒན་ཤོས་ར་བཀྲ་ཤིས་སྒང་བཀང་ལུང་ལས་སྐྱེས་ལོ་80ལང་མི་དཀར་གཙང་ཨིན་མས། ཏེ་དཀར་གཙང་གིས་སྤྱི་ལོ་1983ལུ་རྒྱལ་ཡོངས་རང་ལུགས་ཀྱི་མདའ་རྩེད་འགྲན་བསྡུར་ཅིག་ནང་འགོ་དང་པ་དོ་འགྲན་འབད་ཡོདཔ་སྦེ་བཤད་ཅི། ཁོ་གིས་ལོ་ངོ་25དེ་ཅིག་གི་ཤུལ་ད་རེས་འགྲན་བསྡུར་ནང་ལོག་དོ་འགྲན་འབདཝ་ཨིན་མས། ང་བཅས་ལོ་ར་ལོ་80། ཏེ་ཆུང་ཤོས་ར་ལོ་60ཨིན་ལགས། ང་བཅས་ཆ་རོགས་ཧེ་མ་གི་ཆ་རོགས་འདི་ཚུ་གིས་རྐྱབ་གེ་ཟེར་སླབ་སྦེ་ང་ཕར་ལས་འོང་མི་ལགས། བཀྲ་ཤིས་སྒང་བཀང་ལུང་ལས་ཨིན། ཕར་མདའ་རྐྱབ་ནི་མེད་ཅེས་ཧེ་མ་འདི་རྐྱབ་ཅི་པ། ཏེ་ནཱ་ཆ་རོགས་འདི་ཚུ་གིས་ལགས་ཚར་གཅིག་རྐྱབ་གེ་ལྕང་གླིང་མའི་ཐང་ལས་ཟེར། ཨ་ནི་སྦེ་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། འགྲན་བསྡུར་འདི་གི་དོན་ལུ་དཀར་གཙང་གིས་ལཱ་ཁག་སྦེ་ཡོན་ཕུ་ལ་ལས་གནམ་གྲུ་ནང་འོང་ཡོདཔ་ད་ཁོ་གིས་སླབ་མི་ནང་མདའ་རྐྱབ་ནི་འདི་དེ་སྒང་ཁོ་ར་ནོར་འཚོ་སྡོད་པའི་སྐབས་ལས་ར་གནམ་མེད་ས་མེད་སྤྲོ་བ་ཡོད་ཟེར་ཨིན་མས། དེ་ལས་མདའ་རྩེདཔ་ཅིག་བཀྲ་ཤིས་སྒང་ཝམ་རོང་ལས་སྐྱེས་ལོ་70ལང་མི་སངས་རྒྱས་ཨིན་མས། ཏེ་ཁོ་གིས་མདའ་རྐྱབ་ནི་འདི་སྤྱི་ལོ་2006ལུ་བཀོ་བཞག་ཡོད་རུང་ད་རེས་ཐིམ་ཕུག་རྡེབ་གསོད་ལུ་སྦ་ཅོག་ཅིག་བཟོ་སྟེ་ཚོང་ལཱ་འབད་དོ་ཡོདཔ་སྦེ་བཤད་ཅི། ཊིམ་ལྔ་དྲུག་བདུན་མཐོ་ཤོས་ཨ་ནི་འོང་མི་ལགས། ཏེ་ད་རེས་ནངས་པ་ག་ཅི་ལོ་30 40། ཨ་ནི་ཡར་རྒྱས་ག་འགྱོ་ཡི། མི་ཨ་ནི་རྒྱལ་ཁབ་ཡར་རྒྱས་འགྱོ་ཡི་གནམ་གནམ་མེད་ཀྱི་གནམ་ཨིན་མས་ཟེར་ཞུ་ནི། ཨ་ཙ་ལས་ག་ཅི་ཡོད་ལགས། ད་རེས་སྡེ་ཚན་འདི་གིས་རྩེད་འགྲན་དང་པའི་ནང་གཞོན་ཆུང་ཚུ་དང་གཅིག་ཁར་དོ་འགྲན་འབད་དེ་རྒྱལ་ཁ་ཐོབ་མ་ཚུགསཔ་ཨིན་རུང་ཤུལ་མའི་རྩེད་འགྲན་ཚུ་ནང་ད་རེས་བ་དྲག་སྦེ་རྐྱབ་ནི་མནོ་བསམ་བཏང་དོ་ཟེར་ཨིན་མས། ཏེ་སྡེ་ཚན་འདི་གིས་འགྲན་བསྡུར་ནང་གྲལ་ཁར་གཏོགས་མི་འདི་རྒྱལ་ཁ་ཐོབ་ནིའི་དོན་ལུ་མེན་པར་རྒྱལ་ཡོངས་ཀྱི་རྩེདམོ་འདི་ལུ་དང་དོད་བསྐྱེད་དེ་དེ་སྒང་གི་ཆ་རོགས་ཚུ་དང་ལོག་གཅིག་ཁར་འཛོམས་ཏེ་དགའ་སྤྲོ་སྟོན་ནིའི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་190ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་ཨོ་ཊི་པི་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་ཨོ་ཊི་པི་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གིས་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་ཨོ་ཊི་པི་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་ད་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དེ་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ ཨི་ཌུ་ཀེ་རི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེ་རི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེ་རི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་ན་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་གསོ་ཞུ་སྟེ་འདི། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ལས་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུ་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་བཅས་ སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་ཁ་ཙ་དྲོ་པ་དགོངས་པ་རྫོགས་སོཔ་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་སྦེ་ཞིང་ཆུ་བཏོན་མི་འདི་ལེགས་ཤོམ་སོང་སྟེ་ཡོདཔ་ལས་ཧུང་ཀྲེལ་རྒེད་འོག་ནང་ཡང་ཐབས་ལམ་འདི་བཏོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་འདི་ཁ་ཙ་དྲོ་པ་ཆུ་ཚོད་5་ལུ་ཐིམ་ཕུག་དབྱངས་ཅན་ཕུག་སྒྲུབ་ཁང་ནང་སྦེ་དགོངས་པ་རྫོགས་སོཔ་ཨིན་མས། དགུང་ལོ་86བཞེས་མི་ཞིང་གཤེགས་མཚན་ཉིད་སློབ་དཔོན་སྐུ་བགྲེས་འདི་དགུང་ལོ་4ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་དང་སྒོམ་ཉམས་ལེན་ཚུ་གནང་ཞིནམ་ལས་མཆོད་དཔོན་དང་དབུ་འཛིན་དེ་ལས་བླམ་གཉེར་ཏེ་གི་གོ་གནས་ཚུ་ཡང་བཞེས་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་1991ལུ་གཞུང་གྲྭ་ཚང་གི་མཚན་ཉིད་སློབ་དཔོན་དང་སྤྱི་ལོ་1999ལས་ལོ་7གྱི་རིང་དབྱངས་པའི་སློབ་དཔོན་སྦེ་ཕྱག་ཞུ་སྟེ་ད་རེས་དགོངསམ་མ་རྫོགས་ཚུན་ཁ་ཐུན་གནང་སྟེ་སྦེ་བཞུགས་ནུག། འབྲུག་ཡུལ་རྩོམ་རིག་དུས་སྟོན་ཐེངས་14པ་འདི་ཤུལ་མ་གི་གཟའ་ཉིམ་ལས་འགོ་བཙུགས་ནི་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་ལས་རིམ་འདི་ནང་འཛམ་གླིང་ནང་འཁོད་ལས་གསལ་བཤདཔ་52དང་འབྲུག་པའི་གསལ་བཤདཔ་36གིས་གྲལ་ཁར་གཏོགས་ནི་ཨིན་མས། ད་རུང་དུས་སྟོན་འདི་གི་སྐབས་ལུ་གློག་བརྙན་སྟོན་ནི་དང་ཞལ་འཛོམས་ཚོགས་ནི་དེ་ལས་ཀི་དེབ་གསརཔ་ཚུ་གསར་བཏོན་འབད་ནི་སྦེ་འདུག། ཏེ་ལས་རིམ་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་དུས་སྟོན་འགོ་འདྲེན་འཐབ་མི་ཅིག་ཨིན་མི་མཁྱེན་རབ་ཉི་མ་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་དུས་ཅི་གི་འབྲུག་ཡུལ་རྩོམ་རིག་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་ག་ར་གྲ་སྒྲིག་ཚུ་ཚུད་དེ་འདུག་སྨོ་ལགས། ད་དུས་ཅི་གི་དུས་སྟོན་འདི་ཧེ་མ་དང་ཕྱདཔ་ད་མ་འདྲཝ་ཅིག་ག་ཅི་ཡོད་ག་ཅིག་ཟེར། ད་མ་གཞི་ལོ་ལྟར་བཞིན་དུ་བརྩི་སྲུང་ཞུ་མི་དུས་སྟོན་འདི་ད་ཁོང་ར་གི་ཁྱད་ཆོས་མ་འདྲཝ་ཡོད་ཟེར་ཞུ་ནི་ཨིན་ལགས། ད་ཨིན་དེ་འབད་ཟེར་ཅི་རུང་ད་དུས་ཅི་གི་དུས་སྟོན་འདི་ནང་ལུ་ད་ཐུན་མོང་མ་ཡིན་པའི་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ད་ང་བཅས་དུས་ཅི་གི་ས་གནས་འདི་འབད་བ་ཅིན་ནཱ་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་བརྩི་སྲུང་ཞུ་དོ་ཟེར་ཞུ་ནི་ཨིན་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ལས་རིམ་དང་དེ་ལས་འདི་དང་གཅིག་ཁར་སྦྱོང་བརྡར་འདི་ཚུ་ས་གནས་མ་འདྲཝ་མ་འདྲཝ་ནང་སྦེ་བརྩི་སྲུང་ཞུ་སྟེ་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨིན་དེ་འབད་ཟེར་ཅི་རུང་ད་དུས་ཅི་འབད་བ་ཅིན་ད་ནཱ་ལས་རིམ་བཅའ་མར་གཏོགས་མི་འདི་ཚུ་ཁོང་ར་འཇམ་ཏོང་ཏོ་སྦེ་ད་ཁོང་ར་སྤྲོ་བ་དང་དང་འདོད་དང་བསྟུན་ཏེ་གིས་སྦེ་ད་ག་དེམ་ཅིག་སྦེ་ཁོང་ར་ནཱ་ལས་རིམ་ནཱ་ཁང་གཉིས་སྦེ་ཡོད་ས་ནང་ལས་ད་ཁང་དང་པ་འདི་ནང་ལུ་འབད་བ་ཅིན་ད་ཁོང་ར་ནཱ་གསུང་བཤད་གནང་མི་འདི་ཚུ་གིས་ད་ཁོང་ར་གི་བསམ་འཆར་བརྗེ་སོར་འབད་ནི་ཁོང་ར་གི་མཐོང་སྣང་བརྗེ་སོར་འབད་ནི་དེ་ལས་ད་ཀི་དེབ་གསར་བཏོན་འབད་ནི་འདི་ཚུ་ག་ར་ནཱ་ཁང་མིག་དང་པ་འདི་ནང་འབད་འོང་ཟེར་ཞུ་ནི་ཨིན་ལགས། ཏེ་ཁང་མིག་གཉིས་པ་ནང་ལུ་འབད་བ་ཅིན་ད་སྦྱོང་བརྡར་ཡོདཔ་ཨིནམ་ད་དེ་ཡང་སྦྱོང་བརྡར་མ་འདྲཝ་ཁག་བརྒྱད་དེ་ཅིག་ཡོདཔ་ཨིནམ་ད་ད་ནཱ་ལས་རིམ་བཅའ་མར་གཏོགས་མི་འདི་ཚུ་ད་ཁོང་ར་སྦྱོང་བརྡར་ནང་བཅའ་མར་གཏོགས་དགོ་མནོ་བ་ཅིན་ཕར་འཇམ་ཏོང་ཏོ་སྦེ་ཕར་བྱོན་ནི་དང་དེ་ལས་ག་དེམ་ཅིག་སྦེ་ཁོང་ར་ནཱ་གསུང་གྲོས་གནང་ས་ཁོང་ར་ཡོན་ཏན་བརྗེ་སོར་འབད་ས་དེ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་པ་ཅིན་ནཱ་ཁང་མིག་དང་པ་འདི་ནང་བྱོན་སྦེ་འདི་ལས་རིམ་ག་ར་ཁང་མིག་ད་ས་གནས་གཅིག་ནང་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་གི་འབྲུག་ཡུལ་རྩོམ་རིག་དུས་སྟོན་འདི་ནང་ལུ་གསལ་བཤད་པ་ཚུ་ག་ཏེ་ར་ཡོད་ག་ད་ག་ག་ར་ཡོད་ག་ཅིག་ལགས། ད་ང་བཅས་གསལ་བཤད་འབད་མི་ད་ཁོང་89ཡོད་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལས་ཁོང་མི་ངོམ་37དང་དེ་ལས་ཕར་ཕྱི་རྒྱལ་ཁབ་ལས་འབད་བ་ཅིན་ཁོང་མི་ངོམ་52། དེ་ཡང་རྒྱལ་ཁབ་ཁག་མ་འདྲཝ་14ལས་དེ་སྦེ་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ནང་ལས་དམིགས་བསལ་མིང་རེ་རེ་གཉིས་གཉིས་ཞུ་དགོཔ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལས་འབད་བ་ཅིན་ད་ང་བཅས་ར་གི་འཛམ་གླིང་ཀུན་གྱིས་མཁྱེན་ས་ཨིན་ལགས། ད་ང་བཅས་ར་གི་འདི་ནོ་བེལ་གཟེངས་རྟགས་ཀྱི་རྟགས་མ་ཐོབ་ཡོད་མི་རོགས་མཁས་དབང་ད་པྲོ་ཕེ་སར་མཁས་དབང་ཨ་བྷི་ཇིཏ་བེ་ནར་ཇི་ཟེར་དེ་ལས་པྲོ་ཕེ་སར་ཨེསི་ཐར་ཟེར་དེ་སྦེ་ཁོང་འདི་ཚུ་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ལས་འབད་བ་ཅིན་ད་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་དྲག་ཤོས་དེ་ཡང་དྲག་ཤོས་སྐལ་བཟང་ཆོས་སྒྲོན་ཟེར་དེ་བཟུམ་མ་འདྲཝ་ད་ཁོང་ར་མཁས་དབང་ལེ་ཤ་ར་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་གི་དུས་སྟོན་ནང་ལུ་གནད་དོན་ཁག་ཆེ་ཤོས་ཅིག་འདི་ད་ཀི་དེབ་གསརཔ་10གསར་བཏོན་འབད་ནི་འདི་ཨིན་པས་སྨོ་ལགས། ད་ཀི་དེབ་འདི་ཚུ་ག་ཅི་གི་སྐོར་ལས་ར་ཨིན་ན་ད་ག་ག་གིས་ར་བརྩམས་བརྩམསཔ་ཨིན་ན་ཅིག་ལགས། ང་བཅས་ཀྱི་དུས་སྟོན་གྱི་མིང་འདི་ཡང་ད་འབྲུག་རྒྱལ་གྱི་རྩོམ་རིག་དང་སྒྱུ་རྩལ་གྱི་དུས་སྟོན་ཟེར་ད་རྩོམ་རིག་སླབ་ཞིནམ་ལས་ང་བཅས་ར་གི་ད་ཀི་དེབ་དང་འདི་ཚུ་གསར་བཏོན་འབད་ནི་ལུ་ང་བཅས་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ཨིན་ལགས། ད་དུས་ཅི་འབད་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཀི་དེབ་གསརཔ་10དེ་སྦེ་གསར་བཏོན་འབད་ནི་སྒྲིག་སྟེ་ཡོདཔ་ཨིནམ་ད་ད་ཀི་དེབ་རེ་རེ་གཉིས་གཉིས་མིང་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ཀྱི་ཕྱི་རྒྱལ་ཁབ་ཀྱི་ད་རྩོམ་པ་པོ་ཡུ་ཇིན་བེ་ཟེར་མི་གིས་བརྩམས་ཡོད་མི་གི་ད་ཀི་དེབ་Tale of Two Ravens ཟེར་མི་ཡོདཔ་ཨིནམ་ད་ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཚུ་གི་སྐོར་ལས་ཤེས་ནི་གི་སྤྲོ་བ་དང་དང་འདོད་ཡོད་མི་ཚུ་གི་དོན་ལུ་འབད་དགོཔ་ཅིག་འབད་བ་ཅིན་ད་Divine Madman ཟེར་ད་ང་བཅས་ར་གི་རྩོམ་པ་པོ་དངོས་གྲུབ་བཟང་པོ་གིས་སྦེ་བརྩམས་ཡོད་མི་དང་དེ་ལས་ད་ང་བཅས་ཀྱི་ཀི་དེབ་འདི་འབད་བ་ཅིན་ད་མི་ཆེ་འབྲིང་ཆུང་གསུམ་དང་ང་བཅས་ར་མི་ལོ་ན་གཞོནམ་འབད་རུང་རྒན་ཤོས་འབད་རུང་ག་ར་གི་དོན་ལུ་སྤྲོ་བ་བསྐྱེད་ནི་གི་དོན་ལུ་ད་ན་གཞོན་ཚུ་གི་དོན་ལུ་འབད་བ་ཅིན་ད་ཨ་ཙི་ཙི་པར་ལེ་ཤ་ཡོད་མི་གི་ཀི་དེབ་ད་Dream Blanket ལོ་དེ་བཟུམ་འདི་ཚུ་གསར་བཏོན་འབད་དོ་ཟེར་ཞུ་ནི་ཨིན་ལགས། ད་དུས་ཅི་གི་དུས་སྟོན་གྱི་བརྗོད་དོན་འདི་འབད་བ་ཅིན་ག་ཅི་གུ་གཞི་བཞག་སྟེ་ཨིན་ན་ད་བརྗོད་དོན་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ད་བརྗོད་དོན་གྱི་ཁག་ཆེ་ཅིག་ག་ཅི་ཨིན་ན་ཅིག་ལགས། དུས་ཅི་གི་ བརྗོད་དོན་འདི་འབད་བ་ཅིན་ང་བཅས་ཀྱི་ད་འབྲུག་རྒྱལ་བཞི་པ་གི་མཛད་ཤུལ་ཟེར་ད་ང་བཅས་ར་གི་འབྲུག་རྒྱལ་བཞི་པ་གི་ད་ཚེ་ཉམས་ཀྱི་ཤེས་རབ་གུ་སྦེ་དེ་སྦེ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་དུས་ཅི་གི་ལོ་འདི་འབད་བ་ཅིན་ང་བཅས་འབྲུག་མི་ཡོངས་ག་ར་ལུ་ད་ག་ནི་བ་ཁྱད་དུ་འཕགས་པའི་གི་ལོ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་འབྲུག་རྒྱལ་ཁབ་ཀྱི་དགེ་འདུན་ཅན་གསུམ་དེ་ཡང་ང་བཅས་ར་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དང་དེ་ལས་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དེ་ལས་ང་བཅས་ར་སྐྱབས་རྗེ་རྗེ་མཁན་པོ་མཆོག་ཁོང་གསུམ་ད་དགུང་ལོ་70་བཞེས་པའི་གི་འཁྲུངས་སྐར་དུས་ཆེན་གྱི་ལོ་ཅིག་ཨིནམ་ལས་ད་དུས་སྟོན་འདི་གུ་སྦེ་ད་དྲངས་ཏེ་གི་སྦེ་ར་ང་བཅས་ཀྱིས་ད་ལས་རིམ་འདི་ཚུ་ག་ར་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་སྟོན་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་བརྩི་སྲུང་འབད་ནི་ཨིན་པས་སྨོ་ལགས། ད་དུས་སྟོན་འདི་གིས་རྒྱལ་ཡོངས་ཀྱི་ཁག་ཆེ་བའི་ལས་རིམ་འདི་ལུ་བརྒྱུད་དེ་ག་དེ་སྦེ་ཕུལ་ནི་ཨིན་ན་ཅིག་ལགས། ལགས་སོ་ལགས། ད་དུས་ཅི་གི་དུས་སྟོན་གྱིས་ག་དེ་སྦེ་ད་རྒྱལ་ཡོངས་ཀྱི་བརྒྱུད་དེ་ག་དེ་སྦེ་ཕུལ་ནི་ཨིན་ན་ཟེར་དུམ་གྲ་ཅིག་ཞུ་བ་ཅིན་ད་དང་པ་ར་ང་བཅས་ཀྱི་ད་བརྗོད་དོན་འདི་ར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་བཞི་པ་གི་ད་མཛད་ཤུལ་ཟེར་འབྲུག་རྒྱལ་བཞི་པ་གི་ཤེས་རབ་ཚེ་ཉམས་ཀྱི་ཤེས་རབ་གུ་དེ་སྦེ་གཞི་བཞག་སྟེ་གི་ལས་རིམ་ག་ར་ད་ལས་རིམ་ཁག་མ་འདྲཝ་32་དང་དེ་ལས་ང་བཅས་ཀྱི་སྦྱོང་བརྡར་གྱི་ལས་རིམ་བརྒྱད་དེ་ཅིག་ཡོད་མི་ག་ར་བརྗོད་དོན་འདི་གུ་གཞི་བཞག་སྟེ་གི་སྦེ་དེ་སྦེ་སྒྲིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་འབད་དེ་འབད་ཟེར་ཅི་རུང་ད་ང་བཅས་ར་འབྲུག་རྒྱལ་ཁབ་ཀྱི་མ་འོངས་པ་འདི་ད་ག་ནི་བ་སྒྲིང་སྒྲི་སྦེ་བྱོན་སྟོབས་ཅན་སྦེ་བཟོ་ནི་ཨིནམ་ལས་ད་ང་བཅས་ཀྱིས་དུས་སྟོན་གྱི་ཐོག་ལས་སྦེ་ད་སྦྱོང་བརྡར་འདི་ཚུ་གཞི་བཙུགས་འབད་དེ་གི་སྦེ་ད་སྦྱོང་བརྡར་གྱི་ཐོག་ལས་སྦེ་ང་བཅས་ཀྱི་ན་གཞོན་འབད་དེ་འབད་ཟེར་ཅི་རུང་ད་བཅའ་མར་གཏོགས་མི་གཞན་ག་བཟུམ་ཅིག་འབད་དེ་འབད་ཟེར་ཅི་རུང་ཁོང་ར་གི་རིག་རྩལ་འདི་ཡང་ཐ་ན་སྲུང་འབྲི་ནི་ལས་འགོ་བཙུགས་ཏེ་གི་གློག་བརྙན་བཟོ་ནི་དེ་ལས་ང་བཅས་ར་གི་ད་སྒྱུ་རྩལ་ནང་ཚོང་འབྲེལ་འདི་ཚུ་གི་སྐོར་ལས་ག་ར་ང་བཅས་ར་གི་མཁས་དབང་འདི་ཚུ་གིས་སྦེ་སྦྱོང་བརྡར་གནང་སྟེ་ཡོདཔ་ལས་སྦྱོང་བརྡར་འདི་ལས་སྦེ་ང་བཅས་ར་གི་ན་གཞོན་འདི་ཚུ་ལུ་རིག་རྩལ་དང་ཁོང་འདི་ཚུ་ལུ་མ་འོངས་པ་ལུ་ག་དེ་སྦེ་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཨིན་ན་ཁོང་འདི་ཚུ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་རིག་རྩལ་དང་ག་ནི་བ་བྱོན་སྟོབས་ཅན་སྦེ་བཟོ་ནི་གི་དོན་ལུ་དེ་སྦེ་སྦྱོང་བརྡར་དང་ལས་རིམ་འདི་ཚུ་དེ་སྦེ་སྒྲིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དེ་གིས་སྦེ་ང་བཅས་ཀྱི་འབྲུག་རྒྱལ་པོ་གི་ཐུགས་ཀྱི་དགོངས་བཞེད་འདི་ང་བཅས་དེ་སྦེ་སྒྲུབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་འདི་ནང་ས་མཚམས་བརྒྱུད་དེ་ལྟ་རྟོག་དང་མཉམ་འབྲེལ་ཡར་དྲག་གཏང་ནི་དང་གོ་བརྡ་སྤེལ་ནི་དེ་ལས་གཞན་མི་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་920་ཐོ་བཀོད་འབད་ཡོད་ས་ལས་བརྒྱ་ཆ་65་འདི་འབུ་ངན་ཡོད་པའི་བད་ཀན་གྱི་ནད་གཞི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་བད་ཀན་གྱི་ནད་གཞི་ཐོབ་མི་མང་ཤོས་ཅིག་ར་ལཱ་འབད་དེ་འོང་འབབ་བཟོ་མི་ལོ་གྲངས་ནང་ཚུད་མི་ཚུ་ཨིནམ་སྦེ་བཀོད་དེ་འདུག། གསོ་བའི་ལྷན་ཁག་གིས་འགོ་འདྲེན་འཐབ་དོ་ཡོད་མི་རྒྱལ་ཡོངས་བད་ཀན་ཚད་འཛིན་ལས་རིམ་དེ་གིས་རྒྱལ་ཁབ་ནང་བད་ཀན་གྱི་ནད་གཞི་མར་ཕབ་འབད་ནིའི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལས་རིམ་དེ་གིས་བད་ཀན་བཀག་ཐབས་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ལས་རིམ་ཚུ་ཚད་གཞི་གཅིག་སྦེ་བཟོ་ནི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྤྱི་ལོ་2030་ལས་བད་ཀན་གྱི་ནད་གཞི་རྩ་མེད་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དེ་བཟུམ་སྦེ་ན་ཧིང་རྐྱངམ་ཅིག་ར་རྒྱལ་ཁབ་ནང་HIV་ཨེཌསི་ཐོབ་མི་85་ཐོ་བཀོད་འབད་ཡོདཔ་ད་མི་ངོམ་21་ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་1993་ལས་ད་ལྟོ་ཚུན་རྒྱལ་ཁབ་ནང་HIV་ཨེཌསི་ཐོབ་མི་1000་ལྷགཔ་ཅིག་ཐོ་བཀོད་འབད་ཡོདཔ་ད་ད་རེས་ནད་གཞི་དེ་ཡོད་མི་800་མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱིས་ཤུལ་མའི་ལོ་ལྔ་གི་ནང་འཁོད་HIV་ཨེཌསི་རྩ་མེད་བཏང་ནིའི་དམིགས་ཡུལ་བསྐྱེད་མི་དང་བསྟུན་གསོ་བའི་ལྷན་ཁག་གིས་HIV་མེད་མི་ཚུ་ལུ་ནད་གཞི་དེ་མ་ཐོབ་ནིའི་དོན་ལས་སྨན་ཅིག་ཡོད་མི་དེ་བགོ་བཀྲམ་འབད་དོ་ཡོདཔ་ཨིན་མས། དེ་ལས་ཚད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ན་ཧིང་གནད་དོན་114་ཐོ་བཀོད་འབད་ཡོད་མི་དེ་གཞེས་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་ཨིནམ་སྦེ་བཀོད་ནུག། དེ་ཡང་ནད་གཞི་ཐོབ་མི་ཚུ་ཐོ་བཀོད་འབད་ཡོད་མི་གི་གྲས་ལས་གནད་དོན་70་ལྷགཔ་ཅིག་རྒྱ་གར་གྱི་མི་ངོམ་ཚུ་འབྲུག་ལུ་སྨན་བཅོས་འབད་བར་འོང་མི་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་དེ་ཡང་ནད་གཞི་དེ་རྒྱ་གར་གྱི་ས་མཚམས་ནང་ལས་ཕར་ཐོན་དོ་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་ལྟ་རྟོག་དང་གདོང་ལེན་ཚུ་འབད་མི་ལུ་བརྟེན་ནད་གཞི་དེ་བཀག་ཚུགས་ཏེ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་ཚད་པའི་ནད་གཞི་དེ་རྩ་མེད་བཏང་ནིའི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ནང་ནུང་གཞི་རྟེན་གསོ་བའི་སྨན་ཁང་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ཐོན་ཡོད་པའི་ཁར་འཕྲལ་ཁམས་ཅིག་ཁར་གསོ་བའི་ལཱ་འབད་མི་ཅིག་དགོངསམ་ཞུ་འགྱོ་བའི་ཤུལ་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཁོང་གི་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཡོད་ཟེར་བཤད་ཅི། ནང་ནུང་གཞི་རྟེན་གསོ་བའི་སྨན་ཁང་འདི་ཟླཝ་རེ་ནང་ཉིནམ་དག་པ་ཅིག་སྒོ་བསྡམ་བཞག་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་སྨན་ཁང་འདི་ནང་གསོ་བའི་ལཱ་འབད་མི་གཅིག་ལས་བརྒལ་མེད་མི་འདི་ས་གནས་ཁག་གི་གྲོང་ཡུལ་སྨན་ཁང་ཚུ་ནང་གསོ་བའི་བརྟག་དཔྱད་འབད་བར་འགྱོ་དགོཔ་ཐོན་ནི་དེ་གིས་ཨིན་མས། དེ་གིས་སྦེ་དམིགས་བསལ་གྱི་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ས་གནས་ཀྱི་མི་ཚུ་དུས་ཡུན་ཆུ་ཚོད་ལས་བཅད་དེ་ཉེ་འདབས་ཀྱི་གསོ་བའི་སྨན་ཁང་དང་རྫོང་ཁག་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་སྨན་པ་འདི་འོང་ཅི་ལུ་གྲོང་ཡུལ་སྨན་ཁང་ནང་དུས་རྒྱུན་གྱི་སྨན་ཁབ་རྐྱབ་པར་ཡར་སོ་ཡི། ཏེ་གསོ་བའི་ལཱ་འབད་མི་འདི་གཡུས་ཚན་ཚུ་ནང་ལས་ཕར་འགྱོ་བའི་སྒང་ལས་སྟབས་མ་བདེཝ་རེ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ག་དེམ་ཅིག་སྦེ་གསོ་བའི་ལཱ་འབད་མི་གཉིས་ཡོད་པ་ཅིན་གཅིག་གིས་སྨན་ཁང་ནང་ར་སྡོད་དེ་ཞབས་ཏོག་ཚུ་བྱིན་ཚུགས་ནི་ཨིནམ་ལས་ང་བཅས་ཀྱི་དཀའ་ངལ་ཡང་སེལ་ཚུགས་ནི་མས། མི་སེར་གུ་དཀའ་ངལ་སེལ་བའི་རེ་ན། ནཱ་ལུ་མི་རློབས་ལེ་ཤ་ཡོདཔ་ལས་གསོ་བའི་ཞབས་ཏོག་འདི་ཁག་ཆེཝ་སྦེ་ར་ཡོད། ཨིན་རུང་གསོ་བའི་སྨན་གཡོགམ་གཅིག་ལས་བརྒལ་མེདཔ་ལས་མོ་ཕར་ཚུར་འགྱོ་བའི་སྐབས་གསོ་བའི་ཞབས་ཏོག་ཚུ་ཐོབ་མི་ཚུགས་པས། གསོ་བའི་ལཱ་འབད་མི་གཅིག་ལས་བརྒལ་མེདཔ་ལས་ང་བཅས་ཁག་ཆེ་བའི་སྐབས་ལུ་མོ་བདའ་མི་ཟུན་པས། མོ་ཡང་ཞབས་ཏོག་གི་དོན་ལས་ཕར་ཚུར་འགྱོ་དགོཔ་ཐོནམ་མས། ཨིན་རུང་རྒྱལ་ཡོངས་གསོ་བའི་ཞབས་ཏོག་ལུ་གསོ་བའི་ལཱ་འབད་མི་དགོངསམ་ཞུ་འགྱོ་མི་ཚུ་གི་ཚབ་དགོཔ་སྦེ་ཞུ་བ་འབད་ནུག། ཏེ་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་རྫོང་ཁག་ནང་གསོ་བའི་ལཱ་འབད་མི་བརྒྱད་མ་ལང་པར་ཡོདཔ་ལས་དེ་ཚུ་བཙུགས་ནི་གི་དོན་ལུ་ལཱ་འབད་དེ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ན་ནོང་གཞི་རྟེན་གསོ་བའི་སྨན་ཁང་གིས་སྤྱི་འོག་གི་ས་གནས་ཁག་བཞི་དང་བཟོ་སྦིས་རྒེད་འོག་གི་གཡུས་ཚན་གཅིག་ལུ་ད་རིམ་གྱི་གསོ་བའི་ཞབས་ཏོག་བྱིན་དོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་ཞིང་ཆུ་བཏོན་མི་འདི་ལེགས་ཤོམ་སོང་ཡོདཔ་ལས་ཧུང་ཡོན་རྒེད་འོག་གི་ལྕང་སྲིབ་མ་གཡུས་ཚན་ནང་ལུ་ཡང་ཐབས་ལམ་འདི་བཏོན་ཏེ་ཞིང་ཆུ་གསརཔ་ཅིག་བཏོན་དོ་ཡོདཔ་ཨིན་མས། དེ་ཡང་ད་ལྟོ་ཚུན་ཚོད་གཡུས་ཚན་འདི་ནང་ཞིང་ཆུ་བཏོན་ཏོག་ཏོ་ཅིག་མེད་པར་ལྕང་ལཱ་རྐྱབ་ནི་ལུ་དཀའ་ངལ་བྱུང་སྟེ་ཡོད་རུང་སང་ཕོད་ལས་ལྕང་ལཱ་ཚུ་དཀའ་ངལ་མེད་པར་རྐྱབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ལྕང་སྲིབ་མ་གཡུས་ཁའི་བྱ་ཚུ་ཧོ་རུ་རུ་མཐོང་དོ་ཡོད་རུང་མི་ཚུ་ཞིང་ཆུ་ལངམ་སྦེ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གཡུས་ཚན་དེ་གི་མི་སེར་ཚུ་ད་ལྟོ་ཚུན་ཚོད་ཞིང་ཆུ་འདི་རྡོབ་ཤ་རི་རྒེད་འོག་ནང་ལས་བཏོན་ཡོད་མི་ལག་ལེན་འཐབ་སྟེ་ལོ་ལས་བཅད་དེ་སོང་ནུག། ཨིན་རུང་ལམ་ཐག་རིང་མི་ལུ་བརྟེན་དམིགས་བསལ་གྱིས་ས་དམའ་ས་ལས་མར་སྡོད་མི་ཚུ་གིས་བྱ་ཞིང་ཚུ་ནང་ཞིང་ཆུ་འདི་ཆུང་ཀུ་ཅིག་ལས་བརྒལ་ལྷོད་མི་ཚུགས་པས་ཟེར་ཨིན་མས། ད་རུང་མི་ཚུ་གིས་ཞིང་ཆུ་གི་དོན་ལས་པམ་ཚུ་བཙུགས་ནི་གི་དཔའ་བཅམ་ཡོད་རུང་ཟད་འགྲོ་ལྕི་བས་ཟེར་བཤད་ཅི། ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ལགས། ཏེ་དེ་ནང་ལུ་ཆུ་གི་རྐ་འདི་ཏེ་ད་ཐག་རིང་ས་ཅིག་ཁ་ལས་སྦེ་ཀི་ལོ་མི་ཊར་བདུན་དེ་ཅིག་གི་ས་ཁ་ལས་ལྷོདཔ་ག་ལགས། ཨ་ནི་སྦེ་འབདཝ་ད་ལུ་ཏེ་ཆུ་གི་རྒྱུག་འདི་ནཱ་ང་བཅས་ཧུང་ཡོན་རྒེད་འོག་གི་ས་གོ་ནང་ཚུད་འབདཝ་ད་དེ་ནང་ལུ་ཡང་ཏེ་ད་ཆུ་མ་ལྷོད་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཏེ་ད་ཡུདཔ་ཅིག་ནཱ་ལས་ཕར་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ལགས། ནཱ་གི་ཆུ་འདི་ད་གནམ་མེད་ས་མེད་དཀའ་ངལ་འདུག་པ་ལགས། ཆུ་གི་གཡུར་བ་འདི་ཐག་རིངམ་ཡར་ཡར་རྒེད་འོག་གཉིས་ང་བཅས་རྒེད་འོག་གཅིག་དང་ནཱ་ཤོང་ར་རྒེད་འོག་གཅིག་རྒེད་འོག་གསུམ་གྱི་ཧང་ཚུ་ལས་བརྒྱུད་འོང་དགོ་ལགས། ཡུདཔ་ཅིག་ཀི་ལོ་མི་ཊར་10་དེ་ཅིག་ས་ཁར་ཡར་ལས་མར་འགོ་བཙུགས་དགོ་པ་བཀག་དགོ་ཟེར། ཏེ་ཨ་ནི་འབདཝ་ད་ནཱ་ཏེ་ཨ་ནི་ལྕང་ལཱ་གི་དུས་ཚོད་ནང་ལུ་ཆུ་མང་པོ་ལས་ཐོབ་མ་ཚུགས་པས་ལགས། ཆུ་ནཱ་ལྷོདཔ་ད་ཏེ་ཆུ་འདི་ཆུང་ཀུ་ཆུང་ཀུ་རྒྱུག་སྦེ་ཆུ་དག་མི་ཟེར་མས། ཏེ་ཞིང་ཆུའི་དཀའ་ངལ་འདི་སེལ་ནི་གི་དོན་ལུ་ཧུང་ཡོན་རྒེད་འོག་གིས་ཉིན་དྲོད་ལས་བརྟེན་པའི་ཞིང་ཆུ་བཏོན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། དེ་དང་གཅིག་ཁར་དངུལ་ཀྲམ་ས་ཡ་8་ལྷགཔ་ཅིག་གནས་པའི་ལས་འགུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་གྱི་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་ད་ཞིང་ཆུ་འདི་ཁྱིམ་གུང་པ་30་དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། མ་པ་འདི་རུང་ག་ར་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཉུང་དྲགས་ལགས་དཀའ་ངལ་འདི། ཨིན་དེ་འབད་ཟེར་ཞུ་རུང་ད་ལྟོ་བརྒྱ་ཆ་ལས་100་སྦེ་ཉུང་དྲགས་ག་ཟེར་བ་ཅིན་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བཟུམ་གྱི་ཐབས་ཤེས་ཅིག་འཐེན་ཏེ་གིས་སྦེ་ཏེ་ང་བཅས་ནཱ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་འབད་བ་ཅིན་ཏེ་ཡུདཔ་ཅིག་ཕན་པ་འདི་བརྒྱ་ཆ་ལས་100་སྦེ་འོངམ་མ་ཚད་ཏེ་སོ་ནམ་གྱི་ལཱ་འབད་ནི་ལུ་མི་སེར་འདི་ཚུ་སྤྲོ་བ་ཐེབས་ཐོན་ནི་དང་ཏེ་ཁོང་ར་ལུ་ཐེམ་ཤུགས་ལས་འབད་རུང་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་ཐོན་ཏེ་གིས་སྦེ་ཏེ་སོ་ནམ་གྱི་ལཱ་འབད་ནི་འདི་ལུ་ཏེ་ཤུགས་ཐེབས་སྦེ་ར་སྐྱེ་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་གྱི་ཞིང་ཆུ་འདི་འགོ་དང་པ་ཤར་པ་རྒེད་འོག་གི་གངས་རི་གཡུས་ཚན་ནང་ལུ་བཏོན་ནུག། དེ་ཡང་གཡུས་ཚན་དེ་ནང་ཞིང་ཆུའི་དཀའ་ངལ་སྦོམ་སྦེ་ར་ཡོདཔ་ལས་སྤྱི་ལོ་2022་ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མ་དངུལ་རྒྱབ་སྐྱོར་འབད་དེ་ཉིན་དྲོད་ལས་བརྟེན་པའི་ཞིང་ཆུ་འདི་བཏོན་ཡོདཔ་ཨིན་མས། དེ་གིས་སྦེ་ད་རེས་གཡུས་ཚན་དེ་ནང་གི་ཁྱིམ་གུང་པ་35་གིས་ལྕང་ལཱ་ཚུ་མ་ཆད་པར་རྐྱབ་དོ་ཡོདཔ་ཨིན་མས། ད་རུང་ཉིན་དྲོད་གློག་མེ་ནང་ལས་གློག་ཤུགས་ཐེབས་ཐོན་དོ་ཡོདཔ་ལས་མི་ཚུ་གིས་གློག་ཤུགས་ཐེབས་ཐོན་མི་ཚུ་འབྲུག་གློག་མེ་ལས་འཛིན་ལུ་བཙོང་ནི་གི་འཆར་གཞི་ཡོད་ཟེར་བཤད་ཅི། དགུན་གྱི་རིང་ཅིག་འདི་ཨ་ཙི་ཙི་སྐམ་པོ་སྦེ་ཏེ་ལྟ་བུ་ན་བུ་པག་སྡོད་མ་དགོ་པར་འབད་ནི་དེ་གིས་ཏེ་ལྷག་ཐོནམ་མས་ལགས། ཏེ་སོ་ལར་ལྕགས་ཤེལ་ལྷག་ཐོནམ་མས། ལྕགས་ཤེལ་ལྷག་ཐོན་མི་འདི་ད་ལྟོ་རོགས་པ་བི་པི་སི་ནང་འགྱོ་དོ་ལགས། ཏེ་བྱཱར་གྱི་རིང་ཅིག་འདི་ལྷག་ཐོན་མི་ཚུགས་པས་ལགས། པུ་ར་ཆུ་ཞིང་གི་ལཱ་འབད་དགོ་མི་འབད་དགོ་ལས་ཏེ་ཆུ་ལྷག་སྟེ་མི་ཐོན། ཏེ་མ་ཐོན་རུང་ང་བཅས་ར་གིས་སྒྲིག་གཞི་བཟོ་སྟེ་བཀོད་ཁྱབ་བཟོ་སྟེ་ཉིནམ་རེ་ཉིནམ་རེ་ས་མང་ཉུང་དང་འཁྲིལ་ཏེ་ཉིནམ་རེ་ཉིནམ་རེ་ཉིནམ་རེ་སྦེ་བཙུགས་ཞིནམ་ད་ཏེ་ཨ་ནི་སྦེ་ཉིནམ་དུང་ཁ་དུང་ཁ་དུང་ཁ་སྦེ་ར་སྤར་དོ་ལགས། ཏེ་གཞུང་གི་ལས་འགུལ་འདི་རྫོང་ཁག་གཞན་ཁ་ལས་ཕར་ཡང་བཙུགས་ནི་གི་འཆར་གཞི་བརྩམ་དོ་ཡོདཔ་ད་དེ་ཡང་མཐའ་འཁོར་ལུ་གནོད་པ་མེད་པའི་ཁར་ས་སྣུམ་དང་གློག་མེ་དང་ཕྱདཔ་ད་ཟད་འགྲོ་དེ་ཅིག་ར་མི་གནས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་གནམ་གཤིས་འགྱུར་བ་དང་བསྟུན་ཉིན་དྲོད་ཀྱི་གློག་མེ་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བར་མཚམས་རྒེད་འོག་ནང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཅིག་ཡོད་མི་འདི་ད་རེས་ཀྱི་ཟླ་མཇུག་ལས་སྒོ་བསྡམ་ནི་འབདཝ་ལས་མི་སེར་ཚུ་ཚ་གྱང་ལང་སྟེ་འདུག། ཏེ་ཡིག་ཚང་འདི་སྤྱི་ལོ་2017ལུ་གཞི་བཙུགས་འབད་དེ་མི་སྡེ་འདི་ནང་ཞབས་ཏོག་བྱིན་ནི་འགོ་བཙུགས་ཡོདཔ་ཨིན་མས། ཧེ་མའི་ལོ་བརྒྱད་ཀྱི་རིང་བར་མཚམས་རྒེད་འོག་ནང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཅིག་ཡོད་མི་འདི་ལས་ཞབས་ཏོག་བྱིན་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ཨིན་རུང་ཡིག་ཚང་འདི་མགྱོགས་པ་ར་སྒོ་བསྡམ་ནི་ཨིནམ་ལས་དངུལ་འབྲེལ་གྱི་ཞབས་ཏོག་ཚུ་ཐོབ་ནི་ལུ་ཐོ་ཕོག་ནི་མས་ཟེར་མི་སེར་ཚུ་ཚ་གྱང་ལང་སྟེ་འདུག། ང་བཅས་ཚུ་གིས་འབྲེལ་ལཱ་ཤེས་ཡོན་མ་ཤེསཔ་ལས་བརྟེན་འགྲུལ་ཐོན་ཡང་ལག་ལེན་འཐབ་མི་ཤེས་པས། ནཱ་ལུ་དངུལ་ཁང་གི་ཡིག་ཚང་ཅིག་ཡོད་མི་འདི་གིས་ང་བཅས་ཚུ་ཏི་རུ་ཨ་ཙི་རེ་བསག་ནི་དང་བཏོན་ནི་ནང་ཕན་ཐོགས་པས། ང་བཅས་མང་ཤོས་ཅིག་ར་སྐྱིན་འགྲུལ་ལུ་བརྟེན་སྡོད་དགོཔ་ལས་ཡིག་ཚང་འདི་མེད་པ་ཅིན་ལཱ་ཁག་བཏང་ནི་མས། ཡིག་ཚང་འདི་སྒོ་བསྡམ་པའི་སྒང་ལས་བཀྲ་ཤིས་སྒང་ལུ་འགྱོ་དགོ། ཏེ་ཕར་འགྱོ་བའི་སྒང་ལས་བཟའ་འཐུང་དང་སྐྱེལ་འདྲེན་གྱི་དོན་ལུ་ཉིནམ་རེ་ནང་ཟད་འགྲོ་དངུལ་ཀྲམ་1500དེ་རེ་འགྱོ་བས། ཏེ་ཁྲལ་ཁྲལ་ལཱ་ག་ར་འབད་ཚར་ཚར་ཉིནམ་བཞི་དང་ལྔ་གི་བར་ན་འགོརཝ་ལས་སོ་ནམ་པ་ཚུ་ལུ་དཀའ་ངལ་ཐོནམ་མས། ང་གིས་ཉིནམ་རེ་ལུ་ཐོབ་མི་འོང་འབབ་ཚུ་དངུལ་ཁང་ནང་བཙུགས་བཞགཔ་ཨིན། དངུལ་ཁང་འདི་རྩ་བ་ར་ཡོད་པའི་སྒང་ལས་ང་བཅས་ལུ་ཕན་ཐོགས་པས། ཏེ་ང་བཅས་ཚུ་ཏི་རུ་ཨརཝ་ཤོར་བའི་ཚ་གྱང་མེདཔ་མ་ཚད་སྐྱིན་འགྲུལ་ཚུ་ཡང་དུས་ཚོད་ཁར་བཏབ་ཚུགས་པས། རྒེད་འོག་གི་མི་སེར་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་མི་སྡེ་འགོ་ཁྲིདཔ་ཚུ་ལུ་ཡིག་ཚང་འདི་སྒོ་བསྡམ་ནི་མེདཔ་ཅིག་སྦེ་ཐབས་ལམ་བཏོན་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཏེ་དང་ཞག་འདི་མར་བཀྲ་ཤིས་སྒང་འཛིན་སྐྱོང་འགོ་དཔོན་ལས་བཙུགས་ཡི། ཏེ་ཁ་ཙ་ང་གིས་བཙུགས་མི་འདི་ཡར་ཡིག་ཚང་ལྟེ་བ་སྐད་ཆ་འཛིན་སྐྱོང་འགོ་དཔོན་ལུ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ཧེ་མ་གི་བཙུགས་མི་འདི་ཡང་ཏེ་ག་དེ་སྦེ་ཨིན་ན་ལན་གསལ་ཅིག་ཡང་མ་ཐོབ། ཡི་གུ་གི་ཏེ་གནད་དོན་ཅིག་ཡང་ང་བཅས་ཀྱིས་ཧ་མ་གོ་ཟེར། ཏེ་བསྟུན་གྲོས་ཅིག་ཡང་ང་བཅས་རྒེད་འོག་བདག་སྐྱོང་ལུ་ཏེ་མ་འབད་ཟེར་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ཞབས་ཏོག་འཕྲོ་མཐུད་དེ་ར་ཐོབ་ནིའི་དོན་ལས་རྒེད་འོག་བདག་སྐྱོང་གིས་མི་སྡེ་ལྟེ་བ་འདི་དངུལ་ཁང་སྦེ་ལག་ལེན་འཐབ་སྟེ་འཐུས་ཡང་མི་དགོཔ་སྦེ་དང་ལས་བྱེདཔ་ཡང་གཅིག་གིས་བཏུབ་སྦེ་ཞུ་བ་འབད་ཡོདཔ་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡན་ལག་ཡིག་ཚང་འདི་སྒོ་བསྡམ་དགོ་མི་འདི་ཡང་ཉིན་ལྟར་བཞིན་དུ་ར་དངུལ་ཁང་གི་ཞབས་ཏོག་ལེན་མི་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་ཨིན་ཟེར་བཤད་ཅི། ཨིན་རུང་འབྲུག་གོང་འཕེལ་དངུལ་ཁང་གིས་རྒེད་འོག་བདག་སྐྱོང་དང་མཉམ་འབྲེལ་འབད་དེ་ཞབས་ཏོག་ཚུ་ལས་རིམ་ཅིག་བརྒྱུད་དེ་བྱིན་འོང་ཟེར་ཨིན་མས། དེ་ལས་ལས་བྱེདཔ་གཅིག་སྦེ་ཡིག་ཚང་གི་ཞབས་ཏོག་བྱིན་ནི་འདི་ནང་འཁོད་ཀྱི་སྲིད་བྱུས་ལས་འགལ་བ་ཨིན་ཟེར་བཤད་ཅི། ཏེ་ད་ལྟོ་ཚུན་རྒྱལ་ཁབ་ནང་དངུལ་ཁང་ཚུ་གི་ཡན་ལག་ཡིག་ཚང་དགུ་སྒོ་བསྡམས་ཡོདཔ་ད་ད་རུང་ལྔ་སྒོ་བསྡམ་ནི་བཟུམ་ཅིག་ཡོདཔ་ལས་བསྐྱར་ཞིབ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་ཁ་ཙ་དྲོ་པ་དགོངསམ་རྫོགས་སོཔ་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་ཞིང་ཆུ་བཏོན་མི་འདི་ལེགས་ཤོམ་སོང་ཡོདཔ་ལས་ཧུང་རལ་རྒེད་འོག་ནང་ཡང་ཐབས་ལམ་འདི་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྦུག་སྟེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་སངས་རྒྱས་ཀྱི་བདེན་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི། དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16དང་རྣམ་རྒྱལ་སྟོང་མཆོད་བཏང་ནི། དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་ཨིན་མས། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དགའ་སྟོན་བརྩི་སྲུང་འབད་ནི་དང་རླུང་རྟ་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་གནས་ཚུལ་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ར་ཅིག་ཡོད་ཟེར་ཚུགས། ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་འདི་ཚུ་བཞེས་པའི་གི་སྐབས་སུ་ལུ་ཡང་འདི་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་འདི་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། འདི་དང་འདྲཝ་སྦེ་ང་བཅས་ ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་བདུན་པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000 ལས36,000 གྱི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་འདི་ཚུ་གི་གནས་སྟངས་འདི་ཚུ་བལྟ་སྟེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ལ་གཞུང་ལས་སྤྲོད་མི་གི་ད་འཆར་དངུལ་གུ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་གོང་དུ་རྒེད་འོག་གི་རྒཔོ་ཏེ་ཚེ་དབང་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། དང་པ་ར་ནཱ་རྒཔོ་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ཏེ་གནས་སྟངས་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་གཙོ་བོ་ངོ་མ་འདི་ད་མཐུན་རྐྱེན་འདི་ཚུ་ཨིན་མས་པ་ལགས། རྒེད་འོག་གི་གནས་ཚད་ནང་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་འཐུང་ཆུ་འདི་ཚུ་ཏེ་དེ་བཟུམ་མའི་གི་ད་ང་བཅས་ར་གི་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ཚང་མ་ཚངམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ད་དང་པ་ར། ལགས་ལགས། ད་རིས་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་འགོ་དཔོན་འདི་ཚུ་ད་ནཱ་ད་ཞབས་བཅགས་འབདཝ་ད་ལུ་ཏེ་ང་བཅས་ཡང་ཏེ་རྒེད་འོག་གི་གནས་སྟངས་འདི་ཚུ་ཏེ་རྒེད་འོག་ནང་ལུ་སྦེ་ཏེ་ཤེས་ཚུགས་ནི་འདི་ལུ་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག་ཞུ་ནི་ལགས། ད་རྒེད་འོག་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ནཱ་ལུ་མཐུན་རྐྱེན་འདི་ཚུ་གི་གྲས་ལས་ཏེ་གསོ་བ་དང་ཏེ་ཤེས་རིག་འདི་ཚུ་འདི་འདུག་ལགས། ཏེ་འདི་ནང་ལུ་ལས་ཁུངས་ཁག་ཟེར་ཏེ་རོགས་ནགས་ཚལ་ཏེ་རང་བྱུང་ལག་ལེན་ཐོན་སྐྱེད་ནང་ལུ་ཡང་འདུག། ཨིན་དེ་གིས་འབད་རུང་ར་ཏེ་ས་གནས་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་འཁོར་ལམ་གྱི་མཐུན་རྐྱེན་མེད། ཏེ་གློག་མེ་གི་མཐུན་རྐྱེན་མེད་འབདཝ་ད་ལུ་ཏེ་གདོང་ལེན་འདི་གནམ་མེད་ས་མེད་ཏེ་བྱུང་སྟེ་ནུག་ཟེར། ཨིན་དེ་གིས་འབད་རུང་ར་ད་ང་བཅས་ར་གི་སྤྱི་ཚོགས་ཀྱི་གཞུང་འདི་དབུ་བརྙེས་ཞིནམ་ལས་ཏེ་འཆར་གཞི་འདི་ཚུ་ཐོནམ་ཐད་ཁར་ལས་ཕར་མི་སེར་གྱི་དཀའ་སྡུག་འདི་ཚུ་སེལ་ཐབས་ལུ་ཏེ་འཁོར་ལམ་འདི་ཚུ་ཡང་ཏེ་2013ལས་ཏེ་རྒེད་འོག་ནང་ཐིག། ཏེ་གློག་མེ་འདི་ཚུ་ཡང་2012དེ་ཅིག་ཁར་ལས་ཏེ་ཐིག་སྦེ་འབདཝ་ད་ལུ་ཏེ་མི་སེར་གྱི་ཏེ་འཚོ་བའི་གནས་སྟངས་ཡང་ཏེ་ལེགས་ཤོམ་སྦེ་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཧེ་མ་གི་ཕྱདཔ་ད་ལུ་ད་ལྟོ་ཏེ་ང་བཅས་ར་གི་ལས་ཁུངས་ཁག་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རྒེད་འོག་གི་གནས་སྟངས་ར་ཏེ་སྤྱི་འོག་ཁག་འདི་ཚུ་ཕར་ཚུར་གཏོགས་ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་མཐུན་རྐྱེན་འདི་ཚུ་ཞབས་ཏོག་བཅརཝ་ད་ལུ་ཏེ་ཨ་ཙི་རེ་ཏེ་གདོང་ལེན་བྱུང་འདུག་ཟེར། ཏེ་གདོང་ལེན་བྱུང་དགོ་མི་འདི་ཡང་ཏེ་དཔེ་འབད་བ་ཅིན་ང་བཅས་ར་གི་རྒེད་འོག་ནང་འབད་བ་ཅིན་སྤྱི་འོག་ལྔ། ཏེ་གུང་པ་འབད་བ་ཅིན་ཏེ་365ལྷག་ཙམ་ཅིག། ཏེ་གུང་པ་365ལྷག་ཙམ་ཅིག་ལས་ཏེ་ད་ལྟོ་ངེས་ཏིག་ནང་ལུ་ཏེ་གཡུས་ཁ་ལུ་སྡོད་མི་ཏེ་གུང་པ་འབད་བ་ཅིན་ཏེ་290ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་སྤྱི་འོག་ལྔ་འབདཝ་ད་ལུ་ཏེ་སྤྱི་འོག་གསུམ་ནང་འདི་གསོ་བའི་མཐུན་རྐྱེན་འདི་ཚུ་ཡང་ཚངམ་སྦེ་ཏེ་སྤྱི་འོག་གསུམ་ནང་ལུ་ཏེ་ཤེས་རིག་གི་མཐུན་རྐྱེན་ཡང་ཚངམ་སྦེ་ཡོད་ཟེར། ཨིན་རུང་ར་ཏེ་ང་བཅས་ར་གི་སྤྱི་འོག་གཉིས་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རོགས་གཞུང་གི་ཚད་གཞི་དང་འཁྲིལཝ་ད་ལུ་ཏེ་གུང་པ་ཏེ་ཨ་ཙི་ཅིག་མི་རློབས་ཉུང་སུ་ཅིག་ཨིན་ནི་འདི་གིས་ཏེ་གསོ་བ་དང་ཤེས་རིག་གི་མཐུན་རྐྱེན་འདི་ཨ་ཙི་ཅིག་ཏེ་ཁོང་ནང་ལུ་གདོང་ལེན་བྱུང་འདུག་ཟེར། དཔེ་འབད་བ་ཅིན་ཏེ་ང་བཅས་ར་གི་སྤྱི་འོག་ལྔ་གི་གྲས་ལས་ཕ་ཇོ་སྤྱི་འོག་ཟེར་མི་འདི་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ཀི་ལོ་མི་ཊར་19དེ་ཅིག་གི་ས་ཁར་ཡོད་ལགས། ཏེ་བག་ལ་སྤྱི་འོག་བཟུམ་ཅིག་འབད་བ་ཅིན་ཏེ་ཀི་ལོ་མི་ཊར་ཏེ་21གི་ས་ཁར། ཨ་ནི་འབདཝ་ད་ལུ་མ་གཞི་བག་ལ་སྤྱི་འོག་ནང་འདི་ཧེ་མ་ཤེས་རིག་གི་འདི་འདུག་ལགས། ཨིན་རུང་ར་མི་རློབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་འདི་བཤུབ་ཞིནམ་ལས་ཏེ་ད་ལྟོ་ཁོང་ནང་ལུ་ཨ་ཙི་ཅིག་ཏེ་གསོ་བ་དང་དེ་ལས་ཤེས་རིག་གི་མཐུན་རྐྱེན་འདི་ཏེ་གདོང་ལེན་བྱུང་འདུག་ཟེར་ཨིན་ལགས། ད་གཞན་མི་གི་ཏེ་ང་བཅས་ར་གི་སྒོ་ནོར་རྒྱ་སྐྱེད་དང་དེ་ལས་སོ་ནམ་རྒྱ་སྐྱེད་སྦེ་ཨ་ནི་འདི་ཚུ་གི་འདི་ཏེ་རྒེད་འོག་ལྟེ་བ་ནང་ར་ཡོད་ཞིནམ་ལས་ ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཏེ་དཀའ་ངལ་འདི་མི་འབྱུང་པས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་རྒེད་འོག་གི་སྐོར་ལས་ད་འདི་ནང་ལུ་རྒེད་འོག་ནང་ལུ་མཐུན་རྐྱེན་ཚང་མ་ཚངམ་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ཧེ་ཏེ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ཏེ་རྒེད་འོག་ནང་ལུ་ཏེ་མ་པ་རྒེད་འོག་གི་ད་ལྟོ་སྦོ་ལོགས་ཁར་འདི་ཏེ་ནཱ་ང་བཅས་ར་ཏེ་ཚལ་ལུ་དང་ཨ་ལན་ཇི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་འཚོ་བ་ང་བཅས་ར་ད་ཐོན་ཁུངས་འབད་བ་ཅིན་ཚལ་ལུ་དང་ཏེ་ཨ་ལན་ཇི་ལས་བརྟེན་ཏེ་གི་སྦེ་ད་འདི་ནང་ལུ་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་དོ་ག། གཞན་སྤྱི་འོག་ནང་ལས་འབད་དེ་འབད་ཞུ་ད་རིས་ཏེ་འདི་ཚུ་ནང་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ཐོན་ཁུངས་འདི་འདི་ནང་ར་འབད་དོ་ག་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་མི་སེར་གྱི་འཚོ་བ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ཏེ་འབོར་ཆེ་དྲགས་སྦེ་མ་གཞི་ཡོངས་གྲགས་ལུ་ཏེ་ང་བཅས་ར་གི་མི་སེར་འདི་ཚུ་གི་འབབ་ཁུངས་བཟོ་ནི་གི་མཐུན་རྐྱེན་ཅིག་ངོ་མ་ར་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་ཨིན་པས་ལགས། ཨིན་རུང་ར་ཏེ་སྤྱི་འོག་ལྔ་ཡོད་ཞིནམ་ལས་ཏེ་སྤྱི་འོག་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་གི་ནང་ལུ་གཙོ་བཏོན་ཏེ་སྡོད་མི་ཏེ་སྤྱི་འོག་གཉིས་ར་ཨིན་ཟེར། ཏེ་བག་ལ་སྤྱི་འོག་དང་དག་ས་སྤྱི་འོག་ཟེར། ཨིནམ་ད་ལུ་ཏེ་བག་ལ་སྤྱི་འོག་ནང་འདི་ད་ལྟོ་ཨ་ལན་ཅི་གི་འདི་གཙོ་བཏོན་དོ། ཏེ་ཚལ་ལུ་འདི་ཏེ་རུང་ད་ལྟོ་ཚལ་ལུ་ཤིང་འདི་ཚུ་ག་ར་རམ་སྟེ་གི་སྦེ་ཏེ་ཚལ་ལུ་ལས་བརྟེན་ཏེ་འབབ་ཁུངས་བཟོ་མི་ཚུ་ཡོད་ཟེར། ཏེ་གཞན་མི་ཡང་བ་རི་བཟུམ་ཅིག་འབད་བ་ཅིན་རུང་གཞུང་ལས་ངེས་པར་དུ་ཏེ་ཐུགས་རྗེ་རྒྱ་ཆེ་བ་གཟིགས་ཞིནམ་ལས་ཏེ་ཡང་བ་རི་བཟུམ་ཅིག་འབད་བ་ཅིན་ཏེ་ཀོང་རྩེད་ཀྱི་ཐོན་ཁུངས་ཅིག་ཡོད་ཞིནམ་ལས་ཏེ་འབབ་ཁུངས་ཨ་ཙི་རེ་ཏེ་ཀོང་རྩེད་ནང་ལས་བརྟེན་ཏེ་བྱུངམ་མས་ཟེར། དེ་ལས་ཕ་ཇོ་སྤྱི་འོག་བཟུམ་ཅིག་ནང་འབད་བ་ཅིན་ཏེ་ཚལ་ལུ་གིས་ཨ་ཙི་རེ་ཕན་ཐོགས་མ་གཏོགས་ཏེ་ཨ་ལན་ཅི་འདི་ད་ལྟོ་གནམ་མེད་ས་མེད་ཅིག་ཐོན་ཁུངས་འབོར་ཆེ་ཏོག་ཏོ་མི་ཐོབ་པས། དེ་ལས་སྤང་ཐང་འདམ་མཁར་སྤྱི་འོག་ཟེར་མི་ནང་ལུ་ཡང་ཏེ་ཁོང་ནང་ལུ་འདི་ཚལ་ལུ་ད་ཨ་ཙི་གནས་བབ་རེ་ཕོག་སྟེ་གི་སྦེ་ཏེ་ཚལ་ལུ་གི་ཐོན་ཁུངས་ཡང་ཨ་ནི་ཅིག་བཟོ་མི་ཚུགས་པས། ཏེ་རྒྱ་ཆེ་དྲགས་སྦེ་ད་ལྟོ་ཨ་ལན་ཅི་དང་ཚལ་ལུ་གི་ཐོན་ཁུངས་བཟོ་ཚུགས་མི་འདི་ཏེ་དག་ས་ཀུ་མ་རྫོང་སྤྱི་འོག་འདི་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ད་ཏེ་ཨ་ནི་གཉིས་ལས་ཐོན་ཁུངས་འདི་མ་གཞི་ད་གནས་སྐབས་དང་ཏེ་ཡུན་བརྟན་གྱི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ཡང་ཏེ་ཨ་ལན་ཅི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་དོན་ལས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ཏེ་ཨ་ལན་ཅི་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལན་ཅི་གི་འདི་ལོ་གསུམ་བཞི་ཐོག་ལྔ་དེ་ཅིག་ཁ་ལས་ཏེ་གནས་བབ་འདི་ཚུ་ཕོག་སྦེ་ཏེ་ཤིཝ་མས་ཟེར། ཏེ་ཚལ་ལུ་གི་འབད་བ་ཅིན་ཡུན་བརྟན་ནང་ལུ་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཉུང་ཤོས་ཏེ་རོགས་ཚལ་ལུ་ཤིང་གི་གྱངས་ཁ་དང་འཁྲིལ་ཏེ་སྟོང་ཕྲག་50 60ལས་ཡར་ད་ཏེ་འབུམ་གསུམ་བཞི་ལྔ་ཡང་ཐོབ་མི་འདུག་ཟེར་ཞུ་ནི་ལགས། ད་ནི་ཏེ་ང་བཅས་ར་གི་གཙོ་བོ་མི་སེར་འདི་ཚུ་གི་འོང་འབབ་བཟོ་ཚུགས་པའི་གི་ད་ང་བཅས་ར་ཤིང་འབྲས་ལྡུམ་ར་འདི་མས་པ་ལགས། ནཱ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ནང་ལུ་ལཱ་འབད་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འདི་ཚུ་རྒྱབ་སྐྱོར་ཅིག་ད་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ཀྱི་ཏེ་རོགས་ང་བཅས་ར་གི་སྤྱི་ཚོགས་ཀྱི་གཞུང་དབུ་བརྙེས་ཞིནམ་ལས་ཏེ་རོགས་མི་སེར་ནང་ལུ་ཏེ་རྒྱབ་སྐྱོར་མ་གནངམ་མེན་པས་ལགས། ད་ང་བཅས་ར་གི་སྤྱི་ཚོགས་དང་པའི་སྐབས་ལས་ཏེ་ད་ལྟོ་ཚལ་ལུ་ཤིང་འདི་ཚུ་གུང་པ་རེ་རེ་ནང་ལུ་མཆོད་རྟེན་དང་པ་གཉིས་པ་སྦེ་50 60ཏེ་100ཚུན་ནང་གནང་སྟེ་གི་སྦེ་ཏེ་ད་ལྟོ་རྡོག་མ་བཏགས་ནི་འགོ་བཙུགས་འདུག་ཟེར། དེ་ལས་ཏེ་ཨ་ལན་ཅི་གི་ཐད་ཁར་འབད་བ་ཅིན་ཏེ་ང་བཅས་ར་གི་ད་རྫོང་ཁག་སོ་ནམ་གྱི་ཁ་ཐུག་ལས་སྦེ་ཏེ་རོགས་ཨ་ལན་ཅི་གི་ལྕམ་ཡང་ཏེ་བགོ་བཀྲམ་གནང་ནུག་ལགས། ཨིན་དེ་གི་འབད་རུང་ར་གཞུང་ལས་གནང་མི་གི་ལུ་ཏེ་མི་སེར་འདི་ཚུ་གནམ་མེད་ས་མེད་ཅིག་ཏེ་ཨ་ལན་ཅི་ནང་འདི་མཁོ་འདོད་སྐྱེ་མི་རྣམ་ཅིག་མི་འཐོན་པས་ཟེར་ཨིན་ལགས། རྒྱུ་མཚན་འདི་ཏེ་ང་བཅས་ར་གི་མ་པ་གཞུང་གིས་ཡང་མི་སེར་ལུ་ཕན་མ་ཐོགས་པའི་གནངམ་མེན་པས་ལགས། ཨིན་རུང་ར་ཏེ་རོགས་མཁོ་སྒྲུབ་གནངམ་ད་ལུ་མཁོ་བ་གནངམ་ད་ལུ་ཏེ་རོགས་ཏེ་བཀྲམ་སྤེལ་པ་འདི་ཚུ་གིས་ཡང་ཏེ་རོགས་བཀྲམ་སྤེལ་འབད་ནི་གི་དོན་ལས་ཏེ་བསྡུ་ཞིནམ་ལས་ཏེ་ཞག་གྲངས་མང་ཤོས་ཅིག་ཏེ་རོགས་ཁོང་ར་གི་ས་གོ་ནང་བཞག་ནི་འདི་གིས་ཏེ་ང་བཅས་ར་གི་ས་གོ་ནང་བཀྲམ་སྤེལ་གྱི་དོན་ལས་ཧེ་གོ་ཟླཝ་འགོར་ནི་འདི་གིས་ཏེ་བར་ན་ལུ་ལྕམ་འདི་ཚུ་ཡང་མེདཔ་འགྱོ་སྦེ་སྦེ་མི་སེར་འདི་ཚུ་ནང་ལུ་ཕན་མི་ཐོགས་པས་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ལན་ཅི་གི་ལྕམ་འདི་ཚུ་འདི་ཏེ་ཁོང་ཁོང་ར་གིས་སྦེ་ར་ཏེ་མཁོ་སྒྲུབ་འབད་དེ་གི་སྦེ་ཏེ་ད་ལྟོ་ལག་ལེན་འཐབ་ཞིནམ་ལས་ཏེ་གྲུབ་འབྲས་ཨ་ནི་སྦེ་ར་བཏོན་དོ་ཟེར་ཞུ་ནི་ཨིན་ལགས། ད་ད་རིས་ཅིག་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་མཛད་མི་འདི་ངོ་མ་ཏེ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ཏེ་གི་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ནང་ལུ་གྲོས་གཞི་ནང་ལུ་ཏེ་དང་ཞག་ང་བཅས་ར་ཏེ་རྩིས་ལོ་2024དང་25གི་ནང་ལུ་མ་དངུལ་ག་དེམ་ཅིག་ཏེ་འདི་ནང་ལུ་ལག་ལེན་འཐབ་ནུག་ག་འདི་ཚུ་ག་ར་ཧིང་སངས་ས་སྦེ་འཁོད་དེ་གི་སྦེ་འདུག་ལགས། ཏེ་ནཱ་གོང་དུ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་མ་དངུལ་འབད་བ་ཅིན་བརྒྱ་ཆ་22དེ་ཅིག་རྐྱངམ་ཅིག་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཅི་ལས་བརྟེན་ཏེ་གི་སྦེ་ལག་ལེན་འཐབ་མ་ཚུགས་ག་ཟེར་མི་ཅིག་ལགས། ཡང་ཅིན་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ཡོད་ལགས་མ་དངུལ་འདི་ཚུ་ལགས། ལགས་ལགས། དེ་ཡང་ཏེ་གནམ་མེད་ས་མེད་ཏེ་རོགས་རྒྱལ་ཁབ་ནང་ལུ་ར་ཏེ་ ཚ་གྱང་བྱུང་བའི་གི་ཏེ་ང་བཅས་ཀྱི་གྲུབ་འབྲས་སྙན་ཞུ་ཅིག་ཨིན་པས་ཞུ་ནི་ལགས། དེ་ཡང་ཏེ་ང་བཅས་ཀྱིས་ད་རུང་གཞུང་ལས་གནང་མི་འདི་ལུ་ཏེ་གནང་མི་བཅུག་སྟེ་གིས་སྦེ་ཏེ་མ་དངུལ་གྱི་གསར་སྒྲུབ་མ་དངུལ་གྱི་གྲུབ་འབྲས་ལས་སྣ་འདི་ཚུ་གྲུབ་འབྲས་མ་ཐོན་པར་བཞགཔ་རྩ་ལས་ར་མེན་ཟེར། དེ་ཚེ་ང་བཅས་ར་གི་ད་ལྟོ་ཏེ་སྙན་ཞུ་གི་གྲུབ་འབྲས་སྙན་ཞུ་འདི་ཏེ་གཙོ་བོ་ར་ཏེ་ང་བཅས་ར་གི་དངུལ་རྩིས་ལས་ཁུངས་ནང་ལས་སྦེ་ད་རུང་ཟད་འགྲོ་ག་དེམ་ཅིག་བཏང་ནུག་ག་འགྲོ་སོང་གི་ཟད་འགྲོ་གི་ཐོག་ལས་སྦེ་ད་རུང་བཏོན་གནང་ནི་འདི་གིས་ཏེ་ང་བཅས་ཀྱི་ཏེ་གྲུབ་འབྲས་ནང་ལུ་ཏེ་བརྒྱ་ཆ་22་ཙམ་ཅིག་ལག་ལེན་འཐབ་མི་འདི་འདི་ཨིན་ཞུ་ནི་ལགས། ཏེ་ས་གོ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་གི་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ལས་སྣ་འདི་ཚུ་སྦེ་བརྒྱ་ཆ་90་ཏེ་གྲུབ་སྟེ་ཡོད་ཞུ་ནི་ལགས། ཏེ་ཟད་འགྲོ་མ་བྱུང་མི་འདི་གཙོ་བོ་ར་ད་རུང་དཔེ་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་ཏེ་ཕྱེད་དང་གསུམ་དང་གཉིས་དང་ཕྱེད་དང་གསུམ་གྱི་བར་ན་བཏོན་ཏེ་ཡོད་ལགས། སྤྱི་འོག་གཅིག་ནང་ལུ། ཏེ་ཨ་ནི་ནང་འབད་བ་ཅིན་ད་རུང་ཁ་ཙ་ཁ་ཉིནམ་ར་ལཱ་ཡང་མཇུག་བསྡུ་ཡི་ལགས། ཨིན་རུང་ར་ད་རུང་རྩིས་ཁྲ་ད་རུང་ད་ཁག་འབགཔ་གི་ཧོངས་ལས་ཏེ་མ་དངུལ་འདི་མ་ལེནམ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཡང་ཏེ་ང་བཅས་རའི་གྲུབ་འབྲས་སྙན་ཞུ་ལུ་མར་ཕབ་འགྱོ་མི་འདི་འདི་ཨིན་ཞུ་ནི་ལགས། ཏེ་གཅིག་ང་བཅས་ར་གི་ད་ང་བཅས་ར་ང་ར་གི་ནཱ་གུང་མདོ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཟད་འགྲོ་མང་ཆེ་བ་འགྱོ་མི་འདི་ཏེ་ཁག་གཉིས་ལས་བརྒལ་མེད་ལགས། དེ་ནང་ཡང་ཏེ་ས་ཡ་གཉིས་གཉིས་ཨིན་ལགས། འབུམ་ཁལ་གཅིག་ཁལ་གཅིག་འབད་མི་ཅིག། དེ་ཡང་ཏེ་མར་ང་བཅས་ར་གི་ཡངས་པ་རི་སྤྱི་འོག་ནང་ལུ་ཏེ་ས་གོ་འདི་སྤྱི་འོག་ཡངས་པ་རི་གུ་ཕོག་སྟེ་གིས་སྦེ་ཏེ་ཕན་ཐོགས་འདི་ང་བཅས་ར་སྤྱི་འོག་གསུམ་ནང་ལུ་ཏེ་ཨ་ནཱ་ལུ་དུར་ཁྲོད་ཅིག་བཟོ་ནི་གི་དེ་ནང་ལུ་གནང་བ་ཏེ་འབྱོར་པ་ཐོབ་མི་ཚུགས་པས་ལགས། ཏེ་དེ་ཡང་རོགས་གཞུང་ལས་མ་གནངམ་མེན་པས། ཏེ་ང་བཅས་ར་གིས་ནཱ་ལས་ཏེ་ཡིག་ཆ་འདི་ཚུ་ཚང་སྒྲིག་ཏེ་གཅིག་འབདན་གཅིག་ཆད་ཡར་མར་འབད་སྦེ་ཏེ་ཨ་ནི་ལུ་ཡང་ཏེ་ད་ལྟོ་གྲུབ་འབྲས་སྙན་ཞུ་ནང་ལུ་ཐོ་ཕོག་མི་ཅིག་འདི་ཨིན། དེ་ལས་གཞན་མི་འདི་ཚུ་ཏེ་ང་བཅས་ར་གི་མི་སྡེ་ཁག་འབག་གི་ལཱ་ཙང་ཙང་ཨིན་ལགས། ཏེ་མི་སྡེ་ཁག་འབག་གི་ལཱ་འདི་ཚུ་དེ་ལས་ཏེ་རོགས་ང་བཅས་ར་གི་རྒེད་འོག་ཚོགས་སྡེ་གི་ཏེ་འཐུས་མི་འདི་ཚུ་གིས་ཏེ་རོགས་ལས་སྣ་འདི་ཚུ་ཡང་ཏེ་བགོ་བཀྲམ་ལེགས་ཤོམ་སྦེ་འབད་ཞིནམ་ལས་སྤྱི་འོག་ཁ་ལས་ཕར་བཀྲམ་མི་ཏེ་མི་སྡེ་ཁག་འབག་གི་ལཱ་འདི་ཚུ་ཏེ་ག་ར་མཇུག་བསྡུ་སྟེ་གིས་སྦེ་ད་ལྟོ་ང་བཅས་ར་གི་ཟད་འགྲོ་འདི་ཚུ་བཏང་བའི་སྒང་ཨིན་ཟེར། ཏེ་ལས་སྣ་འདི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་བརྒྱ་ཆ་90་ལྷག་ཙམ་ཅིག་ང་བཅས་ར་མཇུག་བསྡུ་སྟེ་ཡོད་ཞུ་ནི་ལགས། ད་ཨ་ནི་བཟུམ་མའི་གི་ད་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་པའི་གི་སྐབས་ལུ་ད་རྒེད་འོག་གི་གནས་ཚད་ནང་ལུ་གཙོ་རིམ་སྒྲིག་དགོ་པས། དང་པ་གཙོ་རིམ་སྒྲིག་པའི་གི་སྒང་ལུ་དེ་ནང་ལུ་ད་ང་བཅས་ར་གི་གོང་འཕེལ་གྱི་ད་དེ་ནང་ལུ་མཐུན་རྐྱེན་འདི་ཚུ་སྤྱི་འོག་སྤྱི་འོག་ནང་ལས་ཕར་དགོཔ་ག་ཅི་ཡོདཔ་དང་མི་སེར་འདི་ཚུ་གིས་སྐད་དེ་དེ་ནང་ལུ་བཤད་པ་ལས་བརྟེན་ཏེ་གིས་སྦེ་ད་རེས་ད་ང་བཅས་ར་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ཏེ་མི་སེར་འདི་ཚུ་ས་ཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་དེ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ད་ང་བཅས་ར་གི་ས་གནས་གཞུང་གི་ད་བཅའ་ཁྲིམས་ནང་འབད་དེ་གིས་འབད་རུང་ར་ཏེ་རོགས་གཞུང་གི་ལམ་སྟོན་ནང་འབད་དེ་འབད་རུང་ར་ཏེ་རྒེད་འོག་ནང་ལུ་ཕྱག་ཞུ་བའི་ནམ་དུས་དང་དེ་ལས་འཆར་དངུལ་འདི་ཚུ་བགོ་བཀྲམ་འབད་བའི་སྐབས་འཆར་གཞི་འདི་ཚུ་བརྩམ་པའི་སྐབས་ལུ་ཏེ་ལམ་སྟོན་དང་སྒྲིག་གཞི་ཏེ་ང་བཅས་རའི་ས་གནས་གཞུང་གི་བཅའ་ཁྲིམས་ནང་ར་ཡོད་ལགས། ད་མི་སྡེ་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་བརྩམ་ད་ལུ་ཏེ་མ་བརྩམ་པའི་ཧེ་མ་ལས་ར་ཏེ་རོགས་གྲཱསི་རུཊ་ལེ་ཝེལ་ཟེར་ཏེ་རོགས་སྤྱི་འོག་ཁ་ལས་ཕར་གཡུས་སྒོ་ཁ་ལས་ཕར་འགྱོ་གོ་བ་བརྡ་སྤྲོད་འབད། དེ་ནང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་འབད་ཞིནམ་ལས་ཏེ་འཆར་གཞི་བརྩམ་ནི་དང་དེ་ལས་འཆར་དངུལ་གོ་བདེ་བསྐྱེད་ནི་གི་དོན་ལས་ཏེ་རོགས་མི་སེར་ཁོང་ར་གི་ཚོགས་པ་ནང་དུ་ཚོགས་པ་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་དགོཔ་ཁག་ཆེཝ་ག་ཏེ་འདུག་ག་རང་རྐྱང་གི་དོན་ལས་མེན་པར་སྤྱིར་བཏང་ཏེ་སྤྱི་འོག་ནང་དང་གཡུས་སྒོ་ནང་ལུ་ཕན་ཐོགས་པའི་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་ག་ཅི་དགོཔ་འདུག་ག་ཏེ་ཨ་ནི་གྲོས་བསྟུན་འབད་དགོཔ་ཏེ་ང་བཅས་ང་ར་ད་རྒེད་འོག་ལས་སྦེ་ཏེ་སྤྱི་འོག་གཡུས་སྒོ་ལས་ཕར་འགྱོ་སྟེ་གིས་སྦེ་ཏེ་གོ་བ་བརྡ་སྤྲོད་འབད་ཞིནམ་ལས་དེ་ལས་སྤྱི་འོག་འཛོམས་འདུ་རྐྱབ། དེ་ནང་ལས་ཁོང་ར་གི་གྲོས་གཞི་འདི་ཚུ་བཏོན། ཏེ་ཨེ་ཇེན་ཌ་འདི་ཚུ་ཏེ་ཁོང་ར་གིས་བསྡུ་སྒྲིག་འབད། དེ་ནང་ལས་དེ་ལས་རྐྱངམ་ཅིག་ཏེ་རྒེད་འོག་ནང་ལུ་སོང་ལགས། ད་རྒེད་འོག་ཚོགས་སྡེ་ནང་ལུ་མ་བཙུགས་པའི་གི་ཏེ་ག་འདྲ་ད་ཆུ་ཚོད་འབད་བ་ཅིན་ཆུ་ཚོད་24་དེ་ཅིག་གི་ཧེ་མ་ཏེ་ང་བཅས་ར་གི་སྔོན་ཐོན་ཞལ་འཛོམས་ཟེར་སྔོན་འགྲོའི་ཞལ་འཛོམས་ཅིག་ཚོགས་ནི་ལགས། ང་བཅས་ར་ད་རྒེད་འོག་ཚོགས་སྡེ་གི་འཐུས་མི་འབད་བ་ཅིན་ཚོགས་པ་ལྔ། དེ་ལས་ཏེ་དམངས་མི་དེ་ལས་ཏེ་རྒཔོ་ང་ར་ཏེ་དེ་ནང་ལུ་ཏེ་ཕྱི་སེལ་ནང་སེལ་གྱི་ལྟ་རྟོག་ཏེ་དྲུང་ཆེན་གྱི་འགན་ཁུར་འབག་མི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་དེ་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ནང་བཙུགས། དེ་ནང་ལུ་ཡང་ཏེ་ཏེ་རོགས་ཚོགས་སྡེ་གི་ཏེ་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་རོགས་ཚོགས་སྡེ་གི་འཐུས་མི་འདི་ཚུ་གིས་སྦེ་ཏེ་དེ་ནང་ལུ་གྲོས་བསྟུན་འབད་ཞིནམ་ལས་ཏེ་ཆ་འཇོག་ཏེ་ཁྲི་འཛིན་གྱི་འགན་ཁུར་ང་ལུ་ཕོག་སྟེ་གིས་སྦེ་དེ་ལས་རྐྱངམ་ཅིག་འཆར་གཞི་ག་ཅི་འོང་སྟེ་གིས་འབད་རུང་ར་དེ་ལས་ལས་སྣ་འདི་ཚུ་ག་ཅི་འོང་སྟེ་གིས་འབད་རུང་ར་ཏེ་རོགས་ མི་སེར་ལུ་ཕན་ཐོགས་ཡོདཔ་མེདཔ་ཁོང་ར་གིས་གྲོས་བསྟུན་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཁྲི་འཛིན་གྱིས་སྦེ་ཏེ་ཆ་འཇོག་འབདཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚུལ་ནང་ལུ་ག་ཅི་ཐོན་ཡི་ཟེར་བ་ཅིན་ད་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་བཀོད་དེ་གི་སྦེ་འདུག་ཟེར་བ་ཅིན་ད་རིས་ས་གནས་གཞུང་གི་གནས་སྟངས་ནང་ལུ་ད་ཟད་འགྲོ་འདི་ཚུ་མང་སུ་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་གུ་ཏེ་ཟད་འགྲོ་འདི་འདི་ནང་ལུ་བཏང་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ད་རིས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་ནང་ལུ་འབད་བ་ཅིན་མ་དངུལ་མཐོ་ཤོས་ཅིག་ཟད་འགྲོ་བཏང་མི་འདི་མོང་སྒར་རྫོང་ཁག་ནང་ལས་ཐོན་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱེད་ར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ག་དེ་སྦེ་ཟད་འགྲོ་ཅིག་ག་དེ་སྦེ་བཏང་ཡི་ག་ཟེར། སྤྱིར་བཏང་ལམ་ལུགས་འདི་ལུ་བརྟེན་ཏེ་གི་སྦེ་འབད་བ་ཅིན་འདི་ཚུ་བཏུབ་མ་བཏུབ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། ད་མ་གཞི་ད་རྫོང་ཁག་གི་གནས་ཚད་ནང་ལུ་འབད་བ་ཅིན་ཏེ་ཟད་འགྲོ་འདི་མང་ཆེ་བ་ཅིག་ཏེ་སོ་ནམ་ཞིང་ལམ་འདི་གི་འོག་ལས་ར་ཏེ་ང་བཅས་ར་གི་ཆོས་དང་ལམ་སྲོལ་ནང་སྦེ་ཏེ་ཨ་ནི་ནང་ལུ་ཟད་འགྲོ་བཏང་བའི་གི་ཏེ་རོགས་རྩིས་ཞིབ་དབང་འཛིན་གྱིས་སྦེ་ཏེ་གྲུབ་གཞི་སྙན་ཞུ་འདི་ནང་ལུ་བཏོན་ཏེ་འདུག་ཟེར་ཞུ་ནི་ལགས། མ་གཞི་འཆར་ལོ་12པ་མཇུག་བསྡུ་ཁམས་ལུ་འབད་བ་ཅིན་ཏེ་ང་ར་གི་རྒེད་འོག་ཁ་སྤྱི་འོག་ཁ་ལས་ཕར་ཡོད་པའི་གི་ལྷ་ཁང་དགོན་སྡེ་མགོན་ཁང་འདི་ཚུ་ནང་ལས་ཕར་ཏེ་བརྒྱ་ཆ་འབད་བ་ཅིན་གཞུང་གི་ལམ་སྟོན་ལས་མ་འགལཝ་ཅིག་ཏེ་བརྒྱ་ཆ་10ལས་མ་འགལཝ་ཅིག་ཨ་ནི་སྦེ་ཏེ་ཟད་འགྲོ་བཏང་ཞིནམ་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ལྷ་ཁང་དགོན་སྡེ་ཁ་ལས་ཕར་ཏེ་ད་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ནང་ལས་ཕར་བཏང་ནུག་ཟེར་བ་ཅིན་འདི་ཐུགས་བདེན་ཟེར་ཞུ་ནི་ལགས། ད་མ་བཏང་གེ་ཟེར་ད་ལྟོ་ང་བཅས་ར་གི་གཡུས་ཚན་ཁ་ལས་ཕར་སྤྱི་འོག་ཁ་ལས་ཕར་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ང་བཅས་གོང་དུ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྤྱི་འོག་གཅིག་ལས་གཅིག་གུ་བརྒྱུད་དེ་འགྱོ་དགོ་པ་ཅིན་ཏེ་ཉུང་མཐའ་ཏེ་ང་བཅས་ར་གི་ཧེ་མ་རྐང་ཐང་སྦེ་འགྱོ་དགོ་པ་ཅིན་ཉིན་ལམ་གཅིག་གི་ས་ཁོངས་ཨིན་ལགས། ཏེ་ད་ལྟོ་འཁོར་ལམ་ཧེ་ཏེ་མཐུད་ཞིནམ་ལས་ཏེ་འགྱོ་དགོ་པ་ཅིན་ཉུང་ཤོས་ར་ཀི་ལོ་མི་ཊར་18དང་ཏེ་30གི་བར་ན་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟད་འགྲོ་མ་བཏང་ད་བཏང་དགོཔ་ཐོན་མས། ཏེ་བཏང་དགོཔ་ཐོན་མི་འདི་གི་འབྱུང་ཁུངས་འདི་ཡང་ཏེ་ད་རེས་ནངས་པ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་དགོ་པ་ཅིན་ཏེ་ཁོང་ར་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་དགོ་པས་ལགས། ཏེ་ཕྱིར་ཚོང་ཏེ་ངོ་མ་ཏེ་འོང་འབབ་ཆེ་བའི་གི་ལཱ་འདི་ད་ཅི་གོང་ལུ་ཞུ་ཡི་ལགས། ད་ཚ་ལུ་དང་ཨ་ལན་ཅི་འདི་ར་ཨིན་མས། ཏེ་ཨ་ནི་འདི་ཚུ་ཏེ་ཕར་ཚུར་སྐྱེལ་འདྲེན་འབད་བའི་སྐབས་སུ་ཏེ་འཁོར་ལམ་ག་རི་ལམ་ར་ལག་ལེན་འཐབ་དགོ་པས། ཨ་ནི་གིས་ཏེ་ཁོང་ར་གི་འགྲོ་སོང་བཏང་ནི་གི་འབད་དེ་གི་འབད་རུང་ར་ནང་ན་ལུ་འོང་འབབ་བཟོ་ནི་འབད་དེ་གི་འབད་རུང་ག་རི་ལམ་ཅིག་ར་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། གཙོ་རིམ་འདི་གུ་ཏེ་དམིགས་པ་འདི་གུ་བསྐྱེད་ཞིནམ་ལས་ཏེ་ཚོགས་སྡེ་གི་འཐུས་མི་འདི་ཚུ་གིས་ཡང་ཏེ་རོགས་བཞེད་བཤམ་གྲོས་བཤམ་འདི་གུ་བྱུང་ཞིནམ་ལས་རྐྱངམ་ཅིག་ཏེ་ང་བཅས་བཟོ་སྐྲུན་འགྲོ་སོང་འདི་སྦེ་བཏང་བཏངམ་ཨིན་ཟེར། ཏེ་ང་བཅས་ར་གི་དབང་ཚད་ལོག་སྤྱོད་ལུ་ད་འདི་ནང་ལུ་མ་གཞི་རོགས་སོ་ནམ་ཞིང་ལམ་གྱི་སྒྲིག་གཞི་ཡང་ཡོད་ལགས། འདི་ནང་ལུ་ཚོས་གཞི་དང་འཁྲིལ་ཏེ་གི་སྦེ་ཏེ་གུང་པ་དང་འཁྲིལ་ཏེ་མི་རློབས་དང་འཁྲིལ་འདི་ནང་ལུ་སོ་ནམ་གྱི་ཐོན་ཁུངས་དང་འཁྲིལ་ཏེ་གི་ག་དེ་སྦེ་ཏེ་རོགས་སོ་ནམ་ཞིང་ལམ་བཏོན་དགོཔ་ཨིན་ན་ཏེ་ཨ་ནི་སྒྲིག་གཞི་འདི་ཚུ་ལུ་ཡང་མ་འགལཝ་སྦེ་ཏེ་མི་སེར་འདི་ཚུ་ལུ་ཕན་ཐོགས་ཡོད་ཤེས་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཏེ་ཞབས་ཏོག་འདི་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་དེ་ལས་གཞན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ནང་ལུ་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་གི་ཁྱད་ཚད་འབད་བ་ཅིན་ཏེ་དེ་ལས་གཞན་ཅིག་འབད་བ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒེད་འོག་ནང་ལས་ཕར་འོང་ཏེ་ནཱ་བུ་ཕྱག་ལཱ་མཛད་ས་ལུ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ང་བཅས་ར་གི་ཏེ་ཕྱག་ལཱ་འདི་ཚུ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ཕྱག་ལཱ་ལེ་ཤ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་དོ་ག། དེ་ལས་ད་ང་བཅས་ར་ད་རིས་དེ་ལས་གཞན་ཡོད་མི་རྐྱངམ་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཏེ་ཡང་ཅིན་ད་ཤེས་ཡོན་ཅིག་མ་འདྲཝ་སྦེ་ད་སོ་སོ་སྦེ་ར་དགོ་པས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་བསམ་འཆར་རེ་བསྡུ་ལེན་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་འདི་ཡང་ཏེ་ང་བཅས་ར་གི་རྒེད་འོག་ནང་ལུ་ཕན་པའི་གི་ཏེ་སྒྲིག་གཞི་ཅིག་ཨིན་པས་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་དེ་ལས་གཞན་རྐྱངམ་ཅིག་གིས་ཏེ་བཏུབ་པས་ག་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་སྟབས་མ་བདེཝ་ཙམ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ར་གི་དེ་ལས་གཞན་འདི་ཏེ་མང་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཏེ་རྫོང་ཁ་ནང་ལུ་བཏང་། ད་ལྟོ་ང་བཅས་ར་གི་བརྒྱ་ཆ་60དེ་ཅིག་ལག་ལེན་འཐབཔ་ད་ལུ་ཏེ་ཨིང་སྐད་ཀྱི་ཐོག་ལས་ཏེ་གློག་རིག་གི་ཐོག་ལས་ཨིང་སྐད་ནང་བཏང་སྦེ་འབདཝ་ད་ལུ་ད་མ་གཞི་དེ་ལས་གཞན་འདི་ཡང་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་ཟུང་འབྲེལ་སྦེ་ཏེ་བཏང་ཐབས་ཡོད་པ་ཅིན་ཏེ་ཤེས་ཚད་ཡང་ཏེ་ད་ང་བཅས་ར་གི་མཐོ་རིམ་ལུ་དེ་ལས་སློབ་རིམ་12པ་ལུ་གཙུག་ལག་ཤེས་ཡོན་ལུ་དེ་ལས་སློབ་རིམ་12པ་ལུ་ཏེ་ཤེས་ཚད་ཨ་ནི་བཟུམ་ཚང་སྟེ་མེད་དེ་གིས་འབད་རུང་ར་ཏེ་རོགས་ལས་རིམ་འདི་ཚུ་ཏེ་དེ་ལས་ཤེས་ཡོན་གྱི་ལས་རིམ་འདི་ཚུ་འགོ་འདྲེན་འཐབཔ་ད་ལུ་ཏེ་ཨིང་སྐད་དང་ཏེ་ང་བཅས་ར་གི་རྫོང་ཁ་ཏེ་ཟུང་འབྲེལ་སྦེ་ཡོད་མི་ཨིན་པ་ཅིན་ཏེ་དེ་ནང་ལུ་གདོང་ལེན་ག་ནི་ཡང་མི་འབྱུང་པས་ཟེར་ཨིན་ལགས། དེ་ཡང་ཏེ་རོགས་དེ་ལས་ཤེས་ཡོན་ར་ཏེ་ང་བཅས་ར་གི་ཤེས་ཚད་དང་འཁྲིལ་བཟོ་དགོ་ཟེར་བ་ཅིན་དེ་ཡང་ཏེ་ང་བཅས་ར་གི་རྒྱལ་ཁབ་མ་གཞི་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ར་ཏེ་ད་རེས་ནངས་པ་ ཏེ་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ང་བཅས་རའི་རྒེད་འོག་གི་གནས་ཚད་འདི་ཏེ་ཤེས་ཚུགསཔ་ཨིན་ན་ཟེར་བ་ཅིན་འདི་ཡང་ཨ་ཙི་ཅིག་ཏེ་ང་བཅས་ར་གི་མ་གཞི་གོམ་པ་མདུན་དུ་སྤོ་བའི་གི་ཏེ་རྒྱལ་ཁབ་ཅིག་ཨིན་མས་ལགས། ཨིན་དེ་གིས་འབད་རུང་ཏེ་ཨ་ཙི་ཅིག་ང་བཅས་ར་གི་ཤེས་ཚད་ཀྱི་ཏེ་ང་བཅས་ར་གི་མཐོ་རིམ་ལུ་ཨ་ནི་ཚུ་བཟོ་ད་པ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ཨ་ཙི་རེ་འབྱུང་སྲིད་དོ་ཟེར་ཞུ་ནི། ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་སྨོ་ད་རྒེད་འོག་བདག་སྐྱོང་ནང་ལུ། མང་ཤོས་ཅིག་ར་ད་ད་རེས་ནངས་པ་འདི་ཡོངས་འབྲེལ་ཐོག་ལས་ར་ཏེ་ལཱ་འབད་དགོཔ་ཐོནམ་མས་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་གི་མི་སེར་དང་འབྲེལ་བ་ཡོད་མི་ཨིན་མས་ལགས། ད་ཨ་ལུ་གསར་སྐྱེས་སྦེ་བཙུགས་ནི་གི་ཨིན་དེ་གིས་འབད་རུང་ར་དེ་ལས་མི་ཤི་རྐྱེན་བྱུང་མི་ཨིན་དེ་གིས་འབད་རུང་ར་ག་ར་ཡོངས་འབྲེལ་ཐོག་ཁ་ལས་ཅིག་ཨ་ནི། དེ་ལས་གཅིག་འདི་ང་བཅས་ར་གི་ཁྲལ་བསྡུ་ལེན་འདི་ཚུ་འབད་དེ་གིས་འབད་རུང་ར་ཐ་ན་ང་བཅས་ར་གི་ས་ཁྲལ་གུང་ཁྲལ་འདི་ཚུ་ག་ར་ཏེ་ང་བཅས་ར་གི་གློག་ཁྲལ་གྱི་ཐོག་ལས་སྦེ་ར་བཏང་དགོ་པས། དེ་ནང་དོན་ཉིད་ལས་ཏེ་ང་བཅས་ར་གི་ཞུ་ཚིག་ཅིག་ཕུལ་ནི་ཨིན་དེ་གིས་འབད་རུང་ར་ཐ་ན་ང་བཅས་ར་གི་ཁག་འབག་སྤྲོད་ནི་ཨིན་དེ་གིས་འབད་རུང་ར་ཁག་འབག་ནང་ལུ་བཅའ་མར་གཏོགས་ནི་ཨིན་དེ་གིས་འབད་རུང་ར་ཏེ་ག་ར་ང་བཅས་གློག་ཁྲལ་གྱི་ཐོག་ལས་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེང་སང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གློག་ཁྲལ་གྱི་ཤེས་ཚད་འདི་ཏེ་གནམ་མེད་ས་མེད་ཁག་ཆེ་ནི་མས་ཟེར་བའི་ཨ་ནི་ཅིག་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ད་རྒེད་འོག་ལྟེ་བ་གི་ལམ་ལགས། ད་རིས་འབད་བ་ཅིན་ད་ང་བཅས་ར་རྫོང་ཁག་གི་ཏེ་ལམ་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྒེད་འོག་ཚུན་ཚོད་ར་ཏེ་ལམ་འདི་ཚུ་བཏོན་ཏེ་ལས་བཙུགས་ནི་འདི་ཚུ་བཏང་སྟེ་གིས་སྦེ་ལམ་འདི་ཚུ་ག་ནི་བ་དགའ་ཏོག་ཏོ་སྦེ་ལྷོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་པའི་སྒང་ལས་ད་གཡུས་སྒོ་ནང་ལུ་སྡོད་མི་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ད་ཁོ་ར་གི་ཁ་ཐུག་ལས་ད་ང་བཅས་ར་གི་ཏེ་སོ་ནམ་གྱི་ཐོན་ཁུངས་ནང་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ད་འདི་ཚུ་ནང་ལུ་ཤུགས་ཅིག་བཏོན་སྦེ་ལཱ་འབད་མི་རེ་འདུག་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་གཞུང་ཞབས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་རྒེད་འོག་ཚུན་ཚོད་ཏེ་འཁོར་ལམ་འདི་ཚུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་གནང་སྦེ་འབདཝ་ད་ལུ་ཏེ་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་འབད་ནི་ལུ་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་པ་འདི་ཚུ་གཙོ་བོ་ར་ཏེ་མི་ཚེ་སྐྱོང་ནི་གི་གཅིག་ནང་འཁོད་འོང་འབབ་བཟོ་ནི་གི་གཉིས་ཏེ་ལག་ལེན་འཐབ་ས་གི་ས་གོ་ཏེ་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་གིས་ལག་ལེན་འཐབ་མི་ཚུགས་པས། ཏེ་འོང་འབབ་ཡང་བཟོ་མི་ཚུགས་པས་ཞུ་ནི་ལགས། ད་འཁོར་ལམ་འདི་ཚུ་ཧིང་སངས་ས་ཡོད། ཨ་ནི་བཟུམ་འབད་བ་ཅིན་ཏེ་གནམ་བྱཱར་དགུན་མེད་པར་རུང་ཏེ་ནང་འཁོད་ལས་ཐོན་པའི་གི་ཏེ་མཐུན་རྐྱེན་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨ་ལན་ཅི་མས་ལགས། ཏེ་ཨ་ལན་ཅི་འབད་བ་ཅིན་ཏེ་མི་གཅིག་དང་གཉིས་ཀྱིས་སྒལ་ཏོ་ཁར་འབག་སྟེ་གིས་སྦེ་སོང་ཚུགས་པའི་གི་གནམ་མིན་འདུག་ཞུ་ནི་ལགས། ཏེ་ང་བཅས་ར་གི་ག་རི་ང་བཅས་ར་གི་སྣུམ་འཁོར་ཏེ་ཊཱག་སྦེ་ཐོན་འོང་འབདཝ་ད་ལུ་ཏེ་ཁོང་འདི་ཚོང་འབྲེལ་འཐབ་ནི་གི་ཏེ་ས་ལུ་འདི་ཚུ་འབད་བ་ཅིན་ཧེ་མ་སྒལ་ཏོ་ཁར་འབག་ནི་མི་གིས་ཏེ་པོན་ཟེར་ད་ང་བཅས་ར་གི་ཕྱེད་དུ་འབད་བ་ཅིན་80འོང་མས་ལགས། པོན་གཅིག་ནང་ལུ། ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་པོན་2 དང་3གྱི་ལགས་མི་གིས་འབག་མི་ཐེག་པས་ཟེར། ད་རེས་ནངས་པ་འབད་བ་ཅིན་རུང་པོན་100 200སྦེ་འབག་པའི་སྒང་ལས་ཏེ་མི་འདི་ཚུ་ལུ་འཁོར་ལམ་ལེགས་ཤོམ་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར་ཨིན་ལགས། དེ་ནང་ལུ་རུང་མི་སེར་འདི་ཚུ་གིས་འབད་དེ་གིས་འབད་རུང་ར་ཏེ་འོང་འབབ་ལེགས་ཤོམ་ཏེ་ནང་ན་འབྱུང་ཞིནམ་ལས་བརྟེན་ཏེ་རུང་མི་སེར་འདི་ཚུ་གིས་ཡང་ལཱ་འབད་ནི་ལུ་གནམ་མེད་ས་མེད་སེམས་ཤུགས་རེ་བསྐྱེད། ཏེ་ད་ལྟོ་འབད་བ་ཅིན་ང་བཅས་ར་གི་གུང་དུ་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ས་ལུ་བསལ་ནི་ལུ་དེ་ལས་ཏེ་ཨ་ལན་ཅི་འདི་ཚུ་བསལ་ནི་གི་དུས་ཚོད་ད་ལྟོ་ཨིན་ཟེར། ཏེ་ད་གཡུས་སྒོ་ནང་ལས་ཕར་འགྱོ་བ་ཅིན་མི་འདི་ཚུ་ག་ར་རུང་ཞིང་ཁ་ལས་ཕར་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་གནས་སྟངས་འདི་ཏེ་མང་ཤོས་ཅིག་གྲོང་གསེབ་ལས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ད་སྤོ་འགྱོ་བའི་གི་གནས་སྟངས་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་ནང་ལས་ཕར་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་ར་ལྷོད་སྦེ་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ད་རིས་ནཱ་གུང་དུ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གཡུས་སྒོ་ནང་ལས་ཕར་ཁྱིམ་གུང་རེ་རེ་ནང་ལས་ཕར་ཏེ་ང་བཅས་ར་གི་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལ་ལུ་ནང་ལུ་ད་ང་བཅས་ར་གི་ཕམ་རྒན་རྒས་འདི་ཚུ་རྐྱངམ་ཅིག་ལུས་སྦེ་འབདཝ་ད་ལུ་དེ་ནང་ལུ་ད་མི་འདི་འདུག་ཨིནམ་ད་ལུ་ད་ང་བཅས་ར་ལཱ་འབད་ཚུགས་པའི་གི་མི་འདི་ཚུ་ཡང་མེདཔ་བཟུམ་ཅིག་ཚོར་ཡི་ལགས། ད་ང་བཅས་ར་ཨ་ནི་སྦེ་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས། གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ལགས། ཏེ་མ་གཞི་ད་ད་ཅི་ང་ར་གི་རྒེད་འོག་གི་གནས་སྟངས་ཀྱི་སྐོར་ལས་ཞུ་བའི་སྐབས་སུ་ལུ་ཡང་ཏེ་གུང་སྟོང་དང་ཏེ་ད་ལྟོ་གཏན་འཁེལ་སྦེ་སྡོད་མི་དེ་གི་ཁྱད་པར་ཡང་ཨ་ཙི་ཞུ་ཡི་ལགས། ད་ང་ནཱ་གུང་དུ་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྔ་ཡོད་པའི་གྲས་ལས་ཏེ་སྤྱི་འོག་སྦོམ་ཤོས་འདི་ར་ཏེ་མར་ཡངས་པ་རི་ཏེ་ནཱ་དག་ས་སྤྱི་འོག་ཏེ་ཡར་འདམ་མཁར་ཟེར་སྤྱི་འོག་གསུམ་ཡོད་ལགས། དེ་ལས་ཏེ་སྤྱི་འོག་གཉིས་ཏེ་ཕར་ཕ་ཇོང་སྤྱི་འོག་བག་ལ་སྤྱི་འོག་ཟེར་ཨ་ནི་གཉིས་ལུ་ཏེ་མི་རློབས་གནམ་མེད་ས་མེད་ཉུང་སུ་ཅིག་ཡོད་ལགས། ཨ་ནི་ཉུང་སུ་གི་གྲས་ལས་ཡང་ད་ལྟོ་གུང་སྟོང་གི་དཀའ་ངལ་མམ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་གཡུས་སྒོ་ནང་ལུ་ཏེ་རྒན་རྒས་མམ་ཐོན་མི་འདི་ད་ང་ར་ད་བག་ལ་སྤྱི་འོག་ཟེར་མི་འདི་ཡོད་ལགས། དེ་ནང་ལུ་ཏེ་རུང་ད་ཅི་ཤེས་རིག་གི་ཁ་ཐུག་ལས་ཞུཝ་ད་ཡང་ཏེ་ཕར་སློབ་གྲྭ་ཡང་ཧེ་མ་འདི་ཡོད་ལགས། སློབ་རིམ་བཞི་པ་ཚུན་ཚོད་འདི་དེ་ནང་ལས་ད་ མི་ལུབ་མེད་ཞིནམ་ལས་ཏེ་སློབ་གྲྭ་ཡང་སྒོ་བསྡམས་སྦེ་ད་ལོ་གཉིས་ལང་དོ་ལགས། ད་ཨ་ནི་ནང་ལུ་ཟེར་རུང་འབད་བ་ཅིན་ཏེ་གནམ་མེད་ས་མེད་ད་ང་བཅས་ར་གི་མི་གི་ཏེ་ཨེཇ་གེབ་ཟེར་ཨ་ནི་ཞུ་མི་ལགས། ད་ཨ་ནི་ཨེཇ་གེབ་འབད་བ་ཅིན་གནམ་མེད་ས་མེད་ཐོན་ཏེ་ཡོད་ཞུ་ནི་ལགས། ད་ཐོན་དགོ་མི་འདི་ད་ཕར་འབད་བ་ཅིན་ད་ལྟོ་ང་བཅས་ར་གི་གཡུས་སྒོ་ནང་ལུ་འགྱོ་སྟེ་གིས་འབད་རུང་ར་ཨ་ལུ་ན་གཞོན་ཏེ་གནམ་མེད་ས་མེད་ཅིག་མི་མཐོང་ལགས། གང་ག་རྒན་གྱི་ཙང་ཙང་མཐོང་ཞུ་ནི་ལགས། དེ་ནང་ཡང་ཏེ་ད་རུང་མཐུན་རྐྱེན་ཏེ་ཧེ་མ་ག་རི་ལམ་མིན་འདུག་ལགས། དེ་ནང་དུ་ནི་ལས་ཏེ་གློག་མེ་གི་མཐུན་རྐྱེན་ཡང་མེད་འབདཝ་ད་ལུ་མི་འདི་ཚུ་མི་སེར་སྐྱོང་ནི་གི་ལཱ་ཁག་བཏང་སྟེ་གིས་སྦེ་ཏེ་མི་འདི་ཚུ་ཡང་ཏེ་རང་རང་སོའི་སྤུན་ཆ་འདི་ཚུ་གཅིག་ཁར་ལ་ལུ་ཅིག་གཞུང་གཡོག་ནང་ལས་ཕར་གཟིགས། ཏེ་ཨ་ནི་འབད་ནི་གི་གཡུས་སྒོ་ནང་ལུ་ཏེ་མི་ལུབ་གནམ་མེད་ས་མེད་མར་ཕབ་འགྱོ་སྟེ་ཡོད་ཞུ་ནི་ལགས། ད་འདི་གི་ནང་ལས་ཏེ་ཡང་བ་རི་དང་ཏེ་ནཱ་དག་ས་བཟུམ་ཅིག་འབད་བ་ཅིན་ད་གུང་སྟོང་ཡོད་མི་འདི་ཚུ་ད་ལྟོ་ཏེ་ལོག་སྟེ་ར་ཏེ་ལོ་གུང་སྟོང་ཡོད་མི་གི་ནང་ལས་མར་འོང་སྟེ་འབད་རུང་ར་ད་ལྟོ་གུང་གསར་ཐོན་མི་གུང་གསརཔ་ཐོན་མི་ཏེ་ད་ང་ར་ནཱ་ས་གནས་གཞུང་གསུམ་པ་ནང་ལུ་ཕྱག་ཞུ་སྦེ་འབདཝ་ད་ལུ་ད་ཧེ་མ་ཏེ་གུང་པ་འབད་བ་ཅིན་ཏེ་340་ལྷག་ཙམ་ཅིག་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་གུང་པ་འདི་365 36་ལྷག་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ཡང་བ་རི་ནང་ལུ་འབད་བ་ཅིན་ཏེ་མཐུན་རྐྱེན་ཏེ་ག་རི་ལམ་ཏེ་གཞུང་ལམ་སྦོ་ལོགས་ཁར་ཨིན་ནི་འདི་གིས་དེ་མ་ཚད་ཏེ་ཀུ་རེ་གོང་རེ་གི་གློག་མེ་ལས་འགུལ་འདི་འོང་ནི་ཨིན་པས་ཟེར་བའི་གི་མི་གིས་མནོ་བསམ་ཅིག་བཏང་ཞིནམ་ལས་ཏེ་རོགས་མར་ཕྱི་ཁ་ལས་ཡང་ས་འདི་ཚུ་ཡང་ཏེ་རོགས་མར་ལས་མར་ཉོ་སྟེ་ཁྱིམ་རེ་རྐྱབ་སྦེ་ཏེ་མར་མི་ལུབ་ཡར་སེང་འགྱོ་སྟེ་ཡོད་ཞུ་ནི་ལགས། ཏེ་གཅིག་ནཱ་དག་ས་བཟུམ་ཅིག་འབད་བ་ཅིན་ཏེ་རོགས་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གུང་པ་འབད་བ་ཅིན་ཧ་ལམ་ཏེ་ལྔ་དྲུག་དེ་ཅིག་ར་ཏེ་ནཱ་ཁྱིམ་གསརཔ་རྐྱབ་ཞིནམ་ལས་ཏེ་རོགས་གུང་གསརཔ་ཐོན་ཞིནམ་ལས་ཏེ་མི་ཡོད་ཞུ་ནི་ལགས། དེ་ནང་ཡང་ཏེ་རྒེད་འོག་གི་སྦོ་ལོགས་ཁ་ལུ་རོགས་སློབ་གྲྭ་ཡང་ནཱ་ཡོད། སྨན་ཁང་གི་མཐུན་རྐྱེན་ཡང་ནཱ་ཡོད། སྒོ་ནོར་དང་སོ་ནམ་གྱི་མཐུན་རྐྱེན་ཡང་ནཱ་ཡོད། འབདཝ་ད་ལུ་ཞབས་ཏོག་ཅིག་ནི་ནང་ལུ་དེ་ལས་དེ་ནང་དུ་ནི་ལས་ཧེ་མ་འབད་བ་ཅིན་མི་སྡེ་ལྟེ་བ་ཨིན་མས་ལགས། མི་སྡེ་ལྟེ་བ་ད་ལྟོ་རྒེད་འོག་ནང་བཏབ་སྟེ་གིས་འབད་དེ་འབད་རུང་ར་ཏེ་རོགས་ལཱ་འགན་འདི་ཏེ་མི་སྡེ་གིས་ཏེ་ཞབས་ཏོག་ར་ཞུ་འབད་ནི་འདི་གིས་ཏེ་མཐུན་རྐྱེན་ནཱ་ལས་ག་ར་ཚངམ་སྦེ་ཐོབ་ནི་འདི་གིས་ཏེ་མི་འདི་ཚུ་ཡང་ཏེ་རོགས་ནཱ་སྡོད་ནི་ལུ་ཏེ་སེམས་ཤུགས་ཨ་ཙི་རེ་བསྐྱེད་དེ་གིས་སྦེ་ཏེ་ནཱ་གུང་ཡར་སེང་འགྱོ་སྟེ་ཡོད་ཞུ་ནི། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་གོང་དུ་རྒེད་འོག་ནང་ལུ་ཏེ་འོང་ཏེ་ལ་ལུ་ཅིག་ཁར་ལུ་འབྲེལ་བ་རེ་འཐབ་སྦེ་བལྟཝ་ད་ལུ་ཅིག་ག་ཅི་སླབ་འོང་ཟེར་བ་ཅིན་ད་ང་བཅས་ར་ནཱ་རྒེད་འོག་ནང་ལུ་ཏེ་ས་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་སྐྱེ་བཏུབ་ཨིན་ཟེར། དེ་འབདཝ་ད་ལུ་ཏེ་ཚོང་འབྲེལ་འཐབ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ན་ཧིང་ནང་ལུ་བཟུམ་ཅིག་འབད་བ་ཅིན་ཏེ་ས་ཁ་འདི་ཚུ་ཡང་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཆ་རོགས་མཛད་དགོཔ་འདི་ཏེ་ང་བཅས་ར་གི་ཏེ་ཚོང་འབྲེལ་འཐབ་ནི་གི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་མི་སེར་གྱི་དཀའ་ངལ་དང་ཚོང་འབྲེལ་འཐབ་མ་ཚུགས་པའི་གི་ཏེ་ལོ་རྒྱུས་ཅིག་ཨིན་པས་ཞུ་ནི་ལགས། ད་བདེན་ལགས། ཐུགས་བདེན་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ད་རུང་གཞུང་གིས་ལམ་སྟོན་གནང་ཞིནམ་ལས་ཏེ་གོ་བ་བརྡ་སྤྲོད་ང་བཅས་རྒེད་འོག་གི་ཏེ་སོ་ནམ་རྒྱ་སྐྱེད་དང་དེ་ལས་རྒེད་འོག་བདག་སྐྱོང་ང་བཅས་མཉམ་འབྲེལ་འབད་དེ་གིས་སྦེ་མི་སེར་འདི་ཚུ་ལུ་ཏེ་ས་ཁ་འདི་ཚུ་ཡང་བཙུགས་དགོ་པས། ཏེ་ང་བཅས་ར་གིས་གྲོས་བསྟུན་འབད་དེ་མི་སེར་འདི་ཚུ་གིས་ངོས་ལེན་བྱུང་ཞིནམ་ལས་ཏེ་རུང་ས་ཁ་གི་ལཱ་ཡང་འབད་ཞུ་ནི་ལགས། ཏེ་ང་བཅས་ནཱ་གུང་མདོ་རྒེད་འོག་བཟུམ་ཅིག་འབད་བ་ཅིན་ཏེ་འབྲུ་སྣ་དགུ་ཏེ་ཚོད་བསྲེ་རིགས་མ་སོར་ག་ནི་ཡང་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ས་ཁ་གི་ཐད་ཁར་འདི་ཏེ་རུང་ཧེ་མ་ཏེ་སིཌ་ཨ་ནི་གི་སོན་འདི་ཚུ་བཀྲམ་སྤེལ་འབདཝ་ད་ཏེ་རུང་དུ་བླངས་ཡང་ཏེ་ང་བཅས་ར་གི་ཏེ་རྫོང་ཁག་ཁ་ཐུག་ལས་ཡང་ཏེ་ང་བཅས་སོ་ནམ་དང་དེ་ལས་འབྲེལ་བ་ཡོད་པའི་ལས་ཁུངས་ཁག་ལས་ཕར་ཏེ་བཀྲམ་སྤེལ་འབད་ནི་ཟེར། ཏེ་དེ་སྦེ་ཨིནམ་འདི་ཚུ་ནང་ཏེ་ང་བཅས་ཀྱིས་ཡང་མི་སེར་འདི་ཚུ་གོ་བ་བརྡ་སྤྲོད་སྤྲོད་སྦེ་ཏེ་ས་ཁ་གི་གྲུབ་འབྲས་ཡང་ཐོན་ལགས། མཐའ་མཇུག་ལུ་ཏེ་ང་བཅས་ར་གིས་ཚོང་འབྲེལ་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་སེམས་ཕམ་བྱུང་མས་ཟེར། ཨིན་དེ་གིས་འབད་རུང་ར་རུང་མི་སེར་སེམས་ཕམ་བྱུང་མི་བཅུག་ནི་གི་ཏེ་རུང་སྒེར་གྱི་ཚོང་འབྲེལ་འཐབ་མི་འདི་ཚུ་ལུ་ཡང་ཏེ་ང་བཅས་ར་ངོ་ཤེས་དྲིན་ཤེས་ཡོད་མི་གུ་ཏེ་ཕར་ཚུར་བཙོང་ནི་གི་ཏེ་ཐབས་ལམ་སྒྲིག་གནང་ཟེར། ཏེ་ཁོང་ལུ་འབད་དེ་གིས་སྦེ་ཏེ་ཁོང་ལས་ཏེ་ཚེས་གཅིག་ལས་ཀྱི་ཏེ་ཚོང་འབྲེལ་འབད་མི་ཚུགས་པས་ཟེར། ཏེ་ད་ལྟོ་ང་བཅས་ར་གིས་ཐབས་ལམ་སྒྲིག་ནི་ཟེར་རུང་ར་ད་སོ་ནམ་རྒྱ་སྐྱེད་འགོ་དཔོན་དང་ཏེ་ང་བཅས་ར་རྒེད་འོག་བདག་སྐྱོང་སྦེ་ཏེ་ལོ་རྒྱུས་སླབ་སླབ་ས་ར་ཡོད་ལགས། ད་ཕྱི་ཁར་བཙོང་པར་འབག་གེ་ཟེར་དེ་ནང་ལུ་ཏེ་ང་བཅས་ར་གི་ནཱ་ལས་ཕར་ཏེ་ཐིམ་ཕུག་ཚུན་ཚོད་འབག་དགོ་པ་ཅིན་ཏེ་ཀི་ལོ་མི་ཊར་འབད་བ་ཅིན་400་དང་500་ཡོད་པ་ནང་འདུག་ལགས། ཏེ་ཨ་ནཱ་ཚུན་ཚོད་འབག་སྦེ་ཕར་ཚོང་འབྲེལ་འཐབ་པའི་སྐབས་སུ་ཀེ་ཇི་100་དང་200་ལས་ལྷག་ཏེ་ང་བཅས་འཐབ་མ་ཚུགས་པས་འབདཝ་ད་ལུ་ཏེ་གདོང་ལེན་དང་སྦོམ་ཤོས་ར་ཏེ་འདི་ཡོད་ཞུ་ནི་ལགས། ཏེ་མི་སེར་གྱི་དཀའ་ངལ་འདི་ཚ་གྱང་ལངམ་ལངམ་ས་ར་ཡོད། ཏེ་ང་བཅས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ལུ་ཕན་ཐོགས་པའི་གི་ཏེ་མནོ་བསམ་ཅིག་བཏང་སྟེ་གིས་སྦེ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས། ད་རིས་ལས་རིམ་འདི་ཏེ་ནཱ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་རྒེད་འོག་གི་གནས་སྟངས་འདི་ཚུ་དང་ རྒེད་འོག་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་ཚུ་འབད་དེ་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་1000045སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 28 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དེ་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། རྟ་པ་འགྱོ་ནི་སྦེ། རྟ་པ། ཡ་ཨ་ཙི་བྱོན་ན་མེ་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་ཁ་ཙ་དྲོ་པ་དགོངས་པ་རྫོགས་སོཔ་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་སྦེ་ཞིང་ཆུ་བཏོན་མི་དེ་ལེགས་ཤོམ་སོང་སྟེ་ཡོདཔ་ལས་ཧུང་ཀྲེལ་རྒེད་འོག་ནང་ཡང་ཐབས་ལམ་དེ་བཏོན་དོ་ཡོདཔ་ཨིན་མས། ད་ ད་གནས་ཚུལ་ཁ་གསལ། གཞུང་དྲ་ཚིགས་ཀྱི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་འདི་ཁ་ཙ་དྲོ་པ་ཆུ་ཚོད་5་ལུ་ཐིམ་ཕུག་དབྱངས་ཅན་ཕུག་སྒྲུབ་ཁང་ནང་སྦེ་དགོངས་པ་རྫོགས་སོཔ་ཨིན་མས། དགུང་ལོ་86བཞེས་མི་ཞིང་གཤེགས་མཚན་ཉིད་སློབ་དཔོན་སྐུ་བགྲེས་འདི་དགུང་ལོ་4ལས་དགེ་སློང་ནང་འཛུལ་ཞིནམ་ནང་པའི་ཤེས་ཡོན་དང་སྒོམ་ཉམས་ལེན་ཚུ་གནང་ཞིནམ་ལས་མཆོད་དཔོན་དང་དབུ་འཛིན་དེ་ལས་བླམ་གཉེར་ཏེ་གི་གོ་གནས་ཚུ་ཡང་བཞེས་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་1991ལུ་གཞུང་གྲྭ་ཚང་གི་མཚན་ཉིད་སློབ་དཔོན་དང་སྤྱི་ལོ་1999ལས་ལོ་7གྱི་རིང་དབྱངས་པའི་སློབ་དཔོན་སྦེ་ཕྱག་ཞུ་སྟེ་ད་རེས་དགོངསམ་མ་རྫོགས་ཚུན་ཁ་ཐུན་གནང་སྟེ་སྦེ་བཞུགས་ནུག། འབྲུག་ཡུལ་རྩོམ་རིག་དུས་སྟོན་ཐེངས་14པ་དེ་ཤུལ་མ་གི་གཟའ་ཉིམ་ལས་འགོ་བཙུགས་ནི་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་ལས་རིམ་འདི་ནང་འཛམ་གླིང་ནང་འཁོད་ལས་གསལ་བཤདཔ་52དང་འབྲུག་པའི་གསལ་བཤདཔ་36གི་གྲལ་ཁར་གཏོགས་ནི་ཨིན་མས། ད་རུང་དུས་སྟོན་འདི་གི་སྐབས་ལུ་གློག་བརྙན་སྟོན་ནི་དང་ཞལ་འཛོམས་ཚོགས་ནི་དེ་ལས་ཀི་དེབ་གསརཔ་ཚུ་གསར་བཏོན་འབད་ནི་སྦེ་འདུག། ཏེ་ལས་རིམ་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་དུས་སྟོན་འགོ་འདྲེན་འཐབ་མི་ཅིག་ཨིན་མི་མཁྱེན་རབ་ཉི་མ་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་དུས་ཅི་གི་འབྲུག་ཡུལ་རྩོམ་རིག་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་ག་ར་གྲ་སྒྲིག་ཚུ་ཚུད་དེ་འདུག་སྨོ་ལགས། ད་དུས་ཅི་གི་དུས་སྟོན་འདི་ཧེ་མ་དང་ཕྱདཔ་ད་མ་འདྲཝ་ཅིག་ག་ཅི་ཡོད་ག་ཅིག་ཟེར། ད་མ་གཞི་ལོ་ལྟར་བཞིན་དུ་བརྩི་སྲུང་ཞུ་མི་དུས་སྟོན་འདི་ད་ཁོང་ར་གི་ཁྱད་ཆོས་མ་འདྲཝ་ཡོད་ཟེར་ཞུ་ནི་ཨིན་ལགས། ད་ཨིན་དེ་འབད་ཟེར་ཅི་རུང་ད་དུས་ཅི་གི་དུས་སྟོན་འདི་ནང་ལུ་ད་ཐུན་མོང་མ་ཡིན་པའི་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ད་ང་བཅས་དུས་ཅི་གི་ས་གནས་འདི་འབད་བ་ཅིན་ནཱ་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་བརྩི་སྲུང་ཞུ་དོ་ཟེར་ཞུ་ནི་ཨིན་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ལས་རིམ་དང་དེ་ལས་འདི་དང་གཅིག་ཁར་སྦྱོང་བརྡར་འདི་ཚུ་ས་གནས་མ་འདྲཝ་མ་འདྲཝ་ནང་སྦེ་བརྩི་སྲུང་ཞུ་སྟེ་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨིན་དེ་འབད་ཟེར་ཅི་རུང་ད་དུས་ཅི་འབད་བ་ཅིན་ད་ནཱ་ལས་རིམ་བཅའ་མར་གཏོགས་མི་འདི་ཚུ་ཁོང་ར་འཇམ་ཏོང་ཏོ་སྦེ་ད་ཁོང་ར་སྤྲོ་བ་དང་དང་འདོད་དང་བསྟུན་ཏེ་གིས་སྦེ་ད་ག་དེམ་ཅིག་སྦེ་ཁོང་ར་ནཱ་ལས་རིམ་ནཱ་ཁང་གཉིས་སྦེ་ཡོད་ས་ནང་ལས་ད་ཁང་དང་པ་འདི་ནང་ལུ་འབད་བ་ཅིན་ད་ཁོང་ར་ནཱ་གསུང་བཤད་གནང་མི་འདི་ཚུ་གིས་ད་ཁོང་ར་གི་བསམ་འཆར་བརྗེ་སོར་འབད་ནི་ཁོང་ར་གི་མཐོང་སྣང་བརྗེ་སོར་འབད་ནི་དེ་ལས་ད་ཀི་དེབ་གསར་བཏོན་འབད་ནི་འདི་ཚུ་ག་ར་ནཱ་ཁང་མིག་དང་པ་འདི་ནང་འབད་འོང་ཟེར་ཞུ་ནི་ཨིན་ལགས། ཏེ་ཁང་མིག་གཉིས་པ་ནང་ལུ་འབད་བ་ཅིན་ད་སྦྱོང་བརྡར་ཡོདཔ་ཨིནམ་ད་དེ་ཡང་སྦྱོང་བརྡར་མ་འདྲཝ་ཁག་བརྒྱད་དེ་ཅིག་ཡོདཔ་ཨིནམ་ད་ད་ནཱ་ལས་རིམ་བཅའ་མར་གཏོགས་མི་འདི་ཚུ་ད་ཁོང་ར་སྦྱོང་བརྡར་ནང་བཅའ་མར་གཏོགས་དགོ་མནོ་བ་ཅིན་ཕར་འཇམ་ཏོང་ཏོ་སྦེ་ཕར་བྱོན་ནི་དང་དེ་ལས་ག་དེམ་ཅིག་སྦེ་ཁོང་ར་ནཱ་གསུང་གྲོས་གནང་ས་ཁོང་ར་ཡོན་ཏན་བརྗེ་སོར་འབད་ས་དེ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་པ་ཅིན་ནཱ་ཁང་མིག་དང་པ་འདི་ནང་བྱོན་སྦེ་འདི་ལས་རིམ་ག་ར་ཁང་མིག་ད་ས་གནས་གཅིག་ནང་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་གི་འབྲུག་ཡུལ་རྩོམ་རིག་དུས་སྟོན་འདི་ནང་ལུ་གསལ་བཤད་པ་ཚུ་ག་ཏེ་ར་ཡོད་ག་ད་ག་ག་ར་ཡོད་ག་ཅིག་ལགས། ད་ང་བཅས་གསལ་བཤད་འབད་མི་ད་ཁོང་89ཡོད་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལས་ཁོང་མི་ངོམ་37དང་དེ་ལས་ཕར་ཕྱི་རྒྱལ་ཁབ་ལས་འབད་བ་ཅིན་ཁོང་མི་ངོམ་52། དེ་ཡང་རྒྱལ་ཁབ་ཁག་མ་འདྲཝ་14ལས་དེ་སྦེ་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ནང་ལས་དམིགས་བསལ་མིང་རེ་རེ་གཉིས་གཉིས་ཞུ་འདྲཝ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལས་འབད་བ་ཅིན་ད་ང་བཅས་ར་གི་འཛམ་གླིང་ཀུན་གྱིས་མཁྱེན་ས་ཨིན་ལགས། ད་ང་བཅས་ར་གི་འདི་ནོ་བེལ་གཟེངས་བསྟོད་ཀྱི་རྟགས་མ་ཐོབ་ཡོད་མི་རོགས་མཁས་དབང་ད་པྲོ་ཕེ་སར་མཁས་དབང་ཨ་བྷི་ཇིཏ་བེ་ནར་ཇི་ཟེར་དེ་ལས་པྲོ་ཕེ་སར་ཨེསི་ཐར་ཟེར་དེ་སྦེ་ཁོང་འདི་ཚུ་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ལས་འབད་བ་ཅིན་ད་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་དྲག་ཤོས་དེ་ཡང་དྲག་ཤོས་སྐལ་བཟང་ཆོས་སྒྲོན་ཟེར་དེ་བཟུམ་མ་འདྲཝ་ད་ཁོང་ར་མཁས་དབང་ལེ་ཤ་ར་བྱོན་ཏེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་གི་དུས་སྟོན་ནང་ལུ་གནད་དོན་ཁག་ཆེ་ཤོས་ཅིག་འདི་ད་ཀི་དེབ་གསརཔ་10་གསར་བཏོན་འབད་ནི་འདི་ཨིན་པས་སྨོ་ལགས། ད་ཀི་དེབ་འདི་ཚུ་ག་ཅི་གི་སྐོར་ལས་ར་ཨིན་ན་ད་ག་ག་གིས་ར་བརྩམས་བརྩམསཔ་ཨིན་ན་ཅིག་ལགས། ང་བཅས་ཀྱི་དུས་སྟོན་གྱི་མིང་འདི་ཡང་ད་འབྲུག་རྒྱལ་གྱི་རྩོམ་རིག་དང་སྒྱུ་རྩལ་གྱི་དུས་སྟོན་ཟེར་ད་རྩོམ་རིག་སླབ་ཞིནམ་ལས་ང་བཅས་ར་གི་ད་ཀི་དེབ་དང་འདི་ཚུ་གསར་བཏོན་འབད་ནི་ལུ་ང་བཅས་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ཨིན་ལགས། ད་དུས་ཅི་འབད་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཀི་དེབ་གསརཔ་10་དེ་སྦེ་གསར་བཏོན་འབད་ནི་སྒྲིག་སྟེ་ཡོདཔ་ཨིནམ་ད་ད་ཀི་དེབ་རེ་རེ་གཉིས་གཉིས་མིང་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཕྱི་རྒྱལ་ཁབ་ཀྱི་ད་རྩོམ་པ་པོ་ཡུ་ཇིན་བེ་ཟེར་མི་གིས་བརྩམས་ཡོད་མི་གི་ད་ཀི་དེབ་Tale of Two Ravens ཟེར་མི་ཡོདཔ་ཨིནམ་ད་ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ཚུ་གི་སྐོར་ལས་ཤེས་ནི་གི་སྤྲོ་བ་དང་དང་འདོད་ཡོད་མི་ཚུ་གི་དོན་ལུ་འབད་འདྲཝ་ཅིག་འབད་བ་ཅིན་ད་Divine Madman ཟེར་ད་ང་བཅས་ར་གི་རྩོམ་པ་པོ་དངོས་གྲུབ་བཟང་པོ་གིས་སྦེ་བརྩམས་ཡོད་མི་དང་དེ་ལས་ད་ང་བཅས་ཀྱི་ཀི་དེབ་འདི་འབད་བ་ཅིན་ད་མི་ཆེ་འབྲིང་ཆུང་གསུམ་དང་ང་བཅས་ར་མི་ལོ་ན་གཞོནམ་འབད་རུང་རྒན་ཤོས་འབད་རུང་ག་ར་གི་དོན་ལུ་སྤྲོ་བ་བསྐྱེད་ནི་གི་དོན་ལུ་ད་ན་གཞོན་ཚུ་གི་དོན་ལུ་འབད་བ་ཅིན་ད་ཨ་ཙི་ཙི་པར་ལེ་ཤ་ཡོད་མི་གི་ཀི་དེབ་ད་Dream Blanket ལོ་དེ་བཟུམ་འདི་ཚུ་གསར་བཏོན་འབད་དོ་ཟེར་ཞུ་ནི་ཨིན་ལགས། ད་དུས་ཅི་གི་དུས་སྟོན་གྱི་བརྗོད་དོན་འདི་འབད་བ་ཅིན་ག་ཅི་གུ་གཞི་བཞག་སྟེ་ཨིན་ན་ད་བརྗོད་དོན་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ད་བརྗོད་དོན་གྱི་ཁག་ཆེ་ཅིག་ག་ཅི་ཨིན་ན་ཅིག་ལགས། དུས་ཅི་གི་བརྗོད་དོན་འདི་འབད་བ་ཅིན་ང་བཅས་ཀྱི་ད་འབྲུག་རྒྱལ་བཞི་པ་གི་མཛད་ཤུལ་ཟེར་ད་ང་བཅས་ར་གི་འབྲུག་རྒྱལ་བཞི་པ་གི་ད་ཚེ་ཉམས་ཀྱི་ཤེས་རབ་གུ་སྦེ་དེ་སྦེ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་དུས་ཅི་གི་ལོ་འདི་འབད་བ་ཅིན་ང་བཅས་འབྲུག་མི་ཡོངས་ག་ར་ལུ་ད་ག་ནི་བ་ཁྱད་དུ་འཕགས་པའི་གི་ལོ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་ འབྲུག་རྒྱལ་ཁབ་ཀྱི་དགེ་འདུན་ཅན་གསུམ་དེ་ཡང་ང་བཅས་ར་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དང་དེ་ལས་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དེ་ལས་ང་བཅས་ར་སྐྱབས་རྗེ་རྗེ་མཁན་པོ་མཆོག་ཁོང་གསུམ་ད་དགུང་ལོ་70་བཞེས་པའི་གི་འཁྲུངས་སྐར་དུས་ཆེན་གྱི་ལོ་ཅིག་ཨིནམ་ལས་ད་དུས་སྟོན་འདི་གུ་སྦེ་ད་དྲངས་ཏེ་གི་སྦེ་ར་ང་བཅས་ཀྱིས་ད་ལས་རིམ་འདི་ཚུ་ག་ར་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་སྟོན་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་བརྩི་སྲུང་འབད་ནི་ཨིན་པས་སྨོ་ལགས། ད་དུས་སྟོན་འདི་གིས་རྒྱལ་ཡོངས་ཀྱི་ཁག་ཆེ་བའི་ལས་རིམ་འདི་ལུ་གུས་བཏུད་ག་དེ་སྦེ་ཕུལ་ནི་ཨིན་ན་ཅིག་ལགས། ལགས་སོ་ལགས། ད་དུས་ཅི་གི་དུས་སྟོན་གྱིས་ག་དེ་སྦེ་ད་རྒྱལ་ཡོངས་ཀྱི་གུས་བཏུད་ག་དེ་སྦེ་ཕུལ་ནི་ཨིན་ན་ཟེར་དུམ་གྲ་ཅིག་ཞུ་བ་ཅིན་ད་དང་པ་ར་ང་བཅས་ཀྱི་ད་བརྗོད་དོན་འདི་ར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་བཞི་པ་གི་ད་མཛད་ཤུལ་ཟེར་འབྲུག་རྒྱལ་བཞི་པ་གི་ཤེས་རབ་ཚད་མཉམ་གྱི་ཤེས་རབ་གུ་དེ་སྦེ་གཞི་བཞག་སྟེ་གི་ལས་རིམ་ག་ར་ད་ལས་རིམ་ཁག་མ་འདྲཝ་32་དང་དེ་ལས་ང་བཅས་ཀྱི་སྦྱོང་བརྡར་གྱི་ལས་རིམ་བརྒྱད་དེ་ཅིག་ཡོད་མི་ག་ར་བརྗོད་དོན་འདི་གུ་གཞི་བཞག་སྟེ་གི་སྦེ་དེ་སྦེ་སྒྲིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་འབད་དེ་འབད་ཟེར་ཅི་རུང་ད་ང་བཅས་ར་འབྲུག་རྒྱལ་ཁབ་ཀྱི་མ་འོངས་པ་འདི་ད་ག་ནི་བ་སྒྲིང་སྒྲི་སྦེ་བྱོན་སྟོབས་ཅན་སྦེ་བཟོ་ནི་ཨིནམ་ལས་ད་ང་བཅས་ཀྱིས་དུས་སྟོན་གྱི་ཐོག་ལས་སྦེ་ད་སྦྱོང་བརྡར་འདི་ཚུ་གཞི་བཙུགས་འབད་དེ་གི་སྦེ་ད་སྦྱོང་བརྡར་གྱི་ཐོག་ལས་སྦེ་ང་བཅས་ཀྱི་ན་གཞོན་འབད་དེ་འབད་ཟེར་ཅི་རུང་ད་བཅའ་མར་གཏོགས་མི་གཞན་ག་བཟུམ་ཅིག་འབད་དེ་འབད་ཟེར་ཅི་རུང་ཁོང་ར་གི་རིག་རྩལ་འདི་ཡང་ཐ་ན་སྲུང་འབྲི་ནི་ལས་འགོ་བཙུགས་ཏེ་གི་གློག་བརྙན་བཟོ་ནི་དེ་ལས་ང་བཅས་ར་གི་ད་སྒྱུ་རྩལ་ནང་ཚོང་འབྲེལ་འདི་ཚུ་གི་སྐོར་ལས་ག་ར་ང་བཅས་ར་གི་མཁས་དབང་འདི་ཚུ་གིས་སྦེ་སྦྱོང་བརྡར་གནང་སྟེ་ཡོདཔ་ལས་སྦྱོང་བརྡར་འདི་ལས་སྦེ་ང་བཅས་ར་གི་ན་གཞོན་འདི་ཚུ་ལུ་རིག་རྩལ་དང་ཁོང་འདི་ཚུ་ལུ་མ་འོངས་པ་ལུ་ག་དེ་སྦེ་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཨིན་ན་ཁོང་འདི་ཚུ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་རིག་རྩལ་དང་ག་ནི་བ་བྱོན་སྟོབས་ཅན་སྦེ་བཟོ་ནི་གི་དོན་ལུ་དེ་སྦེ་སྦྱོང་བརྡར་དང་ལས་རིམ་འདི་ཚུ་དེ་སྦེ་སྒྲིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དེ་གིས་སྦེ་ང་བཅས་ཀྱི་འབྲུག་རྒྱལ་པོ་གི་ཐུགས་ཀྱི་དགོངས་བཞེད་འདི་ང་བཅས་དེ་སྦེ་སྒྲུབ་ཚུགས་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་འདི་ནང་ས་མཚམས་བརྒྱུད་དེ་ལྟ་རྟོག་དང་མཉམ་འབྲེལ་ཡར་དྲག་གཏང་ནི་དང་གོ་བརྡ་སྤེལ་ནི་དེ་ལས་གཞན་མི་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་921་སྦེ་ཡོད་ས་ལས་བརྒྱ་ཆ་65་འདི་འབུ་ངན་ཡོད་པའི་བད་ཀན་གྱི་ནད་གཞི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་བད་ཀན་གྱི་ནད་གཞི་ཐོབ་མི་མང་ཤོས་ཅིག་ར་ལཱ་འབད་དེ་འོང་འབབ་བཟོ་མི་ལོ་གྲངས་ནང་ཚུད་མི་ཚུ་ཨིནམ་སྦེ་བཀོད་དེ་འདུག། གསོ་བའི་ལྷན་ཁག་གིས་འགོ་འདྲེན་འཐབ་དོ་ཡོད་མི་རྒྱལ་ཡོངས་བད་ཀན་ཚད་འཛིན་ལས་རིམ་དེ་གིས་རྒྱལ་ཁབ་ནང་བད་ཀན་གྱི་ནད་གཞི་མར་ཕབ་འབད་ནིའི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལས་རིམ་དེ་གིས་བད་ཀན་བཀག་ཐབས་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ལས་རིམ་ཚུ་ཚད་གཞི་གཅིག་སྦེ་བཟོ་ནི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྤྱི་ལོ་2030་ལས་བད་ཀན་གྱི་ནད་གཞི་རྩ་མེད་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དེ་བཟུམ་སྦེ་ན་ཧིང་རྐྱངམ་ཅིག་ར་རྒྱལ་ཁབ་ནང་HIV ཨེཌསི་ཐོབ་མི་85་ཐོ་བཀོད་འབད་ཡོདཔ་ད་མི་ངོམ་21་ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་1993་ལས་ད་ལྟོ་ཚུན་རྒྱལ་ཁབ་ནང་HIV ཨེཌསི་ཐོབ་མི་1000་ལྷགཔ་ཅིག་ཐོ་བཀོད་འབད་ཡོདཔ་ད་ད་རེས་ནད་གཞི་དེ་ཡོད་མི་800་མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱིས་ཤུལ་མའི་ལོ་ལྔ་གི་ནང་འཁོད་HIV ཨེཌསི་རྩ་མེད་བཏང་ནིའི་དམིགས་ཡུལ་བསྐྱེད་མི་དང་བསྟུན་གསོ་བའི་ལྷན་ཁག་གིས་HIV མེད་མི་ཚུ་ལུ་ནད་གཞི་དེ་མ་ཐོབ་ནིའི་དོན་ལས་སྨན་ཅིག་ཡོད་མི་དེ་བགོ་བཀྲམ་འབད་དོ་ཡོདཔ་ཨིན་མས། དེ་ལས་ཚད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ན་ཧིང་གནད་དོན་114་ཐོ་བཀོད་འབད་ཡོད་མི་དེ་གཞེས་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་ཨིནམ་སྦེ་བཀོད་ནུག། དེ་ཡང་ནད་གཞི་ཐོབ་མི་ཚུ་ཐོ་བཀོད་འབད་ཡོད་མི་གི་གྲས་ལས་གནད་དོན་70་ལྷགཔ་ཅིག་རྒྱ་གར་གྱི་མི་ངོམ་ཚུ་འབྲུག་ལུ་སྨན་བཅོས་འབད་བར་འོང་མི་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་དེ་ཡང་ནད་གཞི་དེ་རྒྱ་གར་གྱི་ས་མཚམས་ནང་ལས་ཕར་ཐོན་དོ་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་ལྟ་རྟོག་དང་གདོང་ལེན་ཚུ་འབད་མི་ལུ་བརྟེན་ནད་གཞི་དེ་བཀག་ཚུགས་ཏེ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་ཚད་པའི་ནད་གཞི་དེ་རྩ་མེད་བཏང་ནིའི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ནང་ནང་གཞི་རྟེན་གསོ་བའི་སྨན་ཁང་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ཐོན་ཡོད་པའི་ཁར་འཕྲལ་ཁམས་ཅིག་ཁར་གསོ་བའི་ལཱ་འབད་མི་ཅིག་དགོངསམ་ཞུ་འགྱོ་བའི་ཤུལ་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཁོང་གི་དཀའ་ངལ་དེ་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཡོད་ཟེར་བཤད་ཅི། ནང་ནང་གཞི་རྟེན་གསོ་བའི་སྨན་ཁང་འདི་ཟླཝ་རེ་ནང་ཉིནམ་དག་པ་ཅིག་སྒོ་བསྡམ་བཞག་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་སྨན་ཁང་འདི་ནང་གསོ་བའི་ལཱ་འབད་མི་གཅིག་ལས་བརྒལ་མེད་མི་འདི་ས་གནས་ཁག་གི་གྲོང་ཡུལ་སྨན་ཁང་ཚུ་ནང་གསོ་བའི་བརྟག་དཔྱད་འབད་བར་འགྱོ་དགོཔ་ཐོན་ནི་དེ་གིས་ཨིན་མས། དེ་གིས་སྦེ་དམིགས་བསལ་གྱི་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་ས་གནས་ཀྱི་མི་ཚུ་དུས་ཡུན་ཆུ་ཚོད་ལས་བཅད་དེ་ཉེ་འདབས་ཀྱི་གསོ་བའི་སྨན་ཁང་དང་རྫོང་ཁག་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་སྨན་པ་འདི་འོང་ཕྱི་ལུ་གྲོང་ཡུལ་སྨན་ཁང་ནང་དུས་རྒྱུན་གྱི་སྨན་ཁབ་རྐྱབ་པར་ཡར་སོ་ཡི། ཏེ་གསོ་བའི་ལཱ་འབད་མི་འདི་གཡུས་ཚན་ཚུ་ནང་ལས་ཕར་འགྱོ་བའི་སྒང་ལས་སྟབས་མ་བདེཝ་རེ་ཐོན་པའི་སྐབས་ལཱ་ཁག་བཏངམ་མས། ཏེ་ག་དེམ་ཅིག་སྦེ་གསོ་བའི་ལཱ་འབད་མི་གཉིས་ཡོད་པ་ཅིན་གཅིག་གིས་སྨན་ཁང་ནང་ར་སྡོད་དེ་ཞབས་ཏོག་ཚུ་བྱིན་ཚུགས་ནི་ཨིནམ་ལས་ང་བཅས་ཀྱི་དཀའ་ངལ་ཡང་སེལ་ཚུགས་ནི་མས། མི་སེར་གྱི་དཀའ་ངལ་སེལ་བའི་རིང་ན་ མི་རློབས་མ་འགྱོ་མ་ནི་ཆ་ལ། ནཱ་ལུ་མི་རློབས་ལེ་ཤ་ཡོདཔ་ལས་གསོ་བའི་ཞབས་ཏོག་འདི་ཁག་ཆེཝ་སྦེ་ར་ཡོད། ཨིན་རུང་གསོ་བའི་སྨན་གཡོགམ་གཅིག་ལས་བརྒལ་མེདཔ་ལས་མོ་ཕར་ཚུར་འགྱོ་བའི་སྐབས་གསོ་བའི་ཞབས་ཏོག་ཚུ་ཐོབ་མི་ཚུགས་པས། གསོ་བའི་ལཱ་འབད་མི་གཅིག་ལས་བརྒལ་མེདཔ་ལས་ང་བཅས་ཁག་ཆེ་བའི་སྐབས་ལུ་མོ་བདའ་མི་ཟུན་པས། མོ་ཡང་ཞབས་ཏོག་གི་དོན་ལས་ཕར་ཚུར་འགྱོ་དགོཔ་ཐོནམ་མས། ཨིན་རུང་རྒྱལ་ཡོངས་གསོ་བའི་ཞབས་ཏོག་ལུ་གསོ་བའི་ལཱ་འབད་མི་དགོངསམ་ཞུ་འགྱོ་མི་ཚུ་གི་ཚབ་དགོཔ་སྦེ་ཞུ་བ་འབད་ནུག། ཏེ་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་རྫོང་ཁག་ནང་གསོ་བའི་ལཱ་འབད་མི་བརྒྱད་མ་ལང་པར་ཡོདཔ་ལས་དེ་ཚུ་བཙུགས་ནི་གི་དོན་ལུ་ལཱ་འབད་དེ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ན་ནོང་གཞི་རྟེན་གསོ་བའི་སྨན་ཁང་གིས་སྤྱི་འོག་གི་ས་གནས་ཁག་བཞི་དང་བཟོ་སྦིས་རྒེད་འོག་གི་གཡུས་ཚན་གཅིག་ལུ་ད་རིམ་གྱི་གསོ་བའི་ཞབས་ཏོག་བྱིན་དོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་ཞིང་ཆུ་བཏོན་མི་དེ་ལེགས་ཤོམ་སོང་ཡོདཔ་ལས་ཧུང་ཡོན་རྒེད་འོག་གི་ལྕང་སི་མ་གཡུས་ཚན་ནང་ལུ་ཡང་ཐབས་ལམ་འདི་བཏོན་ཏེ་ཞིང་ཆུ་གསརཔ་ཅིག་བཏོན་དོ་ཡོདཔ་ཨིན་མས། དེ་ཡང་ད་ལྟོ་ཚུན་ཚོད་གཡུས་ཚན་འདི་ནང་ཞིང་ཆུ་བརྟན་ཏོག་ཏོ་ཅིག་མེད་པར་ལྕང་ལཱ་རྐྱབ་ནི་ལུ་དཀའ་ངལ་བྱུང་སྟེ་ཡོད་རུང་སང་ཕོད་ལས་ལྕང་ལཱ་ཚུ་དཀའ་ངལ་མེད་པར་རྐྱབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ལྕང་སི་མ་གཡུས་ཁའི་བྱ་ཚུ་ཧོ་རུ་རུ་མཐོང་དོ་ཡོད་རུང་མི་ཚུ་ཞིང་ཆུ་ལངམ་སྦེ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གཡུས་ཚན་དེ་གི་མི་སེར་ཚུ་ད་ལྟོ་ཚུན་ཚོད་ཞིང་ཆུ་འདི་རྡོབ་ཤ་རི་རྒེད་འོག་ནང་ལས་བཏོན་ཡོད་མི་ལག་ལེན་འཐབ་སྟེ་ལོ་ལས་བཅད་དེ་སོང་ནུག། ཨིན་རུང་ལམ་ཐག་རིང་མི་ལུ་བརྟེན་དམིགས་བསལ་གྱིས་ས་དམའ་ས་ལས་མར་སྡོད་མི་ཚུ་གིས་བྱ་ཞིང་ཚུ་ནང་ཞིང་ཆུ་འདི་ཆུང་ཀུ་ཅིག་ལས་བརྒལ་ལྷོད་མི་ཚུགས་པས་ཟེར་ཨིན་མས། ད་རུང་མི་ཚུ་གིས་ཞིང་ཆུ་གི་དོན་ལས་པམ་ཚུ་བཙུགས་ནི་གི་དཔའ་བཅམ་ཡོད་རུང་ཟད་འགྲོ་ལྕི་བས་ཟེར་བཤད་ཅི། ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ལགས། ཏེ་དེ་ནང་ལུ་ཆུ་གི་རྐ་འདི་ཏེ་ད་ཐག་རིང་ས་ཅིག་ཁ་ལས་སྦེ་ཀི་ལོ་མི་ཊར་7་དེ་ཅིག་གི་ས་ཁ་ལས་ལྷོདཔ་ག་ལགས། ཨ་ནི་སྦེ་འབདཝ་ད་ལུ་ཏེ་ཆུ་གི་རྒྱུག་འདི་ནཱ་ང་བཅས་ཧུང་ཡོན་རྒེད་འོག་གི་ས་གོ་ནང་ཚུད་འབདཝ་ད་དེ་ནང་ལུ་ཡང་ཏེ་ད་ཆུ་མ་ལྷོད་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཏེ་ད་ཡུདཔ་ཅིག་ནཱ་ལས་ཕར་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ལགས། ནཱ་གི་ཆུ་འདི་ད་གནམ་མེད་ས་མེད་དཀའ་ངལ་འདུག་པ་ལགས། ཆུ་གི་གཡུར་བ་འདི་ཐག་རིངམ་ཡར་ཡར་རྒེད་འོག་གཉིས་ང་བཅས་རྒེད་འོག་གཅིག་དང་ནཱ་ཤོང་ར་རྒེད་འོག་གཅིག་རྒེད་འོག་གསུམ་གྱི་ཧང་ཚུ་ལས་འགྱོ་འོང་གོ་ལགས། ཡུདཔ་ཅིག་ཀི་ལོ་མི་ཊར་10་དེ་ཅིག་ས་ཁར་ཡར་ལས་མར་འགོ་བཙུགས་དགོ་པ་བཀག་དགོ་ཟེར། ཏེ་ཨ་ནི་འབདཝ་ད་ནཱ་ཏེ་ཨ་ནི་ལྕང་ལཱ་གི་དུས་ཚོད་ནང་ལུ་ཆུ་མང་པོ་ལས་ཐོབ་མ་ཚུགས་པ་ལགས། ཆུ་ནཱ་ལྷོདཔ་ད་ཏེ་ཆུ་འདི་ཆུང་ཀུ་ཆུང་ཀུ་འགྱོ་བའི་ཆུ་བདའ་མི་ཟེར་མས། ཏེ་ཞིང་ཆུའི་དཀའ་ངལ་འདི་སེལ་ནི་གི་དོན་ལུ་ཧུང་ཡོན་རྒེད་འོག་གིས་ཉིན་དྲོད་ལས་བརྟེན་པའི་ཞིང་ཆུ་བཏོན་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། དེ་དང་གཅིག་ཁར་དངུལ་ཀྲམ་ས་ཡ་8་ལྷགཔ་ཅིག་གནས་པའི་ལས་འགུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་ལས་འགུལ་གྱི་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་ད་ཞིང་ཆུ་འདི་ཁྱིམ་གུང་པ་30་དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། མ་པ་འདི་རུང་ག་ར་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཉུང་དྲགས་ཡར་སོ་ཡི་ལགས་དཀའ་ངལ་འདི། ཨིན་དེ་འབད་ཟེར་ཞུ་རུང་ད་ལྟོ་བརྒྱ་ཆ་ལས་100་སྦེ་ཉུང་དྲགས་ཡར་སོ་ཡི་ག་ཟེར་བ་ཅིན་འགྱོ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བཟུམ་གྱི་ཐབས་ཤེས་ཅིག་འཐེན་ཏེ་གིས་སྦེ་ཏེ་ང་བཅས་ནཱ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་འབད་བ་ཅིན་ཏེ་ཡུདཔ་ཅིག་ཕན་པ་འདི་བརྒྱ་ཆ་ལས་100་སྦེ་འོངམ་མ་ཚད་ཏེ་སོ་ནམ་གྱི་ལཱ་འབད་ནི་ལུ་མི་སེར་འདི་ཚུ་སྤྲོ་བ་ཐེབས་ཐོན་ནི་དང་ཏེ་ཁོང་ར་ལུ་ཐོན་ཤུགས་ལས་འབད་རུང་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་ཐོན་ཏེ་གིས་སྦེ་ཏེ་སོ་ནམ་གྱི་ལཱ་འབད་ནི་འདི་ལུ་ཏེ་ཤུགས་ཐེབས་སྦེ་ར་སྐྱེ་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་བཟུམ་གྱི་ཞིང་ཆུ་འདི་འགོ་དང་པ་ཤར་པ་རྒེད་འོག་གི་གངས་རི་གཡུས་ཚན་ནང་ལུ་བཏོན་ནུག། དེ་ཡང་གཡུས་ཚན་དེ་ནང་ཞིང་ཆུའི་དཀའ་ངལ་སྦོམ་སྦེ་ར་ཡོདཔ་ལས་སྤྱི་ལོ་2022ལུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་མ་དངུལ་རྒྱབ་སྐྱོར་འབད་དེ་ཉིན་དྲོད་ལས་བརྟེན་པའི་ཞིང་ཆུ་འདི་བཏོན་ཡོདཔ་ཨིན་མས། དེ་གིས་སྦེ་ད་རེས་གཡུས་ཚན་དེ་ནང་གི་ཁྱིམ་གུང་པ་35གིས་ལྕང་ལཱ་ཚུ་མ་ཆད་པར་རྐྱབ་དོ་ཡོདཔ་ཨིན་མས། ད་རུང་ཉིན་དྲོད་གློག་མེ་ནང་ལས་གློག་ཤུགས་ཐེབས་ཐོན་དོ་ཡོདཔ་ལས་མི་ཚུ་གིས་གློག་ཤུགས་ཐེབས་ཐོན་མི་ཚུ་འབྲུག་གློག་མེ་ལས་འཛིན་ལུ་བཙོང་ནི་གི་འཆར་གཞི་ཡོད་ཟེར་བཤད་ཅི། དགུན་གྱི་རི་ཅེ་འདི་ཨ་ཙི་ཙི་སྐམ་པོ་སྦེ་ཏེ་ལྟ་བུ་ན་བུ་པག་སྡོད་མ་དགོ་པར་འབད་ནི་འདི་གིས་ཏེ་ལྷག་ཐོནམ་མས་ལགས། ཏེ་སོ་ལར་ལྕགས་ཤེལ་ལྷག་ཐོནམ་མས། ལྕགས་ཤེལ་ལྷག་ཐོན་མི་འདི་ད་ལྟོ་རོགས་པ་བི་པི་སི་ནང་འགྱོ་དོ་ལགས། ཏེ་བྱཱར་གྱི་རི་ཅེ་འདི་ལྷག་ཐོན་མི་ཟེར་བས་ལགས། པུ་ར་ཆུ་ཞིང་གི་ལཱ་འབད་དགོ་མི་འབད་དགོ་ལས་ཏེ་ཆུ་ལྷག་སྟེ་མི་ཐོན། ཏེ་མ་ཐོན་རུང་ང་བཅས་ར་གིས་སྒྲིག་གཞི་བཟོ་སྟེ་བཀོད་ཁྱབ་བཟོ་སྟེ་ཉིནམ་རེ་ཉིནམ་རེ་ས་མང་ཉུང་དང་འཁྲིལ་ཏེ་ཉིནམ་རེ་ཉིནམ་རེ་ཉིནམ་རེ་སྦེ་བཙུགས་ཞིནམ་ད་ཏེ་ཨ་ནི་སྦེ་ཉིནམ་གདོང་ཁ་གདོང་ཁ་གདོང་ཁ་སྦེ་ར་སྤར་དོ་ལགས། ཏེ་གཞུང་གི་ལས་འགུལ་འདི་རྫོང་ཁག་གཞན་ཁ་ལས་ཕར་ཡང་བཙུགས་ནི་གི་འཆར་གཞི་བརྩམ་དོ་ཡོདཔ་ད་དེ་ཡང་མཐའ་འཁོར་ལུ་གནོད་པ་མེད་པའི་ཁར་ས་སྣུམ་དང་གློག་མེ་དང་ཕྱདཔ་ད་ཟད་འགྲོ་དེ་ཅིག་ར་མི་གནས་པས་ཟེར་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་གོང་འཕེལ་ཞིབ་འཚོལ་ལྟེ་བ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་སྙན་ཞུ་དང་འཁྲིལ་བ་ཅིན་ད་རེས་ནངས་པ་གནམ་གཤིས་འགྱུར་བ་དང་བསྟུན་ཉིན་དྲོད་ཀྱི་གློག་མེ་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་བར་མཚམས་རྒེད་འོག་ནང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཅིག་ཡོད་མི་འདི་ད་རེས་ཀྱི་ཟླ་མཇུག་ལས་སྒོ་བསྡམ་ནི་འབདཝ་ལས་མི་སེར་ཚུ་ཚ་གྱང་ལང་སྟེ་འདུག། ཏེ་ཡིག་ཚང་འདི་སྤྱི་ལོ་2017ལུ་གཞི་བཙུགས་འབད་དེ་མི་སྡེ་འདི་ནང་ཞབས་ཏོག་བྱིན་ནི་འགོ་བཙུགས་ཡོདཔ་ཨིན་མས། ཧེ་མའི་ལོ་བརྒྱད་ཀྱི་རིང་བར་མཚམས་རྒེད་འོག་ནང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཅིག་ཡོད་མི་དེ་ལས་ཞབས་ཏོག་བྱིན་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ཨིན་རུང་ཡིག་ཚང་འདི་མགྱོགས་པ་ར་སྒོ་བསྡམ་ནི་ཨིནམ་ལས་དངུལ་འབྲེལ་གྱི་ཞབས་ཏོག་ཚུ་ཐོབ་ནི་ལུ་ཐོ་ཕོག་ནི་མས་ཟེར་མི་སེར་ཚུ་ཚ་གྱང་ལངས་ཏེ་འདུག། ང་བཅས་ཚུ་གིས་འབྲི་ལྷག་ཤེས་ཡོན་མ་ཤེསཔ་ལས་བརྟེན་འགྲུལ་འཕྲིན་ཡང་ལག་ལེན་འཐབ་མི་ཤེས་པས། ནཱ་ལུ་དངུལ་ཁང་གི་ཡིག་ཚང་ཅིག་ཡོད་མི་འདི་གིས་ང་བཅས་ཚུ་ཏི་རུ་ཨ་ཙི་རེ་བསག་ནི་དང་བཏོན་ནི་ནང་ཕན་ཐོགས་པས། ང་བཅས་མང་ཤོས་ཅིག་ར་སྐྱིན་འགྲུལ་ལུ་བརྟེན་སྡོད་དགོཔ་ལས་ཡིག་ཚང་འདི་མེད་པ་ཅིན་ལཱ་ཁག་བཏང་ནི་མས། ཡིག་ཚང་འདི་སྒོ་བསྡམ་པའི་སྒང་ལས་བཀྲ་ཤིས་སྒང་ལུ་འགྱོ་དགོ། ཏེ་ཕར་འགྱོ་བའི་སྒང་ལས་བཟའ་འཐུང་དང་སྐྱེལ་འདྲེན་གྱི་དོན་ལུ་ཉིནམ་རེ་ནང་ཟད་འགྲོ་དངུལ་ཀྲམ་1500་དེ་རེ་འགྱོ་བས། ཏེ་ཁྲལ་ཁྲལ་ལཱ་ག་ར་འབད་ཚར་ཚར་ཉིནམ་བཞི་དང་ལྔ་གི་བར་ན་འགོརཝ་ལས་སོ་ནམ་པ་ཚུ་ལུ་དཀའ་ངལ་ཐོནམ་མས། ཏི་རུ་1500་དང་ནི་1200 300་ག་བར་ག་འུབ་ཏུར་ཁའི་བར་ནི་ཟད་འགྲོ་ཕི་ནི། ང་གིས་ཉིནམ་རེ་ལུ་ཐོབ་མི་འོང་འབབ་ཚུ་དངུལ་ཁང་ནང་བཙུགས་བཞགཔ་ཨིན། དངུལ་ཁང་འདི་རྩ་བ་ར་ཡོད་པའི་སྒང་ལས་ང་བཅས་ལུ་ཕན་ཐོགས་པས། ཏེ་ང་བཅས་ཚུ་ཏི་རུ་ཨརཝ་ཤོར་བའི་ཚ་གྱང་མེདཔ་མ་ཚད་སྐྱིན་འགྲུལ་ཚུ་ཡང་དུས་ཚོད་ཁར་བཏབ་ཚུགས་པས། རྒེད་འོག་གི་མི་སེར་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་མི་སྡེ་འགོ་ཁྲིདཔ་ཚུ་ལུ་ཡིག་ཚང་འདི་སྒོ་བསྡམ་ནི་མེདཔ་ཅིག་སྦེ་ཐབས་ལམ་བཏོན་དགོ་པའི་ཞུ་བ་འབད་ཡི་ཟེར་ཨིན་མས། ཏེ་དང་ཞག་འདི་མར་བཀྲ་ཤིས་སྒང་འཛིན་སྐྱོང་འགོ་དཔོན་ལས་བཙུགས་ཡི། ཏེ་ཁ་ཙ་ང་གིས་བཙུགས་མི་འདི་ཡར་ཡིག་ཚང་ལྟེ་བ་སྐད་ཆ་འཛིན་སྐྱོང་འགོ་དཔོན་ལུ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་གི་བཙུགས་མི་འདི་ཡང་ཏེ་ག་དེ་སྦེ་ཨིན་ན་ལན་གསལ་ཅིག་ཡང་མ་ཐོབ། ཡི་གུ་གི་ཏེ་གནད་དོན་ཅིག་ཡང་ང་བཅས་ཀྱིས་ཧ་མ་གོ་ཟེར། ཏེ་བསྟུན་གྲོས་ཅིག་ཡང་ང་བཅས་རྒེད་འོག་བདག་སྐྱོང་ལུ་ཏེ་མ་འབད་ཟེར་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ཞབས་ཏོག་འཕྲོ་མཐུད་དེ་ར་ཐོབ་ནིའི་དོན་ལས་རྒེད་འོག་བདག་སྐྱོང་གིས་མི་སྡེ་ལྟེ་བ་འདི་དངུལ་ཁང་སྦེ་ལག་ལེན་འཐབ་སྟེ་འཐུས་ཡང་མི་དགོཔ་སྦེ་དང་ལས་བྱེདཔ་ཡང་གཅིག་གིས་བཏུབ་སྦེ་ཞུ་བ་འབད་ཡོདཔ་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡན་ལག་ཡིག་ཚང་འདི་སྒོ་བསྡམ་དགོ་མི་འདི་ཡང་ཉིན་ལྟར་བཞིན་དུ་ར་དངུལ་ཁང་གི་ཞབས་ཏོག་ལེན་མི་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་ཨིན་ཟེར་བཤད་ཅི། ཨིན་རུང་འབྲུག་གོང་འཕེལ་དངུལ་ཁང་གིས་རྒེད་འོག་བདག་སྐྱོང་དང་མཉམ་འབྲེལ་འབད་དེ་ཞབས་ཏོག་ཚུ་ལས་རིམ་ཅིག་བརྒྱུད་དེ་བྱིན་འོང་ཟེར་ཨིན་མས། དེ་ལས་ལས་བྱེདཔ་གཅིག་སྦེ་ཡིག་ཚང་གི་ཞབས་ཏོག་བྱིན་ནི་འདི་ནང་འཁོད་ཀྱི་སྲིད་བྱུས་ལས་འགལ་བ་ཨིན་ཟེར་བཤད་ཅི། ཏེ་ད་ལྟོ་ཚུན་རྒྱལ་ཁབ་ནང་དངུལ་ཁང་ཚུ་གི་ཡན་ལག་ཡིག་ཚང་དགུ་སྒོ་བསྡམས་ཡོདཔ་ད་ད་རུང་ལྔ་སྒོ་བསྡམ་ནི་བཟུམ་ཅིག་ཡོདཔ་ལས་བསྐྱར་ཞིབ་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། གཞུང་གྲྭ་ཚང་གི་མཚན་ཉིད་སློབ་དཔོན་སྐུ་བགྲེས་སངས་རྒྱས་རྡོ་རྗེ་ཁ་ཙ་དྲོ་པ་དགོངསམ་རྫོགས་སོཔ་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། སྤ་རོ་ཤར་པ་ལུ་ཉིན་དྲོད་ལུ་བརྟེན་ཏེ་ཞིང་ཆུ་བཏོན་མི་འདི་ལེགས་ཤོམ་སོང་ཡོདཔ་ལས་ཧུང་རལ་རྒེད་འོག་ནང་ཡང་ཐབས་ལམ་འདི་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྦུག་སྟེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་སངས་རྒྱས་ཀྱི་བདེན་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16་དང་གནམ་གྱི་སྟོང་མཆོད་བཏང་ནི་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་དགོ་གཉེར་གསརཔ་བསྐྱེད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་ཨིན་མས། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་གསོལ་གསོལ་ནི་དང་གཉེན་རྐྱབ་ནི་དགའ་སྟོན་བརྩི་སྲུང་འབད་ནི་དང་རླུང་རྟ་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་གནས་ཚུལ་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཞ་རྩིས་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩིས་ཟེརཝ་ད་ད་ཁྲོམ་ནང་ཅིག་ཞ་རྩིས་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩིས་ཡོད་མི་གི་རིགས་ཚུ་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་བཅས་ གློག་ཏོག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལ་ཡོན་6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1900ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་ཨིན་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་ཨོ་ཊི་པི་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་ཨོ་ཊི་པི་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་ཨོ་ཊི་པི་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་བཟུམ་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་2026གི་འཆར་དངུལ་ལག་ལེན་འཐབ་ནི་གི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཕུལ་བའི་སྐབས་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ཆད་ལུས་མེད་པར་ལྷོད་དགོཔ་དང་གོང་གི་དུས་ཚོད་ཁར་ལྷོད་མ་ཚུགས་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ག་དེམ་ཅིག་སྦེ་གྲོས་གཞི་རེ་བཙུགས་ནི་མེད་པ་ཅིན་ལམ་ལུགས་ལྟར་དུ་མེད་པའི་ངོས་ལེན་ཡི་གུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་གི་དོན་ལུ་རྫོང་ཁག་ཚོགས་འདུ་གི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་གིས་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,045སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 84 46 27 29 30 དང་ 31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་ 11 དང་སྐར་མ་ 50 ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་ 4 ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་ཀྱི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་4 ཏེ་ང་བཅས་ར་དྲུག་ཚེས་4ཟེར་ར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། དེ་ལས་ང་བཅས་ར་ཏེ་དུས་ཆེན་འབད་བ་ཅིན་ཏེ་ང་བཅས་ར་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་སྦེ་ཏེ་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་ཟེར་རུང་ཏེ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་རང་ཟླ་དྲུག་པའི་གི་ཚེས་4ད་འདི་ང་བཅས་ར་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཟེར་ར་ཏེ་དེ་སྦེ་ར་ཞུཝ་ཨིན་མས་ལགས། དུས་ཆེན་ག་ནི་བ་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་གི་ད་ཆོས་འཁོར་བསྐོར་བའི་དུས་ཆེན་ཟེར་མི་འདི་ཏེ་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ང་བཅས་ར་གི་དྲུག་ཚེས་4གི་དུས་ཆེན་གྱི་སྐོར་ལས་གསན་གཟིགས་གནང་མི་རྒྱང་མཐོང་དང་པ་ནང་ལུ་ཏེ་གསན་མི་དང་གཟིགས་མི་ག་ར་ལུ་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་གི་དྲི་བ་འདི་ཆོ་འཕྲུལ་ཆོས་འཁོར་དུས་ཆེན་ཟེར་མི་འདི་ག་དེམ་ཅིག་ལུ་ངོས་འཛིན་ནི་ཨིན་ན་ཟེརཝ་ད་ད་ང་བཅས་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་འདི་སྤྱིར་བཏང་གི་ལོ་གཅིག་ནང་ལུ་ཚར་བཞི་ཡོད་ལགས། ལགས། ཟླཝ་དང་པ་འདི་འབད་བ་ཅིན་ཆོ་འཕྲུལ་དུས་ཆེན། ཟླཝ་བཞི་པ་འདི་ནང་ལུ་ད་ང་བཅས་ཀྱི་ལུགས་སྲོལ་ལུ་དུས་ཆེན་ལྔ་འཛོམས་ཟེར། དེ་ལས་ད་ལྟོ་ཟླཝ་དྲུག་པ་འདི་ནང་ལུ་ཏེ་ཟླཝ་ཆུ་སྟོད་ཟླ་བ་དྲུག་པའི་ཚེས་4ལུ་ཆོས་འཁོར་བསྐོར་བའི་དུས་ཆེན་ཟེར། ཟླཝ་དགུ་པའི་གི་22ནང་ལུ་སངས་རྒྱས་ཏེ་ཡུམ་དྲིན་ལན་གསབ་པའི་མདོ་གསུངས་ཏེ་སྦེ་ལྷ་ལས་བབས་བྱོན་ནི་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར་བཞི་ཡོད་པའི་ནང་ལས་ད་ད་རིས་ང་བཅས་ཀྱི་གཙོ་བོ་འདི་ག་ཅི་སྨོ་ཟེར་བ་ཅིན་ཆོས་འཁོར་བསྐོར་བའི་དུས་ཆེན་འདི་སྦེ་སྨོ་ལགས། ད་ཨ་ནི་ཆོས་འཁོར་བསྐོར་བའི་དུས་ཆེན་ཟེར་མི་འདི་ག་དེམ་ཅིག་ལུ་ངོས་འཛིན་ནི་སྨོ་ཟེརཝ་ད་ད་མ་གཞི་རྒྱས་བཤད་རྐྱབ་བཏང་མ་ལས་ཞུ་དགོཔ་ཐོན་འོང་ག་མི་ཤེས་ཏེ། སངས་རྒྱས་བཅོམ་ལྡན་འདས་ད་དགུང་ལོ་35ལུ་མངོན་པར་རྫོགས་པར་སངས་རྒྱས། མངོན་པར་རྫོགས་པར་སངས་རྒྱས་ཏེ་སྦེ་ཏེ་ཞག་བདུན་ཕྲག་བདུན་གྱི་བར་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་མ་གསུངས་པས་ལགས། ང་བཅས་ཀྱི་ཆོས་ཀྱི་དམ་པའི་ཆོས་ཀྱི་ཆེ་བ་བརྗོད་ནི་གི་དོན་ལས་ད་སངས་རྒྱས་ཐུགས་བཟོ་སྟེ་མེན་པར་དམ་པའི་ཆོས་འདི་ལུ་ཆེ་བ་བརྗོད་ནི་དོན་ལས་མ་གསུངམ་ད་ལུ་ཏེ་དེ་ལས་ལྷ་ཚངས་པ་གདོང་བཞི་པ་ཟེར་ད་གཟུགས་ཁམས་ཀྱི་ལྷ་ཡི་རྒྱལཔོ་ཨིན་པས། ཁོ་གིས་ཏེ་དེ་ལས་དུང་དཀར་པོ་གཡས་སུ་ན་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ་འདི་ཕྱག་ལུ་བསྣམས། དེ་ལས་ཁོ་རའི་གི་ཆ་རོགས་སྦེ་མར་ཏེ་འདོད་ཁམས་ཀྱི་ལྷ་ཡི་རྒྱལ་པོ་བརྒྱ་བྱིན། ལྷ་བརྒྱ་བྱིན་ཁོ་གི་གྲོགས་སུ་འདྲེན་ཏེ་སྦེ་ཏེ་ཁོ་གིས་ཆོས་དུང་དཀར་པོ་གཡས་སུ་འཁྱིལ་བ་བསྣམས་སྦེ་སྦེ་ཏེ་ཁོང་གཉིས་ཆ་འདི་སངས་རྒྱས་བཅོམ་ལྡན་འདས་ལུ་ཡང་ནས་ཡང་དུ་གསོལཝ་བཏབ་ད་ལུ་དེ་ལས་ཡུདཔ་ཅིག་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ད་ཚངས་པ་མི་རྣམས་ལ་ནི་གྱ་ནོམ་ཆོས། ཀླན་ཀ་མི་བཙལ་མདོ་ཙམ་བཙལ་བར་བགྱི་ཟེར། ཏེ་ད་ང་གིས་ལེ་ཤ་ལེ་ཤ་མི་གསུང་། གཞན་གྱིས་གོ་མི་ཚུགས། ཏེ་མདོར་བསྡུས་ཅིག་ཏེ་དེ་ལས་གསུང་གེ་ཟེར་ཞལ་གྱིས་བཞེས་སྦེ་སྦེ་ཏེ་ང་བཅས་ཀྱིས་ སྐརམ་ལས་འབད་བ་ཅིན་ད་རིས་ཟླཝ་འདི་ལུ་ཆུ་སྟོད་ཟླ་བ་ཟེར་སླབ་ཨིན། ད་ཆུ་སྟོད་ཟླཝ་དྲུག་པའི་གི་ཚེས་4ལུ་ཏེ་དང་པ་དང་པ་ཡུལ་ཝཱ་ར་ཎ་སི་ལུ་འཁོར་ལྔ་སྡེ་བཟང་པོ་གཙོ་བོར་གྱུར་པའི་ལྷ་བརྒྱད་ཁྲི་དང་བཅས་པ་ལུ་ཆོས་ཀྱི་འཁོར་ལོ་དང་པོ་བསྐོར་གནང་ནུག། ཨ་ནི་ལུ་ཆོས་འཁོར་བསྐོར་བའི་དུས་ཆེན་ཟེར་ངོས་འཛིན་ནི། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཆོས་འཁོར་བསྐོར་བའི་གི་དུས་ཆེན་ཟེར་མི་འདི་ག་དེམ་ཅིག་ལུ་ཏེ་གོ་བ་ལེན་ནི་ན་དེའི་སྐོར་ལས་མ་བཏུབ་བཏུབ་ར་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ཏེ་མཁན་ཆེན་གྱི་ཁ་ཐུག་ལས་སྦེ་ཏེ་འཁོར་ལྔ་སྡེ་བཟང་པོ་ལུ་ཏེ་འགོ་དང་པ་ཏེ་དེ་ནང་ལུ་ཏེ་ང་བཅས་ར་ཆོས་གནང་བའི་གི་སྐོར་ལས་ལོ་རྒྱུས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ཅིག་ལོ་རྒྱུས་ཚུ་གོ་སྦེ་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཁོ་ར་ཏེ་དེ་ནང་ལུ་མངོན་པར་རྫོགས་པར་སངས་རྒྱས་ཏེ་གི་སྦེ་ཏེ་ཝཱ་ར་ཎ་སི་ལུ་བྱོན་པའི་གི་སྐབས་ལུ་ཏེ་ཆོས་གནང་བའི་གི་སྐབས་ལུ་ཏེ་འཁོར་ལྔ་སྡེ་བཟང་པོ་གིས་འབད་རུང་འགོ་དང་པ་འགོ་བཙུགས་པའི་སྒང་ལུ་སངས་རྒྱས་ཀྱི་ཆོས་ལུ་ཡང་དེ་ཚུ་གནམ་མེད་ས་མེད་ཅིག་ཡིད་མ་ཆེས་པའི་གི་ལོ་རྒྱུས་ཚུ་ཡང་གསུངམ་ཨིན་མས་ལགས། དེ་ཚུ་ཡང་ག་དེ་སྦེ་ཨིན་ན། དེ་ལས་འཁོར་ལྔ་སྡེ་བཟང་པོ་རང་བཞིན་གྱིས་སྦེ་ཏེ་ང་བཅས་ར་སངས་རྒྱས་ཀྱིས་གསུངས་མི་ཆོས་གུ་ཁོང་གི་ཁ་ཐུག་ལས་ཏེ་ག་དེ་སྦེ་དེ་ནང་ལུ་ཏེ་ཆོས་འབད་ནི་འགོ་བཙུགས་ཡི་ག་དེ་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་བཀའ་དྲིན་ཆེ། ད་ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན། དེ་འབདཝ་ད་ད་ཞུ་དགོ་ནི་ཏེ་ལེ་ཤ་ཨིན་མས་མ་གཞི། ཨིན་རུང་ང་ར་ག་ར་གིས་གོ་ནི་གི་དོན་ལས་མདོར་བསྡུས་ཅིག་ཞུ་བ་ཅིན་ད་སངས་རྒྱས་བཅོམ་ལྡན་འདས་སྔོན་སློབ་པ་ལམ་གྱི་གནས་སྐབས་ཟེར་སངས་མ་རྒྱས་པའི་སྐབས་ནང་མས་པ་ལགས། ད་ཆོས་སྒྲུབ་ང་བཅས་ར་བཟུམ་སྦེ་སེམས་ཅན་རང་ག་མ་སྦེ་བཞུགས། ཏེ་ཆོས་སྒྲུབ་དཀའཝ་སྤྱད་དེ་བཞུགས་པའི་སྐབས་ནང་ལུ་ད་དྲང་སྲོང་བཟོད་པར་སྨྲ་བ་ཟེར་མི་གི་སྐྱེ་བ་བཞེས་པའི་སྐབས་ནང་ལུ་རྒྱལ་པོ་དཔོན་ལྔ་འབད་མི་ཅིག་གིས་ཏེ་སངས་རྒྱས་དེ་སྒང་སངས་རྒྱས་མེན་ལགས། དྲང་སྲོང་བཟོད་པར་སྨྲ་བ་ཟེར་དྲང་སྲོང་ཅིག་མས། ཏེ་ལུམ་བིའི་ཕུག་ནང་ལུ་བཞུགསཔ་ད་ལུ་དེ་ལས་ཨ་ནི་རྒྱལཔོ་ཅིག་རུང་བཙུན་མོ་འཁྱིད་སྦེ་ཏེ་ཁོ་སྐྱོ་སངས་ལུ་ང་བཅས་འབད་བ་ཅིན་ད་ད་རེས་ནངས་པ་འབད་བ་ཅིན་ག་ཅི་སླབ་ནི་སྨོ་ལགས། ཁམས་སངས་པིག་ནིག་ཟེར་སླབ་མས་པ། ཨ་ནི་བྱོན་བྱོནམ་མས་པ་ལགས། ཏེ་ཨ་ནི་བྱོནམ་ད་དེ་ལས་རྒྱལ་པོ་དང་བློན་པོ་འདི་ཚུ་ཚུར་སྐྱེད་ཚལ་ཅིག་ནང་བཞུགས། བཙུན་མོ་འདི་ཚུ་ཕར་ནགས་ཚལ་བཤལ་བྱོནམ་ད་ལུ་དྲང་སྲོང་འདི་དང་མཇལ་ཏེ་དེ་ལས་ཁོང་དྲང་སྲོང་ལུ་དད་པ་སྐྱེས་ཆོས་ཞུ་སྡོད། ཏེ་ཆོས་ཞུ་སྡོདཔ་ད་དེ་ལས་བཙུན་མོ་ག་འཚོལ་འཚོལ་མ་ཐོབ། ལོག་འཚོལཝ་ད་ལུ་དྲང་སྲོང་འདི་བཀུམ་སྟེ་ཆོས་ཞུ་ཡོདཔ་མཇལ་ཏེ་སྦེ་ཏེ་རྒྱལ་པོ་གིས་ད་ང་བཅས་འབད་བ་ཅིན་མི་བསད་ཟེར་སླབ་དགོ་པས། ཏེ་ཨ་ནི་དྲང་སྲོང་འདི་ལུ་ད་ཁྱོད་ཀྱིས་ངེ་གི་ཏེ་དེ་ལས་བཙུནམོ་དེ་སྦེ་ག་ཅི་སྦེ་འབད་དགོཔ་སྨོ་ཟེར། ཏེ་ཁྱོད་ག་ཨིནམ་ཟེརཝ་ད་ང་དྲང་སྲོང་བཟོད་པར་སྨྲ་བ་ཨིན་ཟེརཝ་ད་བཏུབ་པས། དྲང་སྲོང་བཟོད་པར་སྨྲ་བ་ཨིན་ན་མེན་ན་ང་བཅས་བལྟ་གེ་ཟེར། ཏེ་དྲང་སྲོང་གིས་ནཱ་སྙན་བཏོག་བཀོ་གྱི་རྐྱབ་སྟེ། ཏེ་ག་ཨིནམ་ཟེརཝ་ད་དྲང་སྲོང་བཟོད་པར་སྨྲ་བ་ཨིན་ཟེར། ཏེ་སྙན་རེ་རེ་བཞིན་དུ་བཏོག། ཕྱག་དང་ཞབས་རེ་རེ་བཞིན་དུ་བཏོག་སྟེ་སྦེ་ག་ཨིནམ་སྨོ་ཟེར་དྲིཝ་ད་ར་ཏེ་དྲང་སྲོང་བཟོད་པར་སྨྲ་བ་ཨིན་ཟེར་མས། ཏེ་ང་བཅས་ནཱ་ཨ་ནི་པིག་ཅར་ནང་ད་རེས་ནངས་པ་དེམ་ཅིག་སྟོན་ནི་འདུག་པ་ལགས། ཆོས་རྗེ་འབྲུག་པ་ཀུན་ལེགས་རྣམ་ཐར་ནང་བཟོད་པ་སྒོམ་མི་ཟེར་ལོ་ཚར་གཉིས་གསུམ་ཅིག་དྲིཝ་ཅིག་ཙིགཔ་ཟ་མི་ཅིག་འདུག། ཨ་ནི་བཟུམ་མེན་མེན་པ། ཏེ་ཕྱག་ཞབས་རྫོགས་རྫོགས་ར་བཏོག་རུང་ཏེ་ང་དྲང་སྲོང་བཟོད་པར་སྨྲ་བ་ཨིན་ར་ཟེར། རྒྱལཔོ་དང་ཁོང་བློན་པོ་བཞི་པོ་ཁོང་ལྔ་སྦེ་འདུག་ལགས། ཁོང་ལྔ་ཆ་ད་ཨ་ནི་འབད་ཞིནམ་ལས་མཐའ་མཇུག་ཁར་གཤགས་རནམ་ད་ལུ་དེ་ལས་ཏེ་སངས་རྒྱས་ཏེ་ཁྱེད་ཀྱིས་ད་ལྟོ་ང་ལུ་ལོ་རྒྱུས་དྲིས་དྲིས་ངེ་གི་ཡན་ལག་ཉིང་ལག་འདི་ཚུ་བཏོག་དོ་བཟུམ་སྦེ་ནམ་ཅིག་ཚེ་ང་སངས་རྒྱསཔ་ད་ཁྱེད་ཀྱི་ཉོན་མོངས་པ་འདི་ང་གིས་སྤང་བར་ཤོག་ཟེར་ཐུགས་སྨོན་གནང་སྦེ་གཤགས་སོ། ཏེ་ཨ་ནི་ཅོག་ར་འཐདཔ་སྦེ་བསྟུན་ཞིནམ་རྒྱལ་པོ་གཙུག་ན་ནོར་བུ་ཟེར་མི་འདི་གིས་ཏེ་རྒྱལ་པོ་ཟླ་འོད་ཟེར་མི་འདི་གི་སྐྱེ་བ་བཞེས་པའི་སྐབས་ནང་ལུ་ད་རུང་གནོད་སྦྱིན་སྤུན་ལྔ་འབད་མི་ཅིག་ཏེ་དེ་ལས་རྒྱལ་པོ་གི་རྒྱལ་ཁབ་འདི་ནང་བྱོན་ནུག་ལགས། ཏེ་ཨ་ནི་བྱོན་པའི་སྐབས་ནང་ལུ་རྒྱལ་ཁབ་འདི་ནང་ལུ་རྩ་ལས་གནོདཔ་བཀལ་མ་ཚུགས་པར་གནོད་སྦྱིན་འདི་ཚུ་གིས་གནོདཔ་བཀལ་མ་ཚུགས་པར་ག་ཅི་ཨིན་ན་ཟེརཝ་ད་རྒྱལ་པོ་བྱམས་པའི་སྟོབས་མ་ལགས་དགོངསམ་མ་ཁྲེལ་འཛོལ་སོ་ནུག། ཏེ་ག་ཅི་སྦེ་ཨིན་ན་ཟེརཝ་ད་རྒྱལ་པོ་འདི་གནམ་མེད་ས་མེད་འབྲོག་མི་སེར་འདི་ཚུ་ལུ་བྱམས་སྙིང་རྗེ་སྐྱེ་ནི་འདི་གིས་ཨིན་ཟེར་སླབ་ད་ལུ་དེ་ལས་ཁོང་དེ་གོ་སྟེ་རྒྱལ་པོའི་སྐུ་མདུན་བཅར་སྦེ་ཏེ་ད་ང་བཅས་ལྟོ་མ་ཐོབ་པར་ཨ་ནི་སྦེ་ཡར་སོ་ཡི་ཟེར། ད་ཁྱོད་ནཱ་བྱམས་པ་སྒོམ་བཞུགས་ནི་འདི་དེའི་མཐུ་དང་ནུས་པ་ལུ་བརྟེན་ང་བཅས་ནཱ་མི་སེར་ལུ་གནོདཔ་བཀལ་ར་མ་ཚུགས། ད་ང་བཅས་སེམས་ཅན་ཨིན། ཏེ་ང་བཅས་ལུ་སྦྱིན་པ་ཅིག་ཞུ་དགོ། ཏེ་ག་ཅི་ཞུ་དགོཔ་སྨོ་ཟེརཝ་ད་ཏེ་རྒྱལ་པོ་གི་དབུ་འདི་ཞུ་གེ་ཟེར། ཏེ་ཨ་ནི་སྦེ་རྒྱལ་པོའི་དབུ་བཏོག་གནང་འབདཝ་ད་ལུ་ནམ་ཅིག་ཚེ་ང་སངས་རྒྱས་པའི་སྐབས་ནང་ལུ་ད་རེས་ཁྱེད་ཀྱིས་ངེ་གི་དབུ་འདི་བཏོག་ལེན་འབག་དོ་བཟུམ་སྦེ་ནམ་ང་སངས་རྒྱསཔ་ད་ངེའི་ཆོས་ཀྱི་ཕུད་འདི་ཁྱེད་ལུ་གནང་བར་ཤོག་ཟེར་གསུངས་གསུངས་འབད་ནི་འདི་གིས་ཏེ་ལོག་བསྟུན་ཞིནམ་ཨ་ནི་སྦེ་སངས་རྒྱས་སངས་རྒྱས་ཏེ་སྦེ་འབད་བའི་སྐབས་སུ་ཁོ་སངས་རྒྱས་ཆོས་ག་ལུ་གསུངས་ན་ཟེར་ཏེ་ཐུགས་རྗེ་གནང་། ཁོ་ར་སྔོན་མ་ལམ་སྐབས་ནང་ལུ་དྲང་སྲོང་རིང་འཕུར་དང་ལྷ་ཆོས་ཟེར་ཕྱི་རོལ་མུ་སྟེགས་པའི་དྲང་སྲོང་གཉིས་དེ་ཅིག་ལུ་ཆོས་ཞུ་ནུག་པ་ལགས། ཨ་ནི་ཚུ་ལུ་གནང་དགོ་པས་ཟེར་མནོ་ཁོང་གཤགས་སོ་ནུག་ཟེར་མས། དེ་ལས་ག་ལུ་གནང་གནང་ནུག། དེ་ལས་ཏེ་ཨ་ནི་འཁོར་ལྔ་སྡེ་བཟང་པོ་འདི་ཏེ་སྔོན་མ་སློབ་པ་ལམ་གྱི་གནས་སྐབས་ནང་ཁོ་ལམ་སྒྲུབ་པའི་གི་ཏེ་ང་བཅས་ལྟ་བ་ཅིན་བར་ཆད་བཟུམ་སྦེ་ཚོརཝ་མས། ཏེ་མཐུན་རྐྱེན་མེད་པ་ལ་རུང་རང་གིས་བཟོད་པ་སྒོམ་ཚུགས་པ་ཅིན། ཏེ་ཨ་ནི་གིས་སངས་རྒྱས་ཏེ་སྡིག་པ་དག་ཅི་དག་ཅི་སངས་རྒྱས་ཀྱི་བིན་ད་ཆོས་ཀྱི་ཕུད་འདི་ཁོང་ལུ་དགོ་ཟེར་ཨ་ནི་སྦེ་གནང་། དེ་བཞིན་དེ་སྐབས་སུ་ལུ་ཁོང་སངས་རྒྱས་ལུ་མི་དད་པས་ལགས། ད་ཅི་ནཱ་ལས་གསུངས་དོ་བཟུམ་སྦེ་དགེ་སྦྱོང་གཽ་ཏ་མ་འོང་པ་ཅིན་ང་བཅས་ཡར་མ་ལོང་པར་སྡོད་གེ་ཟེར། ཨ་ནི་བཟུམ་སྦེ་སྦེ་ལོག་སངས་རྒྱས་བྱོན་ར་བྱོན་མི་ག་ལས་ཏེ་རང་དབང་མེད་པར་ཡར་རང་བཞིན་གྱིས་ར་ འོང་ལགས། ཏེ་དེ་ལས་སངས་རྒྱས་ཡར་དབུ་ཡར་ལྟག་ལུ་བྱོན། ཨ་ནི་བཟུམ་སྦེ་སྦེ་དེ་ལས་ཆོས་ཀྱི་འཁོར་ལོ་དང་པ་བསྐོར་དོ། བསྐོར་ཅི། ཏེ་ཆོས་འཁོར་དང་པ་བསྐོར་ཏེ་བདེན་པ་བཞི་ལན་གསུམ་བཟླས་པ་12ཟེར་ཡོད། ཨ་ནི་བསྐོར་ཅི། ཀུན་ཤེས་བསྐོར་འགྲིག་ནི་ལུ་རླངས་པ་མི་ཕྱེད་རྟ་ཐུལ་ཟེར་ ཁོང་ལྔ་པོ་དེ་གི་རྒྱུད་ལུ་མཐོང་ལམ་སྐྱེས་ཏེ་ཏེ་གྲོལ་སོ་ནུག། ལགས། ཏེ་ཨ་ནི་འབདཝ་ད་ལུ་ཆོས་ཀྱི་དང་པ་ར་ཨ་ནི་སྦེ་ཐོབ་ནུག་ཟེར། ལགས། ཁོང་ལུ་བསྐོ་དགོ་པའི་རྒྱུ་མཚན་ཨ་ནི་ཨིན་པས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཟེར་དེ་ནང་ལུ་ད་ང་བཅས་ར་གི་ད་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་ལུ་ཆོས་གནང་བའི་གི་སྐབས་ལུ་འཁོར་ལྔ་སྡེ་བཟང་པོ་ནང་ལུ་ཏེ་འགོ་དང་པ་ང་བཅས་ར་ཏེ་བདེན་པ་བཞི་གི་ལས་འགོ་བཙུགས་ཏེ་གི་སྦེ་གནང་གནངམ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ང་བཅས་ར་གི་བདེན་པ་བཞི་ག་ཅི་ར་ཨིན་ན་དེ་ཚུ་རེ་རེ་བཞིན་དུ་ང་ནཱ་ལུ་དྲི་བ་ཞུ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་བདེན་པ་བཞི་གི་དེ་ལས་དང་པ་འདི་ཏེ་ཀུན་འབྱུང་གི་བདེན་པ་ཟེར་ཏེ་དེ་སྦེ་ཞུ་ཡི་མས་ལགས། ད་ཨ་ནི་འབདཝ་ད་ཀུན་འབྱུང་གི་བདེན་པ་ཟེར་མི་འདི་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཅིག་ལགས། ལགས། ད་བདེན་པ་བཞི་ཟེརཝ་ད་ལུ་ཟག་བཅས་རྒྱུ་དང་འབྲས་བུ་གཉིས། ཟག་མེད་རྒྱུ་དང་འབྲས་བུ་གཉིས་ཟེར་ཏེ་བསྡོམས་ཏེ་སྦེ་ཟག་བཅས་རྒྱུ་འབྲས་གཉིས་དང་ཟག་མེད་རྒྱུ་འབྲས་གཉིས་འབདཝ་ད་བཞི་ཨིན་ལགས། ལགས། ཏེ་ད་ལྟོ་ནཱ་གིས་གསུངས་མི་འདི་ཟག་བཅས་རྒྱུ་འབྲས་གཉིས་ཀྱི་ནང་ལས་ཟག་བཅས་ཀྱི་རྒྱུ་འདི་ཀུན་འབྱུང་ཟེར་མི་འདི་ག་ར་འབྱུང་གསུངམ་མས་ལགས། ལགས། ག་ར་འབྱུང་། ཀུན་ཟེར་མི་འདི་ག་ར་སླབ་མས། ལགས། འབྱུང་ཟེར་མི་འབྱུང་ནི་འདི་སླབ་མས། ཨ་ནི་ག་ཨིན་མོ་ཟེར་བ་ཅིན་ང་བཅས་ར་གི་རྒྱུད་ལུ་ཡོད་པའི་ལས་དང་ཉོན་མོངས་པ་འདི་ཨིན་ལགས། ལགས། འདོད་ཆགས་ཞེ་སྡང་ལ་སོགས་པའི་ཉོན་མོངས་པ། དེའི་ཀུན་ནས་བསླང་མི་གི་ལས་དང་མི་དགེ་བ་འདི་དེ་ལུ་ད་ལྟོ་ང་བཅས་ར་གིས་འབད་མི་དགེ་བ་ཟག་བཅས་འདི་ཀུན་འབྱུང་ཨིན་ལགས། ལགས། ཨ་ནི་ལས་འདི་བསགས་པ་ལས་བརྟེན་ཞིནམ་ལས་ཏེ་ལོག་སྟེ་ཞིནམ་འབྲས་བུ་སྡུག་བསྔལ་འབྱུང་ནི་འབད་ནི་ཁོ་ལུ་རྒྱུ་ཀུན་འབྱུང་ཟེར། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གཉིས་པ་གི་ཐད་ཁར་ལུ་འབད་བ་ཅིན་ད་སྡུག་བསྔལ་གྱི་བདེན་པ་ཟེར་ད་དེ་ཡང་ག་དེམ་ཅིག་ལུ་ང་བཅས་ཀྱིས་ཧ་གོ་ནི་ཨིན་ན་ཟེར་མི་ཅིག་ལགས། ད་ཨ་ནི་སྡུག་བསྔལ་གྱི་བདེན་པ་ད་ཅི་ཞུ་དོ་བཟུམ་སྦེ་ཁོང་རྒྱུ་འབྲས་གཉིས་ཡོདཔ་ད་ལུ་ཁོ་འབྲས་བུ་སྨོ་ལགས། ལགས། ཀུན་འབྱུང་ལས་དང་ཉོན་མོངས་པ་དེ་གིས་བསྐྱེད་པའི་གི་འབྲས་བུ་འདི་ལུ་སྡུག་བསྔལ་གྱི་བདེན་པ་ཟེར་ལོ། ལགས། ད་ཨ་ནི་སྡུག་བསྔལ་བདེན་པ་ཟེརཝ་ད་ཨ་ལ་ལ་ཨ་ཙ་ཙ་ཟེར་གནམ་མེད་ས་མེད་སྐྱེ་ནི་ཏེ་དེ་ལས་ཨ་ནེམ་ཅིག་དང་ང་བཅས་ར་གིས་ཟུག་རྐྱབ་པའི་ཉིནམ་ཅིག་ལུ་ཏེ་ག་ར་གིས་དེ་ངོས་བཟུང་སྟེ་འོང་པ་ལགས། ལགས། ད་ལྟོ་ཏེ་དེ་མེན། སྡུག་བསྔལ་གྱི་བདེན་པ་ཟེར་གོ་ནི་འཁོར་བ་ཁབ་ཀྱི་རྩེ་ཙམ་ལ། བདེ་བ་ནམ་ཡང་ཡོད་མ་ཡིན་ཟེར་གསུངས་བཞག་ནུག། ཨ་ནི་འབད་ནི་འདི་ཁམས་གསུམ་འཁོར་བ་ཡིན་ཚར་ནས་བཟུང་སྟེ་མཐོ་སྲིད་པའི་རྩེ་མོ་ལས་མར་གནམ་མེད་ཅིག་ག་ཏེ་སྐྱེ་རུང་སྡུག་བསྔལ་ར་ཨིན་ལགས། ང་བཅས་ཀྱི་ཟག་བཅས་ཀྱི་ཕུང་པོ་འདི་གྲུབ་ཚར་ལས་བཟུང་སྟེ་ཏེ་སྡུག་བསྔལ་ར་ཨིན། ལགས། ཨ་ནི་ག་ཅི་སྦེ་སྡུག་བསྔལ་ཨིན་དགོཔ་སྨོ་ཟེརཝ་ད་ལུ་རྒྱུ་འདི་ཀུན་འབྱུང་ལས་བྱུང་བྱུངམ་ཨིན། ལགས། ངན་སོང་གསུམ་གྱི་ཕུང་པོ་འདི་རྒྱུ་མི་དགེ་བ་ལས་བྱུང་བྱུངམ། མི་དགེ་བའི་ཀུན་འབྱུང་ལས་བྱུང་བྱུངམ་ཨིན། བདེ་འགྲོ་ལྷ་མི་ལྷ་མ་ཡིན་ང་བཅས་ཀྱི་ཟག་བཅས་ཀྱི་ཕུང་པོ་འདི་ཀུན་འབྱུང་གི་ལས་བྱུང་བ་ཨིན་པ་ལུ་ཀུན་འབྱུང་ཟག་བཅས་དགེ་བ་འདི་ལས་བརྟེན་བྱུང་བྱུངམ་ཨིན་ལགས། ལགས། ཏེ་ཨ་ནི་འབད་ནི་འདི་ཏེ་གཉིས་ཆ་ར་སྡུག་བསྔལ་ཟེར། ཨ་ནི་ལུ་ང་བཅས་ག་གིས་མཁྱེན་དགོཔ་ཅིག་འདུག་པ། མང་ཆེ་བ་གིས་མཐོ་རིས་ལྷ་དང་མིའི་གོ་འཕང་ཐོབ་བཅུག་ཟེར་མི་སླབ་མས། ལགས། མཐོ་རིས་ལྷ་དང་མིའི་གོ་འཕང་དེ་མཐར་ཐུག་ལུ་ཐོབ་བྱ་མེད་ལགས། ཁོ་ཡང་སྤང་ར་སྤང་དགོཔ་ཅིག་ང་བཅས་སྡུག་བསྔལ་གྱི་རང་བཞིན་ཨིན། ལགས། ད་ཅི་ཞུ་དོ་བཟུམ་སྦེ་ལྷ་ཡི་མཐོ་ཤོས་མཐོ་ཤོས་ཡར་སྲིད་པའི་རྩེ་མོ་ལྷ་ཡར་ཨིན། ང་བཅས་ད་ལྟོ་ནཱ་འདོད་ཁམས་ཀྱི་མི་འདི་ལྷ་ཨིན། ང་བཅས་མར་ཨིན། ད་ང་བཅས་ནཱ་ལས་དམྱལ་བ་ཡི་དྭགས་དུད་འགྲོ་འདི་སྡུག་བསྔལ་ཨིན་ཟེར་ག་ར་གིས་མཁྱེན་པས། ལྷ་མི་ལྷ་མ་ཡིན་འདི་བདེ་ཏོག་ཏོ་ཅིག་ཨིནམ་འདྲས་སོང་ནི། ཨ་ནི་ང་བཅས་ཀྱི་ལུས་འདི་གྲུབ་ཚར་ལས་བཟུང་བཞག་ཞིནམ་ལས་ཨའི་གི་སྐྱེས་ཉིནམ་ལས་འགོ་བཙུགས་མི་འདི་གིས་ར་སྡུག་བསྔལ། ལགས། མངལ་ནང་ཆགསཔ་ད་ཡང་སྡུག་བསྔལ། དེ་འབད་ནི་སངས་རྒྱས་བཅོམ་ལྡན་འདས་སྐྱེ་བ་ཡང་སྡུག་བསྔལ། རྒ་བ་ཡང་སྡུག་བསྔལ། ན་བ་ཡང་སྡུག་བསྔལ། འཆི་བ་ཡང་སྡུག་བསྔལ་ཟེར་ཏེ་ཐམས་ཅད་སྡུག་བསྔལ་སྡུག་བསྔལ་དབྱེ་བ་ལེ་ཤ་གསུངས་བཞག་ནི། ལགས་ལགས་ལགས། ད་ང་བཅས་ར་གསུམ་པ་འབད་བ་ཅིན་ཏེ་ལམ་གྱི་བདེན་པ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལམ་གྱི་བདེན་པ་ཟེར་མི་འདི་ཡང་ཏེ་ག་དེམ་ཅིག་ཨིན་ན་ཟེར་མི་ཅིག་ལགས། ད་ལམ་གྱི་བདེན་པ་ཟེར་མི་འདི་འདི་ལུ་ད་ང་བཅས་ར་གིས་ཟག་མེད་ཟེར་སླབ་འོང་ལགས། ལགས། ཟག་མེད་ལམ་གྱི་བདེན་པ། ད་ཨ་ནི་འབདཝ་ད་ཟག་བཅས་ལས་དང་ཉོན་མོངས་པ་འདི་དེ་ནང་མེད། ཟག་མེད་ཀྱི་ལས་ཨིན། ད་ཨ་ནི་ང་བཅས་ཀྱི་བསྒྲུབ་བྱ་ཅིག་ཨིན། ལགས། མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ཨ་ནི་སྒྲུབ་དགོ། ད་དེ་སྤྱིར་བཏང་ང་བཅས་ར་གི་དཔེ་ཆ་ལྟ་ར་མ་ལྟ་མི་གི་མི་ཕལ་པ་ཅིག་གིས་ཏེ་དེའི་དོན་དག་གནམ་མེད་ས་མེད་མི་གོ་འོང་ལགས། ལགས། ཨིན་རུང་བདག་མེད་མངོན་སུམ་དུ་རྟོགས་པའི་ཤེས་རབ་ཟེར། ད་བདག་མེད་མངོན་སུམ་དུ་རྟོགས་པའི་ཤེས་རབ་ཅིག་ལུ་སླབ་འོང་ལགས། ལགས། ད་ལྟོ་ང་བཅས་ཀྱིས་བདག་བདག་ཟེར་བདག་ཟེར་མི་འདི་ང་ང་ང་ཟེར་མི་འདི་མེན་པ་ལགས། ཨ་ནི་ང་བཅས་ར་ག་ར་ལུ་དེ་ཡོད། འབུ་སྲིན་གྲོག་མ་ཅིག་ཡན་ཆད་ལས་ང་ཡོད། ལགས། ཐ་ན་མ་བྱ་བྱིའུ་ཅིག་ཨིན་རུང་ཨ་ནི་སྦེ་ཟེར་མ་ཟ་སྡོདཔ་ལས་སྐྲག་སུ་ཅིག་ཚང་སྟེ་བྱོག་འགྱོ་ནི་ཡོད་མི་འདི་ཨ་ནི་ང་ཡོད་ནི་འདི་གིས། ཨ་ནི་ང་འདི་མེད་པ་རང་བཞིན་མེད་པ་རྟོགས་ཏེ་སྦེ་འབད་བའི་སྒང་ལས་ཏེ་དེ་ལས་ཨ་ནི་བདག་མེད་མངོན་སུམ་དུ་རྟོགས་ཟེར་ལགས། རྟོགས་པའི་གི་ཤེས་རབ་ཅིག་ཡོད་པས་ལགས། ད་དེ་སྒོམ་དགོ་པས། དང་པ་ཐོས་པ་བསམ་པ་འབད་དེ་ལས་སྒོམ་སྟེ་སྦེ་མངོན་སུམ་དུ་རྟོགས་ནི་མ་གཏོགས་མ་སྒོམ་པར་ཏེ་ཁྲོང་ཁྲོ་ར་རྟོགས་ཚུགས་པའི་གི་ཆོས་ཅིག་མེན་ལགས། ལགས། ཏེ་ཨ་ནི་ལམ་ཟེར་སླབ་དགོ་མི་དོན་དག་འདི་འབྲས་བུ་སངས་རྒྱས་ཀྱི་གོ་འཕང་ཐོབ་ནི་གི་རྒྱུ་ལམ་འདི་ཁོ་འབད་ནི་འདི་ལམ་གྱི་བདེན་པ་ཟེར་སླབ་ཨིན་ཟེར་ཞུ་ནི། ལགས། ད་བདེན་པ་བཞི་གི་གྲས་ལས་མཇུག་འདི་ར་ད་འགོག་པའི་བདེན་པ་ཟེར་ཏེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འགོག་པའི་བདེན་པ་ཟེར་མི་འདི་ཡང་ཏེ་ག་དེམ་ཅིག་ལུ་གོ་ནི་ཨིན་ན་ཟེར། ད་འགོག་པའི་བདེན་པ་ཟེརཝ་ད་འགོག་ཟེར་མི་འདི་བཀག་བཞག་ནི་འདི་ལགས། ལགས། བཀག་བཞག་ནི་འདི་ལུ་ག་ཅི་བཀགཔ་སྨོ་ཟེརཝ་ད་ད་ལྟོ་ང་བཅས་ར་གི་འཁོར་བ་ནང་ཡོད་པའི་གི་ལས་དང་ཉོན་མོངས་པ་དེ་གིས་བསྐྱེད་པའི་གི་འབྲས་བུ་སྡུག་བསྔལ་འདི་ཚུ་ག་ར་བཀག་ཚར་མི་འདི་ལུ་འགོག་ཟེར། ཨ་ནི་འགོག་པའི་བདེན་པ་འདི་ངོ་མ་འདི་ག་ལུ་སླབ་སྨོ་ཟེརཝ་ད་སངས་རྒྱས་བཅོམ་ལྡན་འདས་ཀྱི་གོ་འཕང་འདི་ལུ་སླབ་ཨིན་ལགས། ཨ་ནི་སངས་རྒྱས་བཅོམ་ལྡན་འདས་ཀྱི་གོ་འཕང་འདི་ཐོབ་དགོ་པ་ལུ་ད་ཅི་གུ་ལས་ཞུ་ཡི། རྒྱུ་འདི་ལམ་གྱི་བདེན་པ་བདག་མེད་མངོན་སུམ་དུ་རྟོགས་པའི་ཤེས་རབ་འདི་རྒྱུད་ལ་སྐྱེ། ལགས། དེ་ལས་དེ་སྒོམ་སྒོམ་སྒོམ་རང་བཞིན་མེད་པ་ཤེས། ཆོས་ཐམས་ཅད་བདག་མེད་པ་ཤེས་ད་པ་ཅིན་དེ་ལས་རིམ་པ་སངས་རྒྱས་ཀྱི་གོ་འཕང་ཐོབ་ད་ལུ་ད་ཨ་ནི་འགོག་པའི་བདེན་པ་མཚན་ཉིད་པ་འདི་སངས་རྒྱས་ཀྱི་གོ་འཕང་ཨིན་ལགས། ལགས། ཏེ་མ་གཞི་མ་ལས་ར་མ་ཉན་ཐོས་དང་རང་རྒྱལ་ལ་སོགས་པའི་གི་སྐབས་ནང་ལས་དམན་པའི་གི་འགོག་པ་ཡོད་ལགས། ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་ལྷག་བཅས་ལྷག་མེད་ཀྱི་མྱང་འདས་ཚུ་ཡང་ཚུ་འགོག་པའི་བདེན་པ་འདི་ཨིན་ལགས། འགོག་ཟེར་མི་དོན་དག་ངོ་མ་ག་ལས་འགོག་ལས་དང་ཉོན་མོངས་པ་འདི་ཕར་བཀག་བཞག་མི། ཅིག་བཟུམ་ཅིག་སྦེ་ད་ང་བཅས་ར་གི་ཅིག་འཁོར་བ་ད་ང་བཅས་ར་འཇིག་རྟེན་པ་ལུ་བཟུམ་ཅིག་ནང་ལུ་བཞག་སྟེ་གི་སྦེ་ད་ང་བཅས་ར་གི་བདེན་པ་བཞི་ཟེར་མི་འདི་ད་མ་པ་སངས་རྒྱས་བཅོམ་ལྡན་འདས་ཀྱིས་འདི་ནང་ལུ་ཏེ་ང་བཅས་ར་ཆོས་ཀྱི་འཁོར་ལོ་འགོ་དང་པ་གནང་བའི་གི་སྐབས་ལུ་དེ་སྦེ་གསུངས་གསུངསམ་ཨིན་མས། ད་ཨ་ནི་འབདཝ་ད་ལུ་ད་དཔྱེ་ཅིག་བཞག་སྟེ་གི་སྦེ་ད་སྤྱིར་བཏང་ང་བཅས་ར་མི་སེར་ག་ར་གིས་ཧ་གོ་ནི་གི་དོན་ལས་ད་བདེན་པ་བཞི་གུ་དེ་ཅིག་གསུངས་གནང་པ་ཅིན་ལགས། ལགས། བཀའ་དྲིན་ཆེ། ད་ཨ་ནི་ཡོད་ལགས། ག་ཏེ་ལས་མ་ཟེར་རྒྱལ་ཚབ་བྱམས་པ་མགོན་པོ་གིས། ལགས། ད་བྱམས་པ་མགོན་པོ་ནི་མ་འོངས་པའི་སངས་རྒྱས་འདི་མས་སྨོ་ལགས། ཁོ་གསུངས་བཞག་ནུག། ནད་ནི་ཤེས་ཀྱང་ནད་ཀྱི་རྒྱུ་ནི་སྤང་བྱ་ལ། འདིར་ནད་ཐོབ་ཀྱང་སྨན་ནི་བསྟེན་པར་བྱ་བ་ལྟར་ཟེར། ད་ཨ་ནི་གསུངས་བཞག་མི་འདི་དཔེ་འདི་ཨ་ནི་གསུངས་བཞག་ནུག་པ་ལགས། ག་ཅི་གསུངས། ནད་ནི་ཤེས་ཀྱང་ནད་ཀྱི་རྒྱུ་ནི་སྤང་བྱ་ཟེར། ང་བཅས་ཀྱིས་དཔེ་འབད་བ་ཅིན་ད་ལྟོ་སྡུག་བསྔལ་བདེན་པ་ཟེར་མི་གི་འདི་དཔེ་འདི་ནད་འདི་བཟུམ་ཅིག་ལགས། ང་བཅས་ར་མགུ་ནད་ཕོ་ནད་ག་ཅི་ཨིན་རུང་ད་ང་བཅས་ལུ་ན་ཚ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་ནད་ཨིན། ནད་ནི་ཤེས་ཀྱང་ཟེར་ཨ་ནི་ཤེས་དགོ་ལགས། ང་ག་ཅི་ན་ཨིན་ན་མགུ་ན་ཨིན་ན་མགུ་ཕོ་ན་ཨིན་ན་ཤེས་དགོ་པ་སྨོ་ལགས། ཨ་ནི་ཤེས་སྦེ་བཞག། དེ་ཤེས་ཚརཝ་ད་ལུ་ནད་ཀྱི་རྒྱུ་ནི་སྤང་བྱ་ཟེར། ཡ་ང་མགུ་ཏོ་ན་མི་འདི་ག་ཅི་ཨིན་ན་ཟེར་བལྟཝ་ད་ལ་ལུ་ཅིག་རང་གིས་ར་ཤེས། ང་ཇ་བསྲུབས་ཇ་འཐུངམ་ད་མགུ་ཏོ་ནཝ་མས། ཡང་ན་ང་ག་ཅི་ད་ན་དགོ་པའི་རྒྱུ་མཚན་འདུག་པ། ད་ང་ཉི་མའི་ནང་ཐོན་ཏེ་ན་ཡི་ཟེར་མི་བཟུམ་ཡོད་པ། ཕོཝ་ཅིག་ན་རུང་དེ་རྒྱུ། ཨ་ནི་ནད་འདི་དང་པ་ནད་འདི་རང་གིས་ངོ་ཤེས་ཚར་བའི་རྟིང་ཤུལ་ནད་ཀྱི་རྒྱུ་འདི་སྤང་དགོ། ད་ནངས་པ་ལས་མགུ་ཏོ་མ་ན་བ་ཅིན་བསྲུབས་ཇ་འཐུང་ནི་འདི་སྤང་དགོ། ད་ཨ་ནི་བཟུམ་སྦེ་ནད་བཟུམ་གྱི་སྡུག་བསྔལ་འདི་འཁོར་བ་ད་ཅི་ཞུ་མི་འཁོར་བ་འདི་ཁམས་གསུམ་འཁོར་བ་འདི་ཐམས་ཅད་སྡུག་བསྔལ་བདེན་པ་ཨིན། ཨ་ནི་གི་རྒྱུ་འདི་ག་ཅི་སྨོ་ཟེར་ཤེསཔ་ད་ལུ་ལས་དང་ཉོན་མོངས་པ་འདི་ཨིན་པས་ཟེར་ཤེས་པའི་ཤུལ་དེ་ལས་ལས་དང་ཉོན་མོངས་པ་འདི་སྤང་ནི་ཨིན་ལགས། སྤང་དགོ་པས། ད་ཨ་ནི་བཟུམ་ད་འདིར་ནད་ཐོབ་ཀྱང་སྨན་ནི་བསྟེན་པར་བྱ་བ་ལྟར་ཟེརཝ་ད་ང་བཅས་ག་ཅི་དགོཔ་སྨོ་ཟེར་བ་ཅིན་ནད་འདི་ལས་དྲག་པའི་གི་བདེ་བ་འདི་དགོ་ནི་ཨིན་ལགས། དྲུང་འཚོ་བསྟེན་རུང་བསྟེན། སྨན་ཁང་ནང་ཌོག་ཊར་བསྟེན་རུང་བསྟེན། རང་གི་ལུས་སྦྱོང་འབད་རུང་འབད། བཞེས་སྒོ་བཅད་མཚམས་བཟོ་རུང་བཟོ། ཨ་ནི་ག་ར་ན་ནི་འདི་མེད་པའི་བདེ་ཏོག་ཏོ་འདི་དགོ་ནི་སྦེ། ཨ་ནི་བཟུམ་སྦེ་སངས་རྒྱས་ཀྱི་གོ་འཕང་འདི་ཐོབ་ནི་དགོཔ་ཅིག་མས་ཟེར་ཤེས་དགོ། འདིར་ནད་ཐོབ་ཀྱང་ཟེར། ཏེ་ད་འདི་ནད་བདེ་ཏོག་ཏོ་འདི་ཐོབ་དགོ་པ་ཅིན་ནད་དྲག་པའི་གི་བདེ་ཏོག་ཏོ་འདི་ཐོབ་དགོ་པ་ཅིན་ག་ཅི་འབད་དགོ་པས་ཟེརཝ་ད་སྨན་འདི་ཟ་དགོ་པས། འོང་ལགས། ཏེ་སྨན་རུང་སྨན་པ་གིས་སྨན་བྱིན་རུང་མ་ཟ་བ་ཅིན་མི་དྲག་པས་ལགས། སྨན་པའི་ངག་མ་ཉན་ན་སྨན་དག་གིས་བཅོས་ཀྱིས་ནད་པ་སོས་པར་ག་ལ་འགྱུར་ཟེར་དོ་བཟུམ་སྦེ་སྨན་འདི་ཟ་དགོ། ཌོག་ཊར་གྱིས་ཁྱོད་ཨ་ནི་མ་འབད་ཨ་ནི་མ་ཟ་ཟེར་མི་ཅིག་དྲུང་འཚོ་དང་ཌོག་ཊར་གསུངས་འོང་པ་ལགས། ཨ་ནི་ང་བཅས་མ་འབད་བར་སྡོད་དགོ། ཨིན་མས་ལགས། འདི་ད་ཨ་ནི་བཟུམ་སངས་རྒྱས་ཀྱི་གོ་འཕང་འདི་ཐོབ་དགོ་པས། འདི་ཐོབ་ནི་འདི་དགོ་ན་བདེ་བ་རང་ག་ཅི་ལོ་རང་གི་འདོད་པ་འདི་འདུག། ད་ཨ་ནི་ཐོབ་ནི་གི་འདོད་པ་འདི་ཡོད་པ་ཅིན་འདི་ཐོབ་ནི་གི་རྒྱུ་འདི་ད་སྨན་བཟུམ་འདི་ལམ་གྱི་བདེན་པ་ནི་ཨ་ནི་སྒྲུབ་དགོ། ད་ལམ་གྱི་བདེན་པ་འདི་ད་ཅི་མ་ལས་ཞུ་དོ་བཟུམ་དང་པ་ར་གཞི་ཚུལ་ཁྲིམས་རྣམ་པར་དག་པ་སྲུང་དགོ་ལགས། དེའི་རྟིང་ཤུལ་ལམ་ཐོས་བསམ་སྒོམ་གསུམ་འབད་དགོ་ལགས། ད་ཨ་ནི་འབད་དོ་བ་ཅིན་ཚུལ་གནས་ཐོས་དང་བསམ་ལྡན་པས། སྒོམ་པ་ལ་ནི་རབ་ཏུ་སྦྱོར་ཟེར་སློབ་དཔོན་དབྱིག་གཉེན་གྱིས་གསུངས་བཞག་དོ་བཟུམ་སྨན་འདི་ངོ་མ་འདི་ཨ་ནི། ཏེ་ཨ་ནི་རང་གིས་བསྟེན་ད་པ་ཅིན་དེ་ལས་སངས་རྒྱས་གོ་འཕང་ཐོབ་ནི། ཨ་ནི་བཟུམ་སྦེ་གཞི་ཚུལ་ཁྲིམས་ལ་གནས། ལམ་ཐོས་བསམ་སྒོམ་གསུམ་ལ་འཇུག་པ་འདི་ལམ། འབྲས་བུ་སངས་རྒྱས་ཀྱི་གོ་འཕང་ཐོབ་པའི་གི་ནད་ལས་གྲོལ་བ་ལྟ་བུ་འདི་འགོག་པ་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་ཆེན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་བདེན་པ་བཞི་ཟེར་མི་འདི་ག་དེམ་ཅིག་ཨིན་ན་ཏེ་ང་བཅས་ར་གི་དང་པ་གོ་དོན་འདི་ཚུ་རེ་རེ་གསུངས་པའི་གི་སྐབས་ལུ་ཏེ་ང་བཅས་ར་གིས་འདི་ནང་ལུ་ཧ་གོ་ནི་ཏེ་འདི་ནང་ལུ་ལཱ་ཁག་ཡོད་དེ་གི་སྦེ་དེ་སྦེ་ཞུ་རུང་ད་ལྟོ་དཔེ་དང་སྦྲགས་ཏེ་གི་སྦེ་ཏེ་གསུངས་པའི་སྒང་ལས་འདི་ཚུ་ཧིང་སངས་ས་སྦེ་ཧ་གོ་ཡི་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དུས་ཆེན་ཁྱད་པར་ཅན་ཅིག་གི་སྐབས་ལུ་ལགས། ད་ཨ་ནི་བཟུམ་མའི་གི་དུས་ཆེན་འདི་ཚུ་གི་སྐབས་ལུ་ད་ང་བཅས་ར་གིས་ཏེ་དགེ་བ་རེ་སྒྲུབ་པ་ཅིན་དགེ་བ་འབུམ་འགྱུར་སྦེ་ཐོབ་ཨིན་ཟེར། ཏེ་སྡིག་པའི་གི་ལཱ་རེ་འབད་བ་ཅིན་ཏེ་སྡིག་པ་འདི་ཚུ་ཡང་འབུམ་འགྱུར་སྦེ་དེ་སྦེ་འགྱུར་ཨིན་ཟེར་དེ་སྦེ་སླབ་སྲོལ་འདུག་ཟེར་ཞུ་ནི་ལགས། འདི་ཚུ་ག་དེ་སྦེ་ཨིན་ན་ཅིག་ཡང་གསུང་གནང་པ་ཅིན་ལགས། ལགས། ད་ཨ་ནི་ང་བཅས་ར་གི་སྤྱིར་བཏང་ཟླཝ་རེ་རེ་བཞིན་དུ་མ་པ་སངས་རྒྱས་ཀྱི་དུས་ཆེན་རེ་རེ་ད་སངས་རྒྱས་ཨ་ནི་གི་དུས་ཨ་ནི་དུས་ཟེར་ཏེ་ཕར་རྩིས་ཏེ་འདྲ་བ་ཅིག་འདུག་ལགས། ཡོངས་སུ་གྲགས་པ་འདི་ང་བཅས་ར་ནཱ་ད་ཅི་ང་ཞུ་དོ་བཟུམ་དཔེར་ན་སངས་རྒྱས་ཀྱི་དུས་ཆེན་འབད་བ་ཅིན་ལོ་གཅིག་ནང་ལུ་བཞི་འདུག། དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་དུས་ཆེན་འདུག། དེ་ཅོག་ར་འཐདཔ་སྦེ་ང་བཅས་ར་གི་སྐྱེས་བུ་དམ་པ་བླ་མ་ད་ང་བཅས་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་བླ་མ་ངག་དབང་རྣམ་རྒྱལ་ཞབས་དྲུང་རིན་པོ་ཆེ་བཟུམ་ཅིག་གི་ཏེ་སྐུ་མྱ་ངན་ཐུགས་དམ་ལུ་བཞུགས་པའི་གི་དུས་ཆེན་ལོ། ཏེ་གཏེར་སྟོན་པདྨ་གླིང་པ་ཐུགས་དམ་ལུ་བཞུགས་པའི་དུས་ཆེན་ལོ་ཟེར་དུས་ཆེན་ཨ་ནི་ལེ་ཤ་འདུག་པ་ལགས། ཨ་ནི་སྐབས་ནང་ལུ་ང་བཅས་ར་གིས་དགེ་བ་འབད་བ་ཅིན་དགེ་བའི་བརྒྱ་འགྱུར་དེ་ཆེ་དགོ་མི་འདི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གཙོ་བོ་སངས་རྒྱས་འདི་གིས་ལཱ་ཕྱག་ལཱ་ག་ཅི་ཅིག་མཛད་རུང་ཐ་ན་གཞན་འདི་ཕར་བཞག་ཞལ་འཛུམ་ཅིག་ར་སྟོན་རུང་སེམས་ཅན་གྱི་དོན་ལས་མེད་པ་ཅིན་ཁོ་སྟོན་ནི་མེད་ཟེར་མས། ལགས། སངས་རྒྱས་ཀྱིས་ལགས། ང་བཅས་བཟུམ་མ་གང་བྱུང་མང་བྱུང་དུ་དགའ་དགོ་མནོ་ཅིག་དགའ་ནི་མིན་འདུག། ཏེ་ཨ་ནི་སངས་རྒྱས་ཀྱིས་ཞལ་འཛུམ་ཅིག་ར་སྟོན་རུང་སེམས་ཅན་གྱི་དོན་ལུ་སྟོན་སྟོནམ་འབད་ནི་འདི་གིས་ད་སངས་རྒྱས་ཀྱིས་ད་རེས་བཟུམ་ཅིག་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་མས། སྔོན་མ་ཨ་ནི་ཞག་བདུན་ཕྲག་བདུན་ཆོས་ཀྱི་འཁོར་ལོ་མ་བསྐོར་བར་བཞུགས་དགོ་མི་འདི་ཅིག་ཨ་ནི་དུས་ཆེན་ཨ་ནི་ཟླཝ་དྲུག་པའི་ཚེས་4འདི་གུ་ལྷོད་བཅུག་ནི་གི་དོན་ལས་ཨིན་པ་ལགས། ལགས་ལགས། ཟླཝ་དྲུག་པའི་ཚེས་4འདི་ལུ་ལྷོད་པ་ཅིན་གཟའ་དང་སྐར་མའི་ལེགས་པའི་ཁར་དེ་ལས་རུང་དེ་ནང་ལུ་སེམས་ཅན་ མ་ཧེ་ཟེརཝ་ཅིག་ཁོ་གིས་འཁོར་བ་ལས་འདྲེན་ནི་གི་དུས་འདི་དེ་ཚེ་ཕོག་དོ་ཡོད་པས། ཏེ་ཨ་ནཱ་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཏེ་སྦེ་སེམས་ཅན་ལེ་ཤ་ཅིག་ཏེ་ཐར་པ་འདྲེན་ནི་གི་དུས་ཚོད་འདི་ལུ་ཆོས་ཀྱི་འཁོར་ལོ་བསྐོར་བསྐོརཝ་འབད་ནི་འདི་གིས་ད་རེས་ཨ་ནི་ཁར་ང་བཅས་ཆ་ཁྱབ་ཀྱིས་དགེ་བའི་ལཱ་ཅིག་འབད་བ་ཅིན་དགེ་བ་རྒྱ་ཆེན་པོ་འགྱོ་ནི། སྡིག་པ་ཅིག་འབད་བ་ཅིན་རུང་མ་འོངས་མངོན་གཟིགས་ཅན་ཟེར་སླབ་མས་པ་ལགས། ལགས། ད་ནང་ང་བཅས་འདས་མ་འོངས་ད་ལྟ་དུས་གསུམ་མངོན་སུམ་དུ་བཞུགས་པའི་སངས་རྒྱས་བཅོམ་ལྡན་འདས་ཀྱིས་སེམས་ཅན་གྱི་དོན་ལུ་དགེ་བ་འབད་མི་འདི་ཁར་ལུ་ང་བཅས་ཆ་ཁྱབ་ཀྱིས་དེ་ལུ་ལཱ་ཁག་སྦེ་སྡིག་པ་ཅིག་འབད་བ་ཅིན་ཞེ་སྡུག་འབད་དོ་བཟུམ་སྦེ་ཡར་སོ་ཡི། ཨ་ནི་འབད་ནི་དེའི་སྐབས་ནང་ལས་སྡིག་པ་འདི་ཏེ་ལོག་ཐབས་གསུམ་ཐབས་སྦེ་ར་མར་འགྱོ་མི་འབུམ་འགྱུར་སྦེ་ཁྲིད་མི་འདི་དེ་ཨིན་པས། ལགས་སོ། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ཏེ་ཆོས་འཁོར་བསྐོར་བའི་གི་དུས་ཆེན་ད་ང་བཅས་ར་ཏེ་བདེན་པ་བཞི་གི་སྒོ་ལས་སྦེ་དེ་ནང་ལུ་འཁོར་ལྔ་སྡེ་བཟང་པོ་ལུ་ཏེ་འགོ་དང་པ་ཏེ་ཆོས་འདི་གནང་། དེ་ལས་ཚུར་ཏེ་ང་བཅས་ར་གི་ནང་པའི་གི་ཆོས་འདི་ཚུ་ཏེ་ག་དེ་སྦེ་ཏེ་དར་ཁྱབ་འགྱོ་ཡི་ག་ཟེར་མི་ཅིག་ལགས། ལགས། ད་ཨ་ནི་མ་པ་བཀའ་དང་པོ་བདེན་པ་བཞིའི་ཆོས་ཀྱི་འཁོར་ལོ་འདི་སངས་རྒྱས་བཅོམ་ལྡན་འདས་དགུང་ལོ་35་ལུ་ཏེ་བཀའ་དང་པོ་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་ནུག་སྨོ་ལགས། ད་ཅི་ཞུ་དོ་བཟུམ་སྦེ་དང་པ་འདི་སངས་རྒྱས་ཀྱི་ཏེ་སངས་རྒྱས་སངས་རྒྱས་པའི་སངས་རྒྱས་ཀྱི་ད་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་ཡིས་རྙེད། སུ་ལ་བསྟན་ཀྱང་གོ་བར་མི་འགྱུར་བས། མི་སྨྲ་ནགས་འདབ་ཉིད་དུ་གནས་པར་བྱ་ཟེར། ང་ཆོས་མི་གསུང་། མ་པ་ཟབ་ཞིང་སྤྲོས་པ་དང་བྲལ་བ་ཅིག་ང་གིས་རྟོགས་ཅི་མཁྱེན་ཅི། དེ་འབདཝ་ད་ག་ལུ་བསྟན་རུང་དེ་གོ་གོཝ་འདྲཝ་མིན་འདུག་ཟེར་གསུངས་པས། ཏེ་བདུན་ཕྲག་བདུན་མ་གསུངམ་ད་ལུ་ད་ཅི་ཞུ་དོ་བཟུམ་སྦེ་ཚངས་པ་དང་བརྒྱ་བྱིན་གྱིས་གསོལ་བ་བཏབ་པའི་ངོ་ནང་ལུ་ཏེ་ཆོས་འཁོར་དང་པོ་བསྐོར། ཆོས་འཁོར་དང་པོ་འདི་བསྐོར་མི་འདི་གི་སྐབས་ནང་ལུ་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་མི་འདི་གཙོ་བོ་འཁོར་ལྔ་སྡེ་བཟང་པོ་ལ་སོགས་པ་ང་བཅས་མ་དམན་པའི་ཉན་ཐོས་ཀྱི་རིགས་ཨིན་པས་ལགས། ལགས། ཨ་ནི་འབད་ནི་འདི་དེ་གི་ཆོས་ཀྱི་འཁོར་ལོ་འདི་བདག་འཛིན་ག་གིས་འཐབ་བཅུག་ག་ཟེར་བ་ཅིན་སངས་རྒྱས་ཁོ་ར་མྱ་ངན་ལས་འདས་ཏེ་འབད་རུང་དེ་ལས་འོད་སྲུང་ཀུན་དགའ་བོ། ཏེ་དེ་ལས་ཤ་ནའི་གོས་ཅན་ནག་པོ་པ་དྷི་ཏི་ཀ་ལེགས་མཐོང་ཉི་མའི་གུང་པ་ཟེར་ཁོང་སྟོན་པའི་གཏད་རབས་བདུན་ཡོད་ལགས། ལགས། སྟོན་པའི་གཏད་རབས་བདུན་དེ་ལས་རིམ་པ་བཞིན་དུ་གནས་བརྟན་ཆེན་པོ་སྒྲ་གཅན་འཛིན་ལ་སོགས་པའི་འཕགས་པའི་གནས་བརྟན་16་ཡོད། ལགས། ཁོང་ཆ་ཁྱབ་རིམ་པ་བཞིན་དུ་གཅིག་ལས་གཅིག་ཏུ་བརྒྱུད་སྤྲོད་དེ་སྦེ་ཏེ་མ་ཉམས་པར་བདག་འཛིན་འཐབ་སྟེ་སྦེ་ད་ལྟོ་བར་ན་མ་ཉམས་པར་ཡོད་མི་འདི་དེ་ཨིན། དཔེར་ན་འཕགས་པའི་གནས་བརྟན་16་བཟུམ་ཅིག་མས། ད་ལྟོ་ང་བཅས་ར་གིས་མཇལ་མ་ཚུགསཔ་མ་གཏོགས་སྐུ་མྱ་ངན་ལས་མ་འདས་པར་བཞུགས་པས་ལགས། ལགས། སངས་རྒྱས་ཀྱི་ཆོས་བདག་འཛིན་འཐབ་སྟེ་ཨ་ནི་སྦེ་བཞུགས་ཡི་ཟེར་ཞུ་ནི། ལགས། དེ་ལས་བརྟེན། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་དུས་ད་ང་བཅས་ར་དུས་ཚོད་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་ར་ཞུ་དགོ་པས་ལགས། ཏེ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་འབད་རུང་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་ཅིག་གི་སྐབས་ལུ་ད་ཏེ་ང་བཅས་ར་དུས་བཟང་ཚེས་བཟང་འདི་ཚུ་གི་སྐབས་ལུ་ཏེ་ག་ཅི་བཟུམ་ཅིག་ར་གནང་དོ་ག། དེ་ལས་དེ་དང་འབྲེལ་ཏེ་གིས་སྦེ་ར་ཏེ་དྲི་བ་འཕྲོ་མཐུད་ཅིག་ཁར་སྦེ་ར་ཞུ་བཞག་དགོ་པས་ལགས། ད་ང་བཅས་ར་གི་དུས་བཟང་ཁྱད་པར་ཅན་གྱི་སྐབས་ལུ་ཏེ་ང་དད་མོས་ཅན་གྱི་ཐོག་ལས་སྦེ་ད་རེས་ང་བཅས་ར་གི་ཏེ་ལྷ་ཁང་དང་དགོན་སྡེ་ནང་ལས་ཕར་དེ་ནང་ལུ་ཏེ་དཀར་མེ་རེ་ཕུལ་དེ་ཚུ་དེ་བ་དེ་སྦེ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་དེའི་སྐབས་ལུ་ཡང་སྨོན་ལམ་དེ་ཚུ་ག་དེ་སྦེ་བཏབ་དགོ་ག་ཞུ་ཅི་ལགས། ལགས། ད་ཚེས་བཟང་དུས་བཟང་གི་སྐབས་ནང་ང་བཅས་གཞུང་གྲྭ་ཚང་གིས་ག་ཅི་ཡོདཔ་ཟེར་བ་ཅིན་སྔོན་མ་ལས་ར་མ་པ་ཞབས་དྲུང་རིན་པོ་ཆེ་ཁོ་ར་བྱོན། ད་དེའི་དུས་ཤིག་ནང་མ་རྒྱལ་སྲས་བསྟན་འཛིན་རབ་རྒྱས་ལ་སོགས་པ་བྱོན་འབད་ཞིནམ་ལས་ང་བཅས་ཀྱི་རྫོང་གཞིས་ཁག་ནང་ལུ་དུས་མཆོད་འབུམ་སྡེ་མ་ཧེ་ཟེར་ཅིག་ཡོད་ལགས། དེ་གྱངས་ཁ་རྩིས་གུང་རྩིས་མི་ཚར། སྤུ་ན་ཁ་དང་ནཱ་ཐིམ་ཕུག་དང་ཨ་ནི་ཚུ་ག་ར་ཏེ་དེ་ལས་ཚེས་བཟང་དུས་བཟང་གི་སྐབས་སུ་ཡོད། དམིགས་བསལ་གྱིས་དེ་གི་ནང་ལས་ད་སངས་རྒྱས་ཀྱི་དུས་ཆེན་དེ་ཚུ་གི་སྐབས་ནང་ལུ་གནས་བརྟན་16་ཟེར་མི་ཆོ་ག་ཅིག། ད་གཙོ་བོ་ཏེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་སྐབས་ནང་ལས་དར་ཁྱབ་གཙོ་བོ་ཨ་ནཱ་ལས་བྱུང་འདུག་པ་ལགས། ལགས། ཨ་ནཱ་ལས་མཛད་གནང་ཞིནམ་ལས་གནས་བརྟན་16་འདི་ད་ལྟོ་ང་བཅས་གཞུང་གྲྭ་ཚང་ལྟེ་བ་གིས་གཙོས་པའི་གི་རབ་སྡེ་ཁག་དེ་བཟུམ་སྦེ་དགའ་ལྡན་དགོན་སྡེ་མེད་ན་མ་གཏོགས་ཡོད་རིགས་ཡོད་ཚད་ཅིག་ནང་དེ་ཚུ་ཨ་ནི་ཕར་གནས་བརྟན་16་གི་ཆོ་ག་འདི་གནང་དགོ་ཟེར་ཞུ་ནི་ལགས། ལགས། དེ་ལས་ལ་ལུ་ཅིག་ནང་ལུ་ཏེ་ཞབས་དྲུང་དྭངས་བླ་མའི་བཏངམ་མས། ལ་ལུ་ཅིག་ནང་ལུ་དགོངས་འདུས་ཚེས་10འི་བཏངམ་མས། ཏེ་ཨ་ནི་ཆ་ཁྱབ་བཏང་སྟེ་སྦེ་སེམས་ཅན་གྱི་དོན་ལུ་དང་ང་བཅས་རྒྱལ་ཁབ་ཀྱི་དོན་ལས་ཏེ་དེ་རྩ་དང་སྤུ་ལས་རྒྱུན་ཆད་མེད་པར་གནང་ནི་ཡོད་ཟེར་ཞུ་ནི། ཏེ་ཨ་ནི་དང་བསྟུན་ཏེ་སྦེ་ང་བཅས་མི་སེར་ཆ་ཁྱབ་ཀྱིས་མཁྱེན་པས། ཏེ་ཧེ་མ་ལས་ཀྱི་དུས་ཚོད་བཟང་པོའི་སྐབས་ནང་འགྱོ་ཕམ་གྱི་སྐབས་སུ་འགྱོ་ནི་ཡོད་ཟེར། ད་རེས་ནངས་པ་ག་ར་ས་ས་དེ་དེ་སྦེ་གྲུབ་པ་ལས་ཏེ་དེ་ལས་ད་དཀར་མེ་སྙན་དར་སྤོས་འདི་ཚུ་འབག་སྟེ་སྦེ་གནས་སྐོར་གནས་མཇལཝ་མས། ད་ཨ་ནི་གནས་མཇལཝ་ད་ལུ་དང་པ་ཅིག་གི་གོམ་རེ་རེ་བཞིན་དུ་སྤོཝ་ད་རུང་རང་གི་རྒྱུད་ལུ་ནང་མ་སངས་རྒྱས་ཀྱི་གོ་འཕང་ཐོབ་སྟེ་ཞབས་ལུ་འཁོར་ལོ་གི་རི་མོ་བྱུང་ནི་གི་རྒྱུ་འདི་དེ་ཨིན་ལགས། ལགས། དེ་ཚུ་ཨིན། ཨ་ནི་སྦེ་གནས་སྐོར་མཇལ་དགོ། ཏེ་དེ་ནང་ལུ་སྨོན་ལམ་གྱི་མཐིལ་ལུ་ལྷོདཔ་ད་འདི་ང་ད་གཙོ་བོ་རང་རྐྱངམ་གཅིག་གི་དོན་ལས་བཏབ་མ་བཏབ་པ། རང་རྐྱངམ་གཅིག་དོན་ལས་བཏབ་གྲུབ་འབྲས་འདི་ཡོད་དེ་ཡོད་རུང་ཆུང་སུ་ཅིག་གིས་མི་འོང་། ཕ་མ་སེམས་ཅན་ཐམས་ཅད་ཟེར་མི་ཅིག། ལགས། ཕ་མ་སེམས་ཅན་ཐམས་ཅད་བདེ་བ་དང་ལྡན་གྱུར་སྡུག་བསྔལ་དང་བྲལ་གྱུར་ཟེར། ད་སྤྱིར་བཏང་མི་སེར་སླབ་པ་ཅིན་ཨ་ནེམ་ཅིག་ད་ང་བཅས་ར་ཁམས་གསུམ་འཁོར་བའི་སྡུག་བསྔལ་ཏེ་དེ་ལས་ག་ཅི་བཟུམ་ཅིག་སྨོ་ཟེར་བ་ཅིན་དུག་སྦྲུལ་གདུག་པའི་ཚོགས་ལྟ་བུ་མེའི་འོབས་ལྟ་བུ་ཟེར་བཙོན་ར་ལྟ་བུ་ཟེར་སླབ་པས། ཨ་ནཱ་ལས་ཐར་ཏེ་སྦེ་གཏན་དུ་བདེ་བ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་བཅུག་ཟེར་མི་ཅིག། དེ་བཟུམ་སྦེ་ཏེ་དམིགས་བསལ་གྱིས་རུང་རྟེན་ག་མཇལ་བ་ཟེར་བ་ཅིན་སྟོན་པ་བཅོམ་ལྡན་འདས་དང་མཇལ་བ་ཅིན་སངས་རྒྱས་བཅོམ་ལྡན་འདས་ཁྱོད་ཀྱི་བཟུམ་གྱི་ཏེ་སྐྱེས་བུ་ཆེན་པོའི་གི་མཚན་ཁྱོད་བཟུམ་གྱི་སྐུ་ཚེ་ཁྱོད་བཟུམ་གྱི་འཁོར་ཨ་ནི་བཟུམ་སྦེ་ང་བཅས་འདི་ནང་སྐྱེ་བཅུག་ཟེར་མི་ཅིག་དང་གུ་རུ་རིན་པོ་ཆེ་བཟུམ་ཅིག་མཇལ་བ་ཅིན་གུ་རུ་རིན་པོ་ཆེ་གི་ལགས། ཁྱོད་ཀྱི་སྐུ་ཅི་འདྲ་བ་དང་ ཁྱོད་ཀྱི་མཚན་ཅི་འདྲ་བ་ཁྱོད་ཀྱི་ཞིང་ཁམས་ཅི་འདྲ་བ་ང་བཅས་ཨ་ནི་བཟུམ་མ་འོངས་པ་ནང་ཐོབ་བཅུག་ཟེར། ད་སྨོན་ལམ་ཨ་ནི་བཟུམ་སྦེ་བཏབ་པ་ཅིན་ཏེ་ཐོན་ནི་མས་ཟེར་ཞུ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ང་བཅས་ར་ནངས་པ་རང་ཟླ་དྲུག་པའི་གི་ཚེས་4་ཏེ་དྲུག་ཚེས་4་ཟེར་སླབ་ཨིན་མས། ཏེ་དུས་ཆེན་འབད་བ་ཅིན་ཏེ་ང་བཅས་ར་ཆོས་འཁོར་བསྐོར་བའི་གི་དུས་ཆེན་ཏེ་དུས་ཆེན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དུས་ཆེན་འདི་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་ཏེ་དྲི་ལན་ཅིག་འབད་དེ་གིས་སྦེ་ཏེ་དེ་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ནང་ཅིག་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། དེ་དང་འདྲཝ་སྦེ་ང་བཅས་ ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་། ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075་སྦེ་སྤྱི་ཟླ་8པའི་ཕྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་དུས་སྟོན་འབད་ཡོད་པའི་ལས་རྟགས་ཚུ་གསལ་སྟོན་འབད་ནི་ཨིན། རྒྱང་མཐོང་དང་པ་ཨིན་པ་ཅིན་གནས་ཚུལ་དང་འཕྲལ་གྱི་ལས་རིམ་ལུ་གཙོ་བོ་བཟུང་སྟེ་ལས་རྟགས་ཀྱི་འོག་ལུ་ནིའུསི་ཟེར་འཁོད་དེ་ཡོད། དེ་བཟུམ་སྦེ་རྒྱང་མཐོང་གཉིས་པ་འདི་སྤྲོ་སྟོན་དང་མངར་ཟས་དེ་ལས་ཤེས་ཡོན་ཡར་འཕེལ་གྱི་ལས་རིམ་ཚུ་ལུ་དམིགས་པ་བསྐྱེད་དེ་རྒྱང་བསྒྲགས་ཞུ་མི་ཨིནམ་ལས་ལས་རྟགས་ཀྱི་འོག་ལུ་པོ་རོ་གརམ་ཟེར་འཁོད་དེ་ཡོད། རྒྱང་བསྒྲགས་རེ་ཌིའོ་འདི་རྒྱལ་ཁབ་ནང་ལུ་འབྲུག་མི་རྒན་གཞོན་བར་གསུམ་ག་ར་གི་དོན་ལུ་རེ་ཌིའོ་གི་ཞབས་ཏོག་ཕུལ་མི་ངོ་མ་ཅིག་ཨིནམ་ལས་ལས་རྟགས་ཀྱི་འོག་ལུ་རེ་ཌིའོ་ཟེར་འཁོད་དེ་ཡོད། སྔོན་མ་ལས་ད་ལྟོ་ཚུན་གྱི་རིང་ལུ་འབྲུག་མི་རེ་རེ་བཞིན་དུ་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་བློ་གཏད་དང་ཡིད་ཆེས་གནང་མི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཡོངས་ཀྱིས་ག་ར་ལུ་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། དུས་སྟོན་འབད་ཡོད་པའི་ལས་རྟགས་ཚུ་གཟའ་སྐར་དགེ་བའི་ཉིནམ་སྤྱི་ཟླ་7པའི་སྤྱི་ཚེས་28ལུ་སྒོ་འབྱེད་འབད་ནི་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མི་འོང་། ཞ་རྩི་ཟེརཝ་ད་ད་ཁྲོམ་ནང་ཅིག་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུ་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། འདི་དང་འདྲཝ་སྦེ་ང་བཅས་ ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a very warm welcome to BBS News with me, Tandin Phuntsho. In the headlines. Former Tsenyi Lopen Sangay Dorji passed away at 86 at Yangchiphu Meditation Residence. Health bulletin shows rise in TB, HIV AIDS and malaria and calls for stronger border control, targeted interventions and community awareness. And Changsingma village in Paro's Hongrel Gewog constructs a solar irrigation system inspired by Shaba's success. Former Tsenyi Lopen Sangay Dorji passed away yesterday at the age of 86 at the Yangchiphu Meditation Residence in Thimphu. According to the Central Monastic Body, the Lopen is currently in a meditative state maintained after death by advanced practitioners. Over the decades, he served in various roles, including principal of Phajoding Sheda, Wangdue Phodrang Lamneten, and eventually as Tsenyi Lopen. He later held the position of Yangbi Lopen until his retirement in 2006. Literature and arts enthusiasts or anyone eager for an enriching experience, brace yourselves. Bhutan Echoes is back with the 14th edition of Literature and Arts Festival. It begins this coming weekend. This year's festival will feature 89 speakers. The three-day event promises an exciting lineup of sessions, film screenings, workshops and book launches. Our reporter Devika Pradhan caught up with the festival's executive producer. Bhutan is all set to host another edition of Bhutan Echoes, Drukyul's Literature and Arts Festival. So what can the audiences expect new or different this time from the past editions? Bhutan Echoes has always been a really exciting 3 days for everyone. This year, one of the biggest differences at Drukyul's Literature and Arts Festival is that everything will be within the venue of RUB. So usually what happens is the main sessions happen here, workshops happen in two, three other venues, film screenings take place at the theaters. This year we're trying to keep everyone within the venue all day. So we have the main sessions in this hall. In the adjacent hall, we have workshops in the day and film screenings in the evenings. We also have a lot of vendors, education consultancies, live cooking, live weaving, a lot of bookstores. The festival is also known for bringing in together a rich mix of voices. So if you could briefly highlight on some of the diverse speakers and guests featured this year. We've tried our best to curate a diverse range of sessions and topics just to be able to reach out to a wider population. So different groups of population resonating with different themes. To name a few, we have our Nobel laureates, Professor Abhijit Banerjee and Professor Esther Duflo, who are co-recipients of the Nobel Prize for Economic Sciences in 2019. So the reason they won this prize is because of their experimental approaches to fighting global poverty, right? Still followed, their model is followed every day on a global scale. They will be in conversation with Phub Dorji, who is also fantastic. He's the CEO of Ningnor. We have film director, producer, and writer Kiran Rao coming. Lapata Ladies, one of her films, was very popular last year among the Bhutanese. We have Marisa Chearavanont, a Thai South Korean art collector. We have Huma Qureshi, a multi-talented artist known for her role in Maharani, but now embarking on a new journey of creative writing. So we have a very wide range of speakers coming this year la. So this year's theme is along the line of wisdom of balance. So how is this theme chosen to reflect Bhutan's changing cultural and societal landscape? This year at DLAF, we celebrate a very historic occasion where we commemorate the 70th birth anniversary of three very, very important individuals in the country la. Our royal patron, Her Majesty the Queen Mother Dorji Wangmo Wangchuck, His Holiness Je Khenpo, and the very foundation of our festival this year, His Majesty the Fourth Druk Gyalpo. So our theme for the year is the Great Fourth's Wisdom of Balance, harmonizing heritage, nature, and the human spirit. The entire festival will be a tribute to His Majesty, His Majesty's enduring legacy, the compassion, the love, the sacrifices His Majesty has had to make for the country and the people. So we are trying to bring together all these values, all the legend that His Majesty has left behind, to bring it down into this one festival. One of the key highlights of this year's festival is the launch of 10 new books. Could you tell more about the books and the authors behind them? I wouldn't want to give out too much information on the books, but we have a big range of books being launched la. Just to name a few, Aum Phupjam, pioneering businesswoman in Bhutan, great inspiration to many women, all women, is launching her book, Walking My Destiny. We have Eugene Bae, who's a good friend of Bhutan, launching his book, Tale of Two Ravens, which is set in Bhutan. Just a few books that I've mentioned, but how it will take place is that we will launch the book here. The authors will have a few minutes to introduce the books, and then there's a book signing that will happen at the back of the hall. So we encourage everyone to get their book signed, get a copy of the book, and directly communicate with the authors. Along that line, there has been a great emphasis on bringing local voices and taking it to the global stage. Her Majesty herself said this last year. What can the local literature enthusiasts and artists from the country look forward to this festival? I think DLAF is one of the biggest platforms that happens annually, given to local authors and artists. Of course, as audience, we have the opportunity to see authors that we love, artists that we've grown up seeing paintings of. But especially for the authors and artists themselves, this is a great platform for them to be able to directly communicate and engage with these authors and artists. Coming from a small country, this is a great gift given to us by Her Majesty, and it is so important that we keep doing this every year, expanding it bigger and bigger each year, hopefully, just so that this platform is always there for our emerging talents. Bhutan continues its battle against tuberculosis, HIV/AIDS and malaria. The latest health bulletin published last week reveals a rise in these diseases and called for targeted interventions, stronger cross-border collaboration and continued community awareness. In 2024, the country reported 920 cases of tuberculosis, with 65% identified as pulmonary TB, the contagious form of the disease. As per the health bulletin, a majority of the cases were reported among the economically active age group. The National Tuberculosis Control Program under the Health Ministry is working to reduce TB cases. The program focuses on prevention, timely diagnosis, standardized treatment protocols, and sustained public awareness. Bhutan aims to eliminate TB by 2030. The country also saw 85 new cases of HIV/AIDS last year. 21 individuals died due to the disease. Since 1993, Bhutan reported over 1,000 HIV/AIDS cases, with nearly 800 individuals currently living with HIV. With an aim to eliminate AIDS within the next 5 years, the Health Ministry has introduced pre-exposure prophylaxis, or PrEP. It is a medication taken by people who do not have HIV to prevent them from contracting the virus. The country is also committed to achieving UNAIDS 95-95-95 target. It ensures 95% of people living with HIV know their status, 95% of them receive treatment, and 95% achieve viral suppression. Malaria cases also surged last year, rising to 114, a fourfold increase from 2023. The bulletin attributes the spike to outbreaks in India's bordering districts, with over 70 cases classified imported. Despite this surge, Bhutan prevented local transmission through surveillance and rapid response systems. After missing its malaria elimination target in 2018, the Health Ministry is now strengthening cross-border collaboration, increasing support for high-risk groups, and intensifying awareness efforts in vulnerable communities. Kezang Chopel, BBS News. A growing staff shortage at Nanung Primary Health Center in Pemagatshel has raised concern among the local community as health workers continue to resign. With one staff member recently leaving, residents are increasingly worried. However, they remain hopeful that the issue will be resolved soon. This is Nanung Primary Health Center. On some days each month, the center remains locked. It is not due to a complete lack of staff, but because the only health worker is out visiting outreach clinics to deliver routine monthly services. This poses a major challenge, especially during emergencies. Residents often have to travel to the district hospital or other nearby health facilities, which takes over an hour by car. When the staff is away, villagers face difficulties during emergencies. If there were at least two staff members, one could remain at the center while the other attends outreach duties. That would solve many of our problems. We have a large population here, and many of us need frequent medical attention. But since the health worker is alone, she has to leave the center for scheduled services, and we often can't access the services when needed. The main issue is that she's not available at the center when we need her. She has to visit other places. The hospital has requested National Medical Services for a replacement. According to the Chief Medical Officer, the district is short of eight health workers, with follow-ups ongoing. The Nanung Primary Health Center caters to monthly health services for four sub-posts in the Gewogs, including one village in Zobel Gewog. Currently, only one health worker remains at the center following the recent resignation of another staff member earlier this month. For Thinley Dorji in Pemagatshel, Kezang Chophel, BBS News. People of Barsam Gewog in Trashigang are concerned as the Bhutan Development Bank's field office in the Gewog is set to close by the end of this month. The office has been providing the community with banking services since November 2017. This Bhutan Development Bank office in Barsam has been a convenient financial lifeline for residents over the past 8 years. But in just a few days, it will shut its doors, leaving many anxious about how they will access essential banking services. We cannot read and write, so we cannot use mobile phones. Having the bank here made it easy for us to save or withdraw small amounts. Most of us rely on loans and cannot manage without them. Once this office closes, we will have to travel to Trashigang. That alone costs around ngultrum 1,500 a day for food and transport. And sometimes the process can take 4 to 5 days, which is a huge burden for our farmers. I deposit whatever I earn daily at the bank. It is also easier and safer to transfer money when the bank is nearby. We don't worry about theft and we can repay our loans on time. Residents say they have appealed to local leaders to intervene. ཏེ་དང་ཞག་འདི་མར་བཀྲ་ཤིས་སྒང་འཛིན་སྐྱོང་འགོ་དཔོན་ལུ་བཙུགས། Last month, I wrote to the Trashigang branch manager, and recently I sent another letter to the CEO. I asked for the reasons behind the closure and shared the people's concerns, but we have received no response so far. There was no consultation with local leaders. ང་བཅས་རྒེད་འོག་བདག་སྐྱོང་ལུ་ཏེ་མ་འབད་ཟེར་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། To cut operational costs, the Gewog administration has proposed allowing the bank to use the community center for free and operate with one staff member. In response, the bank's chief executive officer stated that the office is closing due to low daily transaction volume, averaging only about 11 transactions a day. However, the bank will continue offering services through the Farmers Outreach Banking Program in coordination with the Gewog administration. As for deploying just one staff member, the CEO said internal policy and risk control guidelines do not allow operation with a single official. So far, nine such branch offices have been closed across the country and five more are under review for possible closure. For Sonam Dargay in Trashigang, Deki Lhazom for BBS News. Inspired by the success of Shaba's solar lift irrigation system, Hungrel Gewog's Changsingma village in Paro is now constructing its own solar irrigation system. After years of struggle with erratic and insufficient irrigation, farmers hope to have enough water by next year's paddy season. The paddy fields in Changsima appears lush and green, but this landscape masks the ongoing struggle of farmers who grapple with inadequate irrigation. For years, farmers have depended on a distant water source in Dobsheri Gewog. After a long and difficult journey, only small amount of irrigation water reaches the fields, particularly those in the lower areas. Farmers even tried using electric pump, but they say the cost was too high. ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ལགས། ཏེ་འདི་ནང་ལུ། Irrigation has been one of our biggest challenges. The water source is around 7 kilometers away, so by the time it gets here, there's very little left. This issue has persisted for years. ཏེ་ཐོན་ཏེ་ཏེ་ད་ཡུདཔ་ཅིག་ནང་ལུ་ཕར་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ལགས། ནཱ་གི་ཆུ་འདི་ད་གནམ་མེད་ས་མེད་དཀའ་ངལ་འདུག་པ་ལགས། ཆུ་གི་གཡུར་འདི་ཐག་རིངམ་ཡ། Irrigation has always been a challenge here in Hongrel. The water source is nearly two gewogs away, and people have to walk long distances just to access it. By the time it reaches our fields, there is barely enough left. ཐོབ་མ་ཚུགས་པ་ལགས། ཆུ་ནཱ་ལྷོདཔ་ད་ཏེ་ཆུ་འདི་ཆུང་ཀུ་ཆུང་ཀུ་འགྱུར་སྦེ་ཆུ་དག་ནི་ཟེར་མས། To solve the problem, Hongrel Gewog is now building a solar lift irrigation system. Bhutan Trust Fund for Environmental Conservation is funding the project, which cost around 8.1 million ngultrum. The work began in July and is expected to be complete by the end of the year. It will benefit 30 households. མ་པ་འདི་རུང་ག་ར་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཉུང་དྲགས་ལགས་དཀའ་ངལ་འདི། ཨིན་དེ་འབད་ཟེར་ཞུ་རུང་ད་ལྟོ་བརྒྱ་ཆ་ལས་བརྒྱ་སྦེ། Things have improved compared to the past, and we have received support from everyone, but the problem has not been fully solved. An irrigation pump like this won't just help address water scarcity, it could also rekindle farmers' interest in agriculture. ཐེམ་ཤུལ་ལས་འབད་རུང་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་ཐོན་ཏེ་གིས་སྦེ་ཏེ་སོ་ནམ་གྱི་ལཱ་འབད་ནི་འདི་ལུ་ཏེ་ཤུགས་ཐེབས་སྦེ་ར་སྐྱེལ་ཚུགས་ནི་མས་ཟེར་ཞུ་ནི་ལགས། Shaba Gewog's Kangri village was one of the first to adopt solar irrigation. The village, once hit hard by water shortages, installed a solar lift system in 2022 with support from ICIMOD. Now, 35 households use it to irrigate their fields consistently. Locals say it has transformed farming in the village. The solar system also produces surplus electricity. Bhutan Power Corporation is now planning to buy it. དགུན་གྱི་རིང་ཅིག་འདི་ཨ་ཙི་ཙི་སྐམ་པ་སྦེ་ཏེ་ལྟ་བུ་ན་བུ་འབག་སྡོད་མ་དགོ་པར་འབད་ནི་འདི་གིས། In winter, we rarely need to use the solar pump, so the system generates excess electricity that gets fed back into the BPC's grid. But during the summer, it's a different story. We use it every day to irrigate the fields, rotating between different households. ཉིནམ་རེ་ས་མང་ཉུང་དང་འཁྲིལ་ཏེ་ཉིནམ་རེ་ཉིནམ་རེ་སྦེ་བཙུགས་ཞིནམ་ད་ད་ཨ་ནི་སྦེ་ཉིནམ་དུང་ཁ་དུང་ཁ་དུང་ཁ་སྦེ་ར་འབག་དོ་ལགས། The government is planning to expand solar irrigation to other districts. Officials see it as a cleaner, cost-effective alternative to diesel and electric systems. A recent report by the International Development Research Centre and ICIMOD calls solar lift irrigation a present necessity, especially as traditional water systems struggle to cope with climate change and growing demand. For Karma Samten Wangda in Paro, Deki Lhazom for BBS News. A reminder of our main stories. Former Tsenyü Lopen Sangay Dorji passed away at 86 at Yangchephu Meditation Residence. Health bulletin shows rise in TB, HIV AIDS and malaria and calls for stronger border control, targeted interventions and community awareness. Changsima village in Paro's Hongrel Gewog constructs solar irrigation system inspired by Shaba's success. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over a few places in the country during this same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. So that their children are not exposed to lead in Mainly focus on testing. Just wanted to ask, how was it done? The route of lead in our body is ingestion and inhalation. So lead without In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word news, reflecting its core focus on news and current affairs. Channel 2 will include the word program, highlighting its diverse range of entertainment, cultural, and educational content. BBS Radio will feature the word radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་། བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། Welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Majesty the King grants thakin to appoint new Chief Justice and ambassadors to Kuwait and permanent mission of Bhutan to UN in Geneva. Government to restrict import of alcohol, tobacco and pan masala from Friday ahead of excise tax rollout. Veteran archers honor love for the national sport by competing in Bhutan National Archery Championship 2025. In a ceremony at the Golden Throne Room, His Majesty the King granted thakin to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. Khrimch Lyonpo Norbu Tshering entered the judiciary cadre in 1994 and has served as Drongpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. The Election Commission of Bhutan has scheduled the by-election for the National Assembly seat for Trongsa's Nubi Tangtsibji constituency on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangtsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a Gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's National Reintegration Program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. The Bhutan Qualifications and Professional Certification Authority has raised the alarm over education consultancy and placement firms involving in illegal recruitment of people for jobs abroad. The concerned authorities say this is leading to growing cases of fraud, exploitation, and misuse of licenses. The authority suspended one such firm following complaints last month. Education consultancy and placement firms are mandated to help Bhutanese students pursue quality education abroad by guiding them through the process and ensuring placement in recognized institutions. According to the Bhutan Qualifications and Professional Certification Authority, two education consultancy and placement firms attempted to send Bhutanese people for employment through deceptive practices such as forging documents and false promises. As a result, their licenses were suspended, one in 2017 and another in June this year. Education consultancy placement firm. An education consultancy and placement firm promised to place people in the United Kingdom for employment but failed to do so. Then it promised Canada, but that also did not work out. The firm also took a large amount of money from individuals who could not go abroad and lost their jobs here. Yarab Global Education Consultancy and Placement Firm was suspended last month following a preliminary investigation by the authority. It was found that the firm had overstepped its mandate by attempting to recruit individuals for overseas employment and issuing forged offer letters and Canadian visas. This led to a 5-year entry ban on the affected individuals from entering Canada. The case is under investigation. Meanwhile, the Guidelines for Education Consultancy and Placement Firms 2021 is under review, and the authority has issued a moratorium on the establishment of new firms since June 2023. དབྱིན་ཟླ་དྲུག་པའི་གི་ཏ་རིག་1གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན། Until June 2023, there were over 90 education consultancy and placement firms registered under the authority. Considering our country's population, this number is too high. So we consulted with the existing consultancies and imposed a moratorium. ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ། He added that the need for such firms is being closely monitored and the moratorium will only be lifted if necessary. The chairman of the Association of Bhutanese Education Consultancies said that review of the Guidelines for Education Consultancy and Placement Firms 2021 will help enhance the quality services and benefit the clients. For over the past 2 years, they've been working on a very specific framework that would help regulate and ensure compliance from all of us. At the end of the day, the ultimate beneficiary would be the student, that they would get quality services with integrity. Moreover, he acknowledged that overseas employment and education are two distinct matters that the consultancies should be aware of. It's very, very clear with a lot of high commissions as well. They've notified all of us that, look, for example, New Zealand. If the New Zealand High Commission finds out that we are offering migratory information to a student and advising them as such, then it is likely that the student could face a visa rejection on that ground alone. No other reason is required. The association said social media posts made by existing education consultancy and placement firms in the country are closely monitored through the association's platform to prevent the spread of misinformation and ensure compliance with its mandate. Currently, there are 71 education consultancy and placement firms in the country. Kinzang Lhaden, BBS News. After the Parliament approved the implementation of excise bill starting January next year, the government started imposing temporary restrictions on import and distribution of certain controlled goods from Friday. These goods include alcohol, pan masala and tobacco. These measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇ་ནི་གན་དྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. ཡ་དེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. The first phase of the country's mega solar power plant, Sephu Solar Project in Wangdue, commissioned last weekend. The project has a maximum power generation capacity of over 17 megawatts. The second phase, with a capacity of 5 megawatts, is expected to commission in September. The solar project is designed to meet domestic energy demands and reduce electricity imports during the lean season. The first phase of the country's first utility-scale solar project spans 44 acres at Yongtu village in Sephu Gewog. According to project officials, the power generated from the first phase of the project is expected to reduce energy import by around 25 million units. The country imports electricity from India during winter when power generation capacity of the hydropower plants decreases due to reduced river flows. Last year, the country imported nearly 1,000 million units of electricity worth 3.4 billion ngultrum. The second phase of the project, on around 19 acres of land, is expected to be complete in September. It will have a peak power generation capacity of 5 megawatts. The project is part of the government's plan to generate 5,000 megawatts of energy from solar and wind by 2040. The DGPC is taking up the project, so they have already awarded to Rigsar again, 120 megawatt la. So other thing, yes, we have plans at Upper Amapang in Tagana, which is also more than 100 megawatt. Then in Tang, Bumthang Tang, so it's also more than 100 la. So yes, we have to produce 5,000 solar projects la. So that's why lots in plan. The Asian Development Bank is financing the project worth around 1.5 billion ngultrum. The ADB is providing over 685 million ngultrum as loan and around 830 million ngultrum as grant. For Chenga Dorji in Wangdue Phodrang, Sonam Pem for BBS News. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolkar, BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang, competing in the ongoing Bhutan National Archery Championship 2025. The seasoned players, now aged above 60, gathered not for glory, but to honor a lifelong bond with the country's beloved national sport. Leading the team of five veteran archers is 69-year-old Ugye Penjo from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang." The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, this championship marks his return to the field after nearly 25 years. We are all quite old now. I'm 80, and the youngest in our team is 60. My old friend said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. ཨ་ནི་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། Even at 80, his passion hasn't aged. Karsang flew in from Yonphula just for this competition. Fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Trashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. ཨ་ཙ་ལས་ག་ཅི་ཡོད་ལགས། The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final arrow for the love of the game. For Karma Wangdi, this is Kipchu for BBS News. That is all we have for this week. Thank you for joining us. See you next time. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word News, reflecting its core focus on news and current affairs. Channel 2 will include the word Program, highlighting its diverse range of entertainment, cultural, and educational content. BBS Radio will feature the word Radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་བལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་བལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. So that their children are not exposed to lead in Mainly focus on testing. Just wanted to ask, how was it done? The route of lead in our body is ingestion and inhalation. So lead without For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a very warm welcome to BBS News with me, Tandin Phuntsho. In the headlines. Former Tsenyul Lopen Sangay Dorji passed away at 86 at Yangchiphu Meditation Residence. Health bulletin shows rise in TB, HIV AIDS and malaria and calls for stronger border control, targeted interventions and community awareness. And Changsingma village in Paro's Hongrel Gewog constructs a solar irrigation system inspired by Shaba's success. Former Tsingy Lophom Sangay Dorji passed away yesterday at the age of 86 at the Yangchephu Meditation Residence in Thimphu. According to the Central Monastic Body, the Lophom is currently in a meditative state maintained after death by advanced practitioners. Over the decades, he served in various roles, including principal of Phajoding Shedra, Wangdue Phodrang Lamneten, and eventually as Tsingy Lophom. He later held the position of Yangbi Lophom until his retirement in 2006. Literature and arts enthusiasts or anyone eager for an enriching experience, brace yourselves. Bhutan Echoes is back with the 14th edition of Literature and Arts Festival. It begins this coming weekend. This year's festival will feature 89 speakers. The three-day event promises an exciting lineup of sessions, film screenings, workshops, and book launches. Our reporter Devika Pradhan caught up with the festival's executive producer. Bhutan is all set to host another edition of Bhutan Echoes, Drukyul's Literature and Arts Festival. So what can the audiences expect new or different this time from the past editions? Bhutan Echoes has always been a really exciting 3 days for everyone. This year, one of the biggest differences at Drukyul's Literature and Arts Festival is that everything will be within the venue of RUB. So usually what happens is the main sessions happen here, workshops happen in two, three other venues, film screenings take place at the theatres. This year we're trying to keep everyone within the venue all day. So we have the main sessions in this hall. In the adjacent hall, we have workshops in the day and film screenings in the evenings. We also have a lot of vendors, education consultancies, live cooking, live weaving, a lot of bookstores. The festival is also known for bringing in together a rich mix of voices. So if you could briefly highlight on some of the diverse speakers and guests featured this year. We've tried our best to curate a diverse range of sessions and topics just to be able to reach out to a wider population. So different groups of population resonating with different themes. To name a few, we have our Nobel laureates, Professor Abhijit Banerjee and Professor Esther Duflo, who are co-recipients of the Nobel Prize for Economic Sciences in 2019. So the reason they won this prize is because of their experimental approaches to fighting global poverty, right? Still followed, their model is followed every day on a global scale. They will be in conversation with Phub Dorji, who is also fantastic. He's the CEO of Ningnor. We have film director, producer, and writer Kiran Rao coming. Lapata Ladies, one of her films, was very popular last year among the Bhutanese. We have Marisa Chearavanont, a Thai South Korean art collector. We have Huma Qureshi, a multi-talented artist known for her role in Maharani, but now embarking on a new journey of creative writing. So we have a very wide range of speakers coming this year la. So this year's theme is along the line of wisdom of balance. So how is this theme chosen to reflect Bhutan's changing cultural and societal landscape? This year at DLAF, we celebrate a very historic occasion where we commemorate the 70th birth anniversary of three very, very important individuals in the country la. Our royal patron, Her Majesty the Queen Mother Dorji Wangmo Wangchuck, His Holiness Je Khenpo, and the very foundation of our festival this year, His Majesty the Fourth Druk Gyalpo. So our theme for the year is the Great Fourth's Wisdom of Balance, harmonizing heritage, nature, and the human spirit. The entire festival will be a tribute to His Majesty, His Majesty's enduring legacy, the compassion, the love, the sacrifices His Majesty has had to make for the country and the people. So we are trying to bring together all these values, all the legend that His Majesty has left behind, to bring it down into this one festival. One of the key highlights of this year's festival is the launch of 10 new books. Could you tell more about the books and the authors behind them? I wouldn't want to give out too much information on the books, but we have a big range of books being launched la. Just to name a few, Aum Phupjam, pioneering businesswoman in Bhutan, great inspiration to many women, all women, is launching her book, Walking My Destiny. We have Eugene Bae, who's a good friend of Bhutan, launching his book, Tale of Two Ravens, which is set in Bhutan. Just a few books that I've mentioned, but how it will take place is that we will launch the book here. The authors will have a few minutes to introduce the books, and then there's a book signing that will happen at the back of the hall. So we encourage everyone to get their book signed, get a copy of the book, and directly communicate with the authors. Along that line, there has been a great emphasis on bringing local voices and taking it to the global stage. Her Majesty herself said this last year. What can the local literature enthusiasts and artists from the country look forward to this festival? I think DLAF is one of the biggest platforms that happens annually, given to local authors and artists. Of course, as audience, we have the opportunity to see authors that we love, artists that we've grown up seeing paintings of, but especially for the authors and artists themselves, this is a great platform for them to be able to directly communicate and engage with these authors and artists. Coming from a small country, this is a great gift given to us by Her Majesty, and it is so important that we keep doing this every year, expanding it bigger and bigger each year, hopefully, just so that this platform is always there for our emerging talents. Bhutan continues its battle against tuberculosis, HIV/AIDS and malaria. The latest health bulletin published last week reveals a rise in these diseases and called for targeted interventions, stronger cross-border collaboration and continued community awareness. In 2024, the country reported 920 cases of tuberculosis, with 65% identified as pulmonary TB, the contagious form of the disease. As per the health bulletin, a majority of the cases were reported among the economically active age group. The National Tuberculosis Control Program under the Health Ministry is working to reduce TB cases. The program focuses on prevention, timely diagnosis, standardized treatment protocols, and sustained public awareness. Bhutan aims to eliminate TB by 2030. The country also saw 85 new cases of HIV/AIDS last year. 21 individuals died due to the disease. Since 1993, Bhutan reported over 1,000 HIV/AIDS cases, with nearly 800 individuals currently living with HIV. With an aim to eliminate AIDS within the next 5 years, the Health Ministry has introduced pre-exposure prophylaxis, or PrEP. It is a medication taken by people who do not have HIV to prevent them from contracting the virus. The country is also committed to achieving UNAIDS 95-95-95 target. It ensures 95% of people living with HIV know their status, 95% of them receive treatment, and 95% achieve viral suppression. Malaria cases also surged last year, rising to 114, a fourfold increase from 2023. The bulletin attributes the spike to outbreaks in India's bordering districts, with over 70 cases classified imported. Despite this surge, Bhutan prevented local transmission through surveillance and rapid response systems. After missing its malaria elimination target in 2018, the Health Ministry is now strengthening cross-border collaboration, increasing support for high-risk groups, and intensifying awareness efforts in vulnerable communities. Kezang Chopel, BBS News. A growing staff shortage at Nanung Primary Health Center in Pemagatshel has raised concern among the local community as health workers continue to resign. With one staff member recently leaving, residents are increasingly worried. However, they remain hopeful that the issue will be resolved soon. This is Nanung Primary Health Center. On some days each month, the center remains locked. It is not due to a complete lack of staff, but because the only health worker is out visiting outreach clinics to deliver routine monthly services. This poses a major challenge, especially during emergencies. Residents often have to travel to the district hospital or other nearby health facilities, which takes over an hour by car. When the staff is away, villagers face difficulties during emergencies. If there were at least two staff members, one could remain at the center while the other attends outreach duties. That would solve many of our problems. We have a large population here, and many of us need frequent medical attention. But since the health worker is alone, she has to leave the center for scheduled services, and we often can't access the services when needed. The main issue is that she's not available at the center when we need her. She has to visit other places. The hospital has requested National Medical Services for a replacement. According to the chief medical officer, the district is short of eight health workers, with follow-ups ongoing. The Nanong Primary Health Center caters to monthly health services for four sub-posts in the Gewogs, including one village in Zobel Gewog. Currently, only one health worker remains at the center following the recent resignation of another staff member earlier this month. For Thinley Dorji in Pema Gatshel, Kezang Chophel, BBS News. People of Barsam Gewog in Trashigang are concerned as the Bhutan Development Bank's field office in the Gewog is set to close by the end of this month. The office has been providing the community with banking services since November 2017. This Bhutan Development Bank office in Barsam has been a convenient financial lifeline for residents over the past 8 years. But in just a few days, it will shut its doors, leaving many anxious about how they will access essential banking services. We cannot read and write, so we cannot use mobile phones. Having the bank here made it easy for us to save or withdraw small amounts. Most of us rely on loans and cannot manage without them. Once this office closes, we will have to travel to Trashigang. That alone costs around ngultrum 1,500 a day for food and transport. And sometimes the process can take 4 to 5 days, which is a huge burden for our farmers. I deposit whatever I earn daily at the bank. It is also easier and safer to transfer money when the bank is nearby. We don't worry about theft and we can repay our loans on time. Residents say they have appealed to local leaders to intervene. Last month, I wrote to the Trashigang branch manager, and recently I sent another letter to the CEO. I asked for the reasons behind the closure and shared the people's concerns, but we have received no response so far. There was no consultation with local leaders. ང་བཅས་རྒེད་འོག་བདག་སྐྱོང་ལུ་ཏེ་མ་འབད་ཟེར་ཨ་ནི་སྦེ་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། To cut operational costs, the Gewog administration has proposed allowing the bank to use the community center for free and operate with one staff member. In response, the bank's chief executive officer stated that the office is closing due to low daily transaction volume, averaging only about 11 transactions a day. However, the bank will continue offering services through the Farmers Outreach Banking Program in coordination with the Gewog administration. As for deploying just one staff member, the CEO said internal policy and risk control guidelines do not allow operation with a single official. So far, nine such branch offices have been closed across the country and five more are under review for possible closure. For Sonam Dargay in Trashigang, Deki Lhazom for BBS News. Inspired by the success of Shaba's solar lift irrigation system, Hungrel Gewog's Changsingma village in Paro is now constructing its own solar irrigation system. After years of struggle with erratic and insufficient irrigation, farmers hope to have enough water by next year's paddy season. The paddy fields in Changsingma appears lush and green, but this landscape masks the ongoing struggle of farmers who grapple with inadequate irrigation. For years, farmers have depended on a distant water source in Dobsheri Gewog. After a long and difficult journey, only small amount of irrigation water reaches the fields, particularly those in the lower areas. Farmers even tried using electric pump, but they say the cost was too high. ཞིང་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ལགས། ཏེ་འདི་ནང་ལུ། Irrigation has been one of our biggest challenges. The water source is around 7 kilometers away, so by the time it gets here, there's very little left. This issue has persisted for years. ཏེ་ཐོན་ཏེ་ཏེ་ད་ཡུདཔ་ཅིག་ནང་ལུ་ཕར་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ལགས། ནཱ་གི་ཆུ་འདི་ད་གནམ་མེད་ས་མེད་དཀའ་ངལ་འདུག་པ་ལགས། ཆུ་གི་གཡུར་འདི་ཐག་རིངམ་ཡ། Irrigation has always been a challenge here in Hongrel. The water source is nearly two gewogs away, and people have to walk long distances just to access it. By the time it reaches our fields, there is barely enough left. ཐོབ་མ་ཚུགས་པ་ལགས། ཆུ་ནཱ་ལྷོདཔ་ད་ཏེ་ཆུ་འདི་ཆུང་ཀུ་ཆུང་ཀུ་འགྱུར་སྦེ་ཆུ་དག་ནི་ཟེར་མས། To solve the problem, Hongrel Gewog is now building a solar lift irrigation system. Bhutan Trust Fund for Environmental Conservation is funding the project, which cost around 8.1 million ngultrum. The work began in July and is expected to be complete by the end of the year. It will benefit 30 households. མ་པ་འདི་རུང་ག་ར་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཉུང་དྲགས་ལགས་དཀའ་ངལ་འདི། ཨིན་དེ་འབད་ཟེར་ཞུ་རུང་ད་ལྟོ་བརྒྱ་ཆ་ལས་བརྒྱ་སྦེ། Things have improved compared to the past, and we have received support from everyone, but the problem has not been fully solved. An irrigation pump like this won't just help address water scarcity, it could also rekindle farmers' interest in agriculture. ཐེམ་ཤུལ་ལས་འབད་རུང་ཏེ་ལོ་གཅིག་བ་ལོ་གཅིག་ལེགས་ཤོམ་ཐོན་ཏེ་གིས་སྦེ་ཏེ་སོ་ནམ་གྱི་ལཱ་འབད་ནི་འདི་ལུ་ཏེ་ཤུགས་ཐེབས་སྦེ་ར་སྐྱེལ་ཚུགས་ནི་མས་ཟེར་ཞུ་ནི་ལགས། Shaba Gewog's Gangri village was one of the first to adopt solar irrigation. The village, once hit hard by water shortages, installed a solar lift system in 2022 with support from ICIMOD. Now, 35 households use it to irrigate their fields consistently. Locals say it has transformed farming in the village. The solar system also produces surplus electricity. Bhutan Power Corporation is now planning to buy it. དགུན་གྱི་རི་ཅེ་འདི་ཨ་ཙི་ཙི་སྐམ་པ་སྦེ་ཏེ་ལྟ་བུ་ན་བུ་འབག་སྡོད་མ་དགོ་པར་འབད་ནི་དེ་གིས། In winter, we rarely need to use the solar pump, so the system generates excess electricity that gets fed back into the BPC's grid. But during the summer, it's a different story. We use it every day to irrigate the fields, rotating between different households. ཉིནམ་རེ་ས་མང་ཉུང་དང་འཁྲིལ་ཏེ་ཉིནམ་རེ་ཉིནམ་རེ་སྦེ་བཙུགས་ཞིནམ་ད་ད་ཨ་ནི་སྦེ་ཉིནམ་དུང་ཁ་དུང་ཁ་དུང་ཁ་སྦེ་ར་འབག་དོ་ལགས། The government is planning to expand solar irrigation to other districts. Officials see it as a cleaner, cost-effective alternative to diesel and electric systems. A recent report by the International Development Research Centre and ICIMOD calls solar lift irrigation a present necessity, especially as traditional water systems struggle to cope with climate change and growing demand. For Karma Samten Wangda in Paro, Deki Lhazom for BBS News. A reminder of our main stories. Former Tsengyud Lopen Sangay Dorji passed away at 86 at Yangchephu Meditation Residence. Health bulletin shows rise in TB, HIV AIDS and malaria and calls for stronger border control, targeted interventions and community awareness. Changsima village in Paro's Hongrel Gewog constructs solar irrigation system inspired by Shaba's success. And in the weather, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are likely over a few places in the country during this same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. So that their children are not exposed to lead in Mainly focus on testing. Which was conducted last year. How was it done? The route of lead in our body is ingestion and inhalation. So lead without In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word news, reflecting its core focus on news and current affairs. Channel 2 will include the word program, highlighting its diverse range of entertainment, cultural, and educational content. BBS Radio will feature the word radio, reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་། བལྟ་གེ། ཡ་གྲུབ་སྟེ་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། Welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. His Majesty the King grants Daken to appoint new Chief Justice and ambassadors to Kuwait and permanent mission of Bhutan to UN in Geneva. Government to restrict import of alcohol, tobacco and pan masala from Friday ahead of excise tax rollout. Veteran archers honor love for the national sport by competing in Bhutan National Archery Championship 2025. In a ceremony at the Golden Throne Room, His Majesty the King granted Daken to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. Thrimchi Lyonpo Norbu Tshering entered the judiciary cadre in 1994 and has served as Drongpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. The Election Commission of Bhutan has scheduled the by-election for the National Assembly seat for Trongsa's Nubi Tangtsibji constituency on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangtsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a Gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's national reintegration program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. The Bhutan Qualifications and Professional Certification Authority has raised the alarm over education consultancy and placement firms involving in illegal recruitment of people for jobs abroad. The concerned authorities say this is leading to growing cases of fraud, exploitation, and misuse of licenses. The authority suspended one such firm following complaints last month. Education consultancy and placement firms are mandated to help Bhutanese students pursue quality education abroad by guiding them through the process and ensuring placement in recognized institutions. According to the Bhutan Qualifications and Professional Certification Authority, two education consultancy and placement firms attempted to send Bhutanese people for employment through deceptive practices such as forging documents and false promises. As a result, their licenses were suspended, one in 2017 and another in June this year. Education consultancy placement firm. An education consultancy and placement firm promised to place people in the United Kingdom for employment but failed to do so. Then it promised Canada, but that also did not work out. The firm also took a large amount of money from individuals who could not go abroad and lost their jobs here. Yarab Global Education Consultancy and Placement Firm was suspended last month following a preliminary investigation by the authority. It was found that the firm had overstepped its mandate by attempting to recruit individuals for overseas employment and issuing forged offer letters and Canadian visas. This led to a 5-year entry ban on the affected individuals from entering Canada. The case is under investigation. Meanwhile, the Guidelines for Education Consultancy and Placement Firms 2021 is under review, and the authority has issued a moratorium on the establishment of new firms since June 2023. དབྱིན་ཟླ་དྲུག་པའི་གི་ཏ་རིག་གཅིག་གི་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི Until June 2023, there were over 90 education consultancy and placement firms registered under the authority. Considering our country's population, this number is too high. So we consulted with the existing consultancies and imposed a moratorium. ཚད་གཞི་འདི་ཏེ་མངམ་དྲགས་ར་དྲགས་སྦེ་མནོ་སྟེ་གིས་སྦེ། He added that the need for such firms is being closely monitored and the moratorium will only be lifted if necessary. The chairman of the Association of Bhutanese Education Consultancies said that review of the Guidelines for Education Consultancy and Placement Firms 2021 will help enhance the quality services and benefit the clients. For over the past 2 years, they've been working on a very specific framework that would help regulate and ensure compliance from all of us. At the end of the day, the ultimate beneficiary would be the student, that they would get quality services with integrity. Moreover, he acknowledged that overseas employment and education are two distinct matters that the consultancies should be aware of. It's very, very clear with a lot of high commissions as well. They've notified all of us that, look, for example, New Zealand. If the New Zealand High Commission finds out that we are offering migratory information to a student and advising them as such, then it is likely that the student could face a visa rejection on that ground alone. No other reason is required. The association said social media posts made by existing education consultancy and placement firms in the country are closely monitored through the association's platform to prevent the spread of misinformation and ensure compliance with its mandate. Currently, there are 71 education consultancy and placement firms in the country. Kinzang Lhaden, BBS News. After the Parliament approved the implementation of excise bill starting January next year, the government started imposing temporary restrictions on import and distribution of certain controlled goods from Friday. These goods include alcohol, pan masala and tobacco. These measure aims to avoid stockpiling and hoarding of these goods by businesses before the new tax takes effect. The interim regulatory measures are to prevent market disruption and hoarding of controlled goods. The Department of Revenue and Customs says importers and distributors will now need import permits for these goods. They can only import and sell limited quantities until November this year. The department will enforce a complete suspension of imports in December. The department says the businesses must ensure that the import in November meet the domestic demand for December. Even locally made alcohol and beer will only be released to verified distributors and retailers with monthly quotas. For individuals, limits will also apply. For example, an individual can only bring in 800 cigarettes or 150 cigars per month for consumption. ཚོང་པ་ཡེ་རེ་ཡེ་ཚེ་ཅིག་གིས། No new businesses will be allowed to enter the market during this period. We will allow only those businesses who have been importing these items in the country so far. ཙམ་ཅིག་ང་བཅས་ཆོག་ཐམ་སྤྲོད་འོང་ཟེར་ཞུ་ནི། Officials say the risk of hoarding is higher with excise tax as it targets specific products like alcohol and tobacco, creating a clear before and after price gap. He says businesses may make profits by stocking up before the tax hike and selling later at higher prices. མི་སེར་མངམ་གིས་ར་ར་ཇ་ནི་གནྡྷ་འདི་བཞེསཔ་མས་པ། Take Rajnigandha, for example. It currently costs around 70 to 80 ngultrum. With excise tax, it may go up to 110. That is why people might try to stock up now and sell later at higher prices. བཞག་སྦེ་དེ་འབད་ནི་གི་ཉེན་ཁ་འདུག་ཟེར། He says these measures will stabilize the market before the new excise law takes full effect next year. Authorities warn that anyone caught hoarding or inflating prices during this transition will lose their import permits and face penalties. The National Assembly adopted the excise tax bill last month, marking a major step in the country's effort to discourage the consumption of harmful or addictive substances and promote healthier and more sustainable choices. Samten Dolkar, BBS News. The first phase of the country's mega solar power plant, Sephu Solar Project in Wangdue, commissioned last weekend. The project has a maximum power generation capacity of over 17 megawatts. The second phase, with a capacity of 5 megawatts, is expected to commission in September. The solar project is designed to meet domestic energy demands and reduce electricity imports during the lean season. The first phase of the country's first utility-scale solar project spans 44 acres at Yongtu village in Sephu Gewog. According to project officials, the power generated from the first phase of the project is expected to reduce energy import by around 25 million units. The country imports electricity from India during winter, when power generation capacity of the hydropower plants decreases due to reduced river flows. Last year, the country imported nearly 1,000 million units of electricity worth 3.4 billion ngultrum. The second phase of the project, on around 19 acres of land, is expected to be complete in September. It will have a peak power generation capacity of 5 megawatts. The project is part of the government's plan to generate 5,000 megawatts of energy from solar and wind by 2040. The DGPC is taking up the project, so they have already awarded to Rigsar again, 120 megawatt la. So other thing, yes, we have plans at Upper Amipang in Tagana, which is also more than 100 megawatt. Then in Tang, Bumthang Tang, so it's also more than 100 la. So yes, we have to produce 5,000 solar projects la. So that's why lots in plan. The Asian Development Bank is financing the project worth around 1.5 billion ngultrum. The ADB is providing over 685 million ngultrum as loan and around 830 million ngultrum as grant. For Chenga Dorji in Wangdue Phodrang, Sonam Pem for BBS News. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolkar, BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang, competing in the ongoing Bhutan National Archery Championship 2025. The seasoned players, now aged above 60, gathered not for glory, but to honor a lifelong bond with the country's beloved national sport. Leading the team of five veteran archers is 69-year-old Ugye Penjor from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang." The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, this championship marks his return to the field after nearly 25 years. We are all quite old now. I'm 80, and the youngest in our team is 60. My old friends said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. ཨ་ནི་སླབ་ཉན་མ་བཏུབ་པ་ཏེ་ང་ནཱ་ཨ་ནི་སྦེ་འོང་མི་ལགས། Even at 80, his passion hasn't aged. Karsang flew in from Yonphula just for this competition, fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Trashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. ཨ་ཙ་ལས་ག་ཅི་ཡོད་ལགས། The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final arrow for the love of the game. For Karma Wangdi, this is Kipchu for BBS News. That is all we have for this week. Thank you for joining us. See you next time. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service is pleased to share that we are bringing you the updated visual identity across all platforms, bringing a more consistent and refined brand experience. Channel 1 will now carry the word "News", reflecting its core focus on news and current affairs. Channel 2 will include the word "Program", highlighting its diverse range of entertainment, cultural, and educational content. BBS Radio will feature the word "Radio", reaffirming its role as the national radio service of Bhutan. These changes are part of our commitment to greater brand clarity and to enriching the viewing and listening experience for all. We sincerely thank our valued audience and stakeholders for your continued trust and support. The new logos will be officially launched on the auspicious day of July 28. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལགས་སོ་ལགས། འཕྲོ་མཐུད་དེ་ར་ཏེ་བཀྲ་ཤིས་རྒྱལ་མཚན་དང་ནམ་མཁའ་ལྷ་མོ་གཉིས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཇོ་རྒྱལ་ས་ཇོ་རྒྱལ་ང་དང་ཆ་ཇོ་རྒྱལ་ཟེར་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་། ཤ་ཉོ་